ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐམས་ཅད་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་སྦེ་འཛིན་གྲྭ་དགུ་པ་ཚང་མི་དགེ་སློབ་19་ལུ་ལག་ཁྱེར་ཚུ་གནང་ཡི། ཏེ་འཛིན་གྲྭ་དགུ་པ་ཚང་མི་ཚུ་ཡང་ཆུ་ཁ་རྫོང་ཁག་ཕུན་ཚོགས་གླིང་གི་རྣམ་རྒྱལ་ཆོས་གླིང་དགོན་འཛིན་གྲྭ་ཚང་དང་དབང་འདུས་ཕོ་བྲང་རྫོང་ཁག་གི་དྭངས་ཆུ་རྡོར་གླིང་དགོན་འཛིན་གྲྭ་ཚང་ལས་མཐར་འཁྱོལ་མི་ཚུ་ཨིན་མས། ཏེ་ད་རེས་ཀྱི་འཛིན་གྲྭ་དགུ་པ་ཚང་མི་ཚུ་ཤོག་ཐེངས་གསུམ་པ་ཨིན་མས། ཏེ་ད་རེས་རྒྱལ་ཁབ་ནང་དགོན་འཛིན་གྲྭ་ཚང་20་ཡོདཔ་ཨིན། ཧེ་མའི་ལོ་དག་པ་ཅིག་ནང་འབྲུགཔ་མང་ཤོས་ཅིག་ར་ཏེ་ཤེས་ཚད་ཡར་དྲག་བཏང་ནི་གི་དོན་ལས་ཕྱི་རྒྱལ་ལུ་ཆོས་ལྟ་བར་འགྱོ་དོ་ཡོད་པའི་ནང་ལས་ཏེ་མང་ཤོས་ར་ཨོསི་ཊེ་ལི་ཡ་ལུ་འགྱོཝ་ཨིན་མས། དེ་བཟུམ་སྦེ་འབྲུག་ལུ་ཡང་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་ཏེ་ལོ་གསུམ་གྱི་རིང་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་གི་ཤེས་ཡོན་ལྷབ་མི་འདི་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། ཏེ་དེ་གི་ནང་ལས་སློབ་ཕྲུག་གྱངས་ཁ་མཐོ་ཤོས་ར་ཐོན་ཅི་ཐོན་ནུག། གཞེས་ཧིང་རྒྱལ་གཞུང་འཛིན་སྐྱོང་སློབ་སྡེ་ནང་གཙུག་ལག་གོང་མའི་ཤེས་ཡོན་ལྷབ་མི་སློབ་ཕྲུག་45་ལྷགཔ་ཅིག་འབད་ས་ལས་གྱངས་ཁ་འདི་ན་ཧིང་90་མ་ལངམ་ཅིག་ལུ་ཡར་སེང་སོང་ནུག། ད་རུང་དུས་ཅི་འབད་བའི་སྒང་ལས་སློབ་ཕྲུག་169་ལུ་ལྷོད་མི་འདི་ལོག་ལྟབ་ཀྱི་རྩིས་ཡར་སེང་སོང་ཡོདཔ་ཨིན་མས། ཏེ་འབྲུག་ལུ་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་ཤེས་ཡོན་འདི་སྤྱི་ལོ་2014་ལུ་ཨོསི་ཊེ་ལི་ཡ་གི་ཀེན་བེ་ར་གཙུག་ལག་སློབ་སྡེ་དང་མཉམ་འབྲེལ་འབད་དེ་འབྲུག་པའི་སློབ་ཕྲུག་ཚུ་ལུ་ཤེས་ཚད་ཡར་དྲག་གི་གོ་སྐབས་བྱིན་ནིའི་དོན་ལས་སྒོ་འབྱེད་འབད་ནུག། སློབ་ཕྲུག་ཚུ་དང་འཁྲིལཝ་ད་གཙུག་ལག་གོང་མའི་ཤེས་ཡོན་ལྷབ་མི་ཡར་སེང་འགྱོ་མི་འདི་ཡང་ཤེས་རིག་གི་སྤུས་ཚད་ཀེན་བེ་ར་གཙུག་ལག་སློབ་སྡེ་དང་ཅོག་གཅིག་འབོ་ནི་ཨིན་པའི་ཁར་འཐུས་ཡང་རན་ཏོག་ཏོ་དེ་ལས་དཔེ་ཆ་ལྷབ་སའི་ས་གོ་ཡང་ཐིམ་ཕུག་ལུ་འབད་ནི་འདི་གིས་ཨིནམ་འོང་ཟེར་བཤད་ཅི། འཐུས་ཀྱི་ཐད་ཁར་ལྷོདཔ་ད་MBA་ནཱ་ལུ་RIM་ནང་འབདཝ་ད་ཁེ་ཏོག་ཏོ་འདུག། གཞན་དང་ཕྱདཔ་ད། དེ་ལས་ནཱ་ལུ་གོ་སྐབས་ག་ནི་ཐོབ་པས་སླབ་པ་ཅིན་ནཱ་ལུ་ལཱ་ཡང་འབད་ཚུགས་པས། དེ་ཐོག་ཁར་དཔེ་ཆ་ལྟ་ཚུགས་ནི་གི་ནཱ་ལུ་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། མར་འགྱོ་དགོ་པ་ཅིན་རང་གི་ཨ་ལུ་དང་ད་ཕམ་སྤུན་ཆ་ཚུ་ག་ར་ནཱ་བཀོ་བཞག་དགོ་པས། གཉིས་ཅིག་གུ་ལུ་གཡོག་འདི་ཡང་བཀོ་བཞག་སྦེ་རང་གི་ཕྱི་རྒྱལ་ཁབ་ལུ་འགྱོ་དགོཔ་ཐོནམ་ད་ལུ་ཏེ་ཨ་ནི་ཨ་ཙི་ཅིག་ང་བཅས་ར་མར་ལུ་ཏེ་སེམས་དང་མ་པ་ར་མི་བདེ་མས། ཏེ་ང་བཅས་ར་རྒྱལ་ཁབ་ནང་ར་ཏེ་ལྷབ་ནི་གི་གོ་སྐབས་ཅིག་ཡོད་པ་ཅིན་ཟེར་ཨ་ནི་མནོ་བསམ་བཏང་སྟེ་ར་སྡོད་ཡི་ཟེར་ཞུ་ནི་ལགས། RIM་ནང་ལུ་ཨ་ནི་བཟུམ་གྱི་མཱསི་ཊར་པོ་རོ་གརམ་ཅིག་འདུག་ཟེར་ཧ་གོ་ཡི་པ་ལགས། ཏེ་ཨ་ནི་ལས་འབད་འབདཝ་ད་ལུ་ཏེ་ང་ར་གིས་ནཱ་ལུ་ཚར་ཅིག་ད་བཅའ་མར་གཏོགས་བལྟ་དགོ་པས་ཟེར་མནོ་སྦེ་ཏེ་ནཱ་ལུ་ནཱ་ད་ཀོལ་འབད་སྨོ་ལགས། དེ་ལས་ནཱ་ལས་ག་དེ་སྦེ་ཡོད་ག་ཨ་ནི་ཀོརསི་གི་ཕིསི་འདི་ཚུ་ག་དེ་སྦེ་འདུག་ག་སྨོ་ལགས། སོ་ཨ་ནི་འདི་ཚུ་ག་ར་བལྟ་འབདཝ་ད་ལུ་དེ་ལས་མར་ཕྱི་ཁར་འགྱོ་ནི་བ་འདི་ད་ནཱ་ར་དེ་སྦེ་ཅིག་འབད་བ་ཅིན་ཏེ་ང་ར་གི་ལཱ་སྨོ་ལགས་ལཱ་ནང་ལུ་ཡང་ཅིག་ཕན་ཐོགས་ནི་མས་ཟེར་མནོ་སྦེ། ཏེ་ད་རིས་ནངས་པ་སློབ་ཕྲུག་ཚུ་གིས་ལོ་ཕྱེད་དང་གཉིས་ཀྱི་སློབ་སྦྱོང་གི་དོན་ལུ་ཏི་རུ་དངུལ་ཀྲམ་278,078སྤྲོད་དོ་ཡོདཔ་ད་ཏི་རུ་འདི་མགྱོགས་པ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ད་རུང་རྒྱལ་གཞུང་འཛིན་སྐྱོང་སློབ་སྡེ་གིས་རྒྱལ་ཁབ་ནང་རྩིས་ཀྱི་མཁས་རིག་ཤེས་ཡོན་འདི་ཡར་དྲག་གཏང་ནིའི་དོན་ལུ་སང་ཕོད་སྤྱི་ཟླ་དང་པའི་ནང་ལས་རྩིས་ཀྱི་གཙུག་ལག་གོང་མའི་ཤེས་ཡོན་ལས་རིམ་འདི་འགོ་བཙུགས་ནི་གི་འཆར་གཞི་འདུག། ཏེ་ཨོསི་ཊེ་ལི་ཡ་ལུ་སྤྱོད་ཐམ་གྱི་ཁྲིམས་ལུགས་ཚུ་དམ་དམ་སྦེ་བཟོ་སྟེ་ལོ་35ལས་ལྷག་མི་སློབ་ཕྲུག་ཚུ་ལུ་ལཱ་འབད་ནི་གི་སྤྱོད་ཐམ་ཐོབ་མ་ཚུགསཔ་སྦེ་བཟོ་ཡོདཔ་ལས་སློབ་སྡེ་འདི་ནང་སློབ་ཕྲུག་མང་སུ་སྦེ་འཛུལ་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ན་ཧིང་བཀྲ་ཤིས་སྒང་སྨན་ཁང་ནང་དྲུང་འཚོ་ཅིག་གིས་སྐྱེས་ལོ་12ཡན་ཆད་འབད་མི་བུམོ་ཅིག་ལུ་དབང་བཙོང་དེ་ཅིག་འབད་ཡོད་པའི་ཉེས་འཛུགས་བཀལ་ནུག། ཏེ་གནད་དོན་འདི་བཀྲ་ཤིས་སྒང་རྫོང་ཁག་གི་ཁྲིམས་ཀྱི་འདུན་ས་ལུ་ཐོ་བཀོད་འབད་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལཝ་ད་བུམོ་དེ་ལས་དྲུང་འཚོ་དེ་གིས་མོ་ལུ་དབང་བཙོང་དེ་ཅིག་ཚར་གཉིས་འབད་ཡོད་པའི་ང་རྒྱལ་དང་ཕམ་ལས་ལེན་ཡོད་པའི་ང་རྒྱལ་དང་འཁྲིལ་ཏེ་དྲུང་འཚོ་དེ་ལུ་ཉེས་འཛུགས་བཀལ་ཡོདཔ་ཨིན་མས། བྱ་ངན་དེ་ཡང་བུམོ་དེ་བཀྲ་ཤིས་སྒང་སྨན་ཁང་ནང་སྨན་བཅོས་འབད་བར་འགྱོ་བའི་སྐབས་བྱུང་ཡོདཔ་ཨིནམ་ད་དེ་གི་སྐོར་ལས་དེ་ཚེ་ཕྱི་རུ་ཁམས་ར་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ཏེ་འགག་སྡེ་གིས་ཞིབ་དཔྱད་འབད་བའི་སྐབས་སྨན་ཁང་གི་ས་གོ་ནང་ལས་ཕོ་མཚན་ཤུབས་ཅིག་ཐོབ་ཡོད་པའི་ཤུལ་བུམོ་དེ་དང་དོགས་པ་ཅན་གྱི་དཔེ་ཚིག་ཚུ་ལེན་ཏེ་དེ་གི་ནངས་པ་ར་DNAགི་ཚན་རིག་བརྟག་དཔྱད་འབད་བར་ཐིམ་ཕུག་ལུ་བཏང་ནུག། ཨིན་རུང་བརྟག་དཔྱད་ཀྱི་གྲུབ་འབྲས་དེ་མེནམ་སྦེ་ཐོན་ནུག། ཁྲིམས་སྲུང་འགག་སྡེ་གིས་གནད་དོན་དེ་ན་ཧིང་སྤྱི་ཟླ་11པའི་ནང་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་འབད་བ་ཅིན་བུམོ་དེ་གིས་དབང་བཙོང་དེ་ཅིག་འགོ་ཐོག་བྱུང་བའི་སྐབས་མོ་རའི་ཕམ་ལུ་མ་སླབ་པས་ཟེར་ཨིན་མས། དོགས་པ་ཅན་ཕོ་སྐྱེས་དེ་བདུན་ཕྲག་གཉིས་དོ་དམ་འོག་ལུ་བཞག་ཡོད་རུང་རྒྱབ་མི་བཙུགས་ཏེ་བཏང་ནུག། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་བྱ་ངན་དེ་དབྱེ་རིམ་གསུམ་པའི་གནས་ཚད་ནང་ཚུདཔ་ལས་བཙོན་ཁྲིམས་ལོ་5ལས་9གི་བར་ན་ཕོག་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་ནང་ལས་ཏེ་རྒྱལ་ཁ་ཐོབ་མི་ཐིམ་ཕུག་མེ་ཇིག་ཟེར་མི་སྡེ་ཚན་གྱིས་ལྷོ་ཨེ་ཤི་ཡ་གི་བཱསི་ཀེཊ་བོལ་ཚོགས་པའི་འགྲན་བསྡུར་ནང་གྲལ་ཁར་གཏོགས་ནིའི་དོན་ལས་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་འགྲན་བསྡུར་འདི་ཡང་ཤུལ་མའི་ཟླཝ་གི་སྤྱི་ཚེས་2ལས་6ཚུན་ཚོད་རྒྱ་གར་གྱི་ཁྲོམ་ཚོགས་ཅེ་ནའི་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་རྒྱ་གར་དང་པ་ཀི་སི་ཐན་དེ་ལས་མཱལ་དིབས་དང་སི་རི་ལང་ཀ་ཏེ་དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་སྡེ་ཚན་དྲག་ཤོས་ཚུ་གིས་དོ་འགྲན་འབད་ནི་ཨིན་མས། ཏེ་འབྲུག་པའི་བཱསི་ཀེཊ་བོལ་སྡེ་ཚན་གྱིས་རྒྱལ་སྤྱིའི་འགྲན་བསྡུར་ནང་ལུ་དོ་འགྲན་འབད་ནི་འདི་ད་རེས་འགོ་དང་པ་འོང་ནི་ཨིན་མས། སྤྱི་ལོ་2006ལུ་གཞི་བཙུགས་འབད་མི་ཐིམ་ཕུག་མེ་ཇིགསི་སྡེ་ཚན་གྱིས་ཨེ་ལིག་དང་སི་ཊི་མངའ་གསོལ་གྱི་འགྲན་བསྡུར་ཚུ་བརྩིས་ཏེ་རྒྱལ་ཡོངས་གནས་ཚད་ཀྱི་འགྲན་བསྡུར་ནང་ཚར་བརྒྱད་དེ་ཅིག་རྒྱལ་ཁ་ཐོབ་ནུག། ཏེ་སྡེ་ཚན་དེ་དང་འཁྲིལཝ་ད་ཧེ་མ་ལས་ར་རེ་བ་བསྐྱེད་མི་དང་བསྟུན་ད་རེས་རྒྱལ་སྤྱིའི་འགྲན་བསྡུར་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། ད་རུང་སྡེ་ཚན་འགོ་ཁྲིདཔ་གིས་སླབ་མི་ནང་གོ་སྐབས་དེ་ལས་བརྟེན་བཱསི་ཀེཊ་བོལ་ལུ་དགའ་མི་ཚུ་གིས་རྒྱལ་སྤྱིའི་འགྲན་བསྡུར་ཚུ་ནང་དོ་འགྲན་འབད་ཚུགས་ནི་ཨིནམ་མ་ཚད་རྒྱལ་ཁབ་ནང་བཱསི་ཀེཊ་བོལ་གྱི་གནས་ཚད་དེ་ཡང་ཡར་དྲག་བཏང་ནི་ལུ་ཕན་ཐོགས་འོང་ཟེར་ཨིན་མས། གསར་པ་ཀླབ་ཅེམ་པི་ཡན་ཤིབ་འདི་ཨོར་ག་ནའིཛ་འབད་སྦེ་ཏེ་ང་བཅས་ཀྱི་ཨེ་ལིག་ཊིམ་འདི་ཚུ་ལུ་གོ་སྐབས་སྦོམ་སྦེ་ར་ཐོབ་པས་ཟེར་མནོཝ་མས། ད་ཧེ་མ་འབད་བ་ཅིན་འདི་ཨེ་ལིག་རྒྱལ་ཏེ་འབད་རུང་ད་གཞན་མི་ག་ཅི་མེད་པར་ལུ་ཇསཊ་ཊོ་ཕི་འདི་རྐྱངམ་ཅིག་འབག་འགྱོ་བ་ནི་སྦེ། ད་དིས་ཊའིམ་ལས་འབད་བ་ཅིན་ད་ཀླབ་འདི་ཚུ་གིས་ཨིན་ཊེརེསཊ་མངམ་བསྐྱེད་དེ་ཊོར་ན་མེནཊ་གི་ལེ་ཝེལ་འདི་ཨ་ཙི་ཧའི་འགྱོ་ནི་བཟུམ་ཅིག་འདུག་ལགས། དེ་བཟུམ་སྦེ་རྩེད་འགྲན་པ་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་སྡེ་ཚན་དང་རྒྱལ་སྤྱིའི་གནས་ཚད་ཁར་རྒྱལ་ཁབ་ཀྱི་ཧོངས་ལས་གྲལ་ཁར་གཏོགས་ནི་ཐོབ་མི་དེ་གོ་སྐབས་ལེགས་ཤོམ་ཅིག་མས་ཟེར་བཤད་ཅི། ད་རེས་ཨ་ནི་བཟུམ་རྒྱལ་སྤྱི་གི་འགྲན་བསྡུར་གོ་སྐབས་གནངམ་ད་ལུ་ང་བཅས་གནམ་མེད་ས་མེད་ངལ་རངས་དང་དཔའ་ཉམས་སྦོམ་སྦེ་བྱུང་ཡི་ཞུ་ནི་ཨིན་ལགས། ཏེ་ང་བཅས་ཀྱི་དམིགས་ཡུལ་ངོ་མ་འདི་ཏེ་ད་རེས་ཀྱི་མར་རྒྱལ་ཁབ་ལྔ་དང་ཆ་འགྲན་བསྡུར་འབདཝ་ད་ལུ་ང་བཅས་ར་གི་དམིགས་ཡུལ་ངོ་མ་འདི་ཏེ་རྒྱལ་ཁ་ཐོབ་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ཨིན། ཕའིབ་ནེ་ཤཱན་ཅེམ་པི་ཡན་ཤིབ་ཟེར་མི་བཱསི་ཀེཊ་བོལ་འགྲན་བསྡུར་ནང་འབྲུག་པའི་སྡེ་ཚན་གྱིས་བང་ལ་དེཤ་ལས་རྒྱལ་ཁ་ཐོབ་པའི་སྐབས་རབ་རྒྱས་ཡང་རྩེད་འགྲན་པ་ཅིག་སྦེ་གྲལ་ཁར་གཏོགས་ནུག། ཏེ་ཁོ་གིས་སླབ་མི་ནང་ད་རེས་ཀྱི་འགྲན་བསྡུར་ནང་ཡང་ཁོ་གི་སྡེ་ཚན་གྱིས་ཧེ་མའི་རྩེད་འགྲན་ཚུ་ནང་བཟུམ་སྦེ་རྩེད་ཚུགས་པའི་རེ་བ་ཡོད་ཟེར་བཤད་ཅི། མཱལ་དིབས་ནང་རྒྱལ་མི་གི་མེན་ང་བཅས་ཀྱིས་ཅིག་ག་ཅི་གཞི་བཞག་ཡི་ཟེར་བ་ཅིན་ད་ང་བཅས་ཀྱི་ཌི་ཕེན་སིབ་ཀྱི་ནང་ལུ་3-2ཌི་ཕེན་སིབ་ཅིག་ཡོད་ལགས། ད་ཨ་ནི་གིས་སྦེ་ང་བཅས་ཊིམ་ཀྲག་ཀྲ་རི་རི་སྦེ་རྒྱལ་འོང་མི་འདི་ཨ་ནི་གིས་ཅིག་ཨིན། ཏེ་ཨ་ནི་སྦེ་འབདཝ་ད་ལུ་ད་ང་དང་ངེའི་ཆ་རོགས་འདི་ཚུ་ཐིམ་ཕུག་མེ་ཇིགསི་གཅིག་ཁར་ང་བཅས་ནཱ་འགོ་འདྲེན་འཐབ་སྟེ་རུང་ཀོཆ་གིས་མ་བཏུབ་བཏུབ་སྦེ་གནམ་མེད་ས་མེད་རུང་དེ་ལུ་སྦྱང་བ་འབད་འབདཝ་ད་ལུ་ཨ་ནི་3-2ཌི་ཕེན་སིབ་ང་བཅས་ཀྱིས་ལེགས་ཤོམ་སྦེ་འབད་ཚུགསཔ་འོང་མནོ་བའི་གི་རེ་བ་ཅིག་ཡོད་ལགས། སྡེ་ཚན་འདི་སློབ་སྟོན་པ་ཉི་མ་རྒྱལ་མཚན་གྱིས་འགོ་ཁྲིད་འབད་དེ་ཧེ་མའི་ཟླཝ་ཚུ་ནང་ཉིནམ་རིན་ཆད་མེད་པར་དྲོ་པ་དང་ཕྱི་རུ་དུས་ཡུན་ཆུ་ཚོད་ལས་བཅད་དེ་སྦྱོང་བརྡར་ཚུ་འབད་དེ་ར་ཡོདཔ་ཨིན་མས། མ་གཞི་ཁོང་ཆ་ཁྱབ་ལུ་སྦྱང་བ་འབད་ནི་གི་དུས་ཚོད་འདི་ཚད་གཅིག་ལས་བརྒལ་མ་ཐོབ་རུང་སློབ་སྟོན་པ་གིས་སླབ་མི་ནང་འགྲན་བསྡུར་དེ་ནང་ལས་རྒྱལ་ཁ་ཐོབ་པའི་རེ་བ་ཡོད་ཟེར་ཨིན་མས། སྦྱོང་བརྡར་འབད་ནི་གི་དུས་ཚོད་ག་མ་ཐོབ་ལགས། དུས་ཚོད་འདི་འབད་བ་ཅིན་བདུན་ཕྲག་ག་ཅི་ལོ་ཟླཝ་གཉིས་དེ་ཅིག་ཙམ་ཅིག་ཨིན་པས་ལགས། ད་ལྟོ་ཟླཝ་གཅིག་དེ་ཅིག་ཙམ་ཅིག་ལྷག་སོ་ཡི་ཟེར་ཞུ་ནི་མས་ལགས། ཊེ་ནིང་འབད་སྦེ། ཏེ་ང་རའི་ཧོངས་ཏོ་ལས་ད་ཊིམ་ལུ་ ད་འབད་ཚུགསཔ་དང་མ་ཚུགསཔ་ཁྱད་པར་མེན་པར་འབད་མ་འབད་ཀྱི་ཁྱད་པར་ཅིག་འོང་ཟེར་མནོ་བསམ་དེ་སྦེ་བཏང་དོ་ལགས། ག་ཅི་སྨོ་ཟེར་བ་ཅིན་སྦྱོང་བརྡར་ལེགས་ཤོམ་ཅིག་མ་ཐོབ་སྟེ་འབད་དེ་འབད་རུང་ཡང་ཧེ་མ་བཅའ་མར་གཏོགས་མི་ང་ར་གི་ཨེགསི་ནེ་ཤ་ནཱལ་ཊིམ་པི་ལེ་ཡར་འདི་ཚུ་དག་པ་ཅིག་ར་ཡོད་པ་ལགས། ཏེ་ཁོང་ལུ་བློ་གཏད་དེ་གིས་སྦེ་སྦྱང་བ་འདི་ཚུ་ཡང་མ་བཏུབ་བཏུབ་སྦེ་ར་འབད་དོ་ཟེར་ཞུ་ནི་སྦེ། འབྲུག་བཱསི་ཀེཊ་བོལ་ཚོགས་པ་དང་འཁྲིལཝ་ད་འགྲན་བསྡུར་འདི་ནང་ལྷོ་ཨེ་ཤི་ཡ་རྒྱལ་ཁབ་ནང་ལས་སྡེ་ཚན་དྲག་ཤོས་ཚུ་གིས་གྲལ་ཁར་གཏོགས་དོ་ཡོདཔ་ལས་ཡོངས་གྲགས་ཅན་ཅིག་ཨིན་ཟེར་བཤད་ཅི། ད་རུང་སྡེ་ཚན་ཚུ་རྒྱལ་སྤྱིའི་གནས་ཚད་ཁར་གྲལ་ཁར་གཏོགས་ནི་གི་གོ་སྐབས་ཐོབ་སྟེ་ལུང་ཕྱོགས་ནང་རྩེད་རིགས་ཡར་དྲག་བཏང་ནི་ལུ་ཡང་ལྷན་ཐབས་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་ཞི་ཏོག་ཅིག་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་14་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རིག་གནས་ཡིག་རྩིས་ལྷབ་ནི་དང་དུས་གནས་སྤོ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་མནའམ་གཏོང་ལེན་འབད་ནི་ཀླུ་མཆོད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། དེ་ལས་དྲོ་པ་ཆུ་ཚོད་7་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་15་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་དུས་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་ཀླུ་མཆོད་ནི་དེ་ལས་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8་དང་སྐར་མ་25་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ། མཛད་འཕྲིན་དར་ཞིང་རྒྱས། འབངས་འཁོར་རྣམས་དགའ་བདེའི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རྒྱལ་བ་བྱམས་པའི་གདན་ས་བུམ་ཐང་བྱམས་པ་ལྷ་ཁང་ནང་རང་ཟླ་དང་པའི་22་ལས་26་ཚུན་ཉིན་གྲངས་ལྔའི་རིང་རྡོ་རྗེ་རྩེ་དགོན་པའི་སྤྲུལ་སྐུ་ངག་དབང་འཇིགས་མེད་རྣམ་རྒྱལ་དབུ་བཞུགས་ཐོག་22་ལུ་མངོན་རྟོགས་ཚོགས་འཁོར་དང་23་ལས་25་ཚུན་འཕོ་བའི་ལུང་གནང་ནི་དང་26་ལུ་གཏང་རག་གི་ཚོགས་འཁོར་གནང་ནི་ཨིནམ་ལས་དད་ལྡན་ཡོངས་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་དྷརྨ་མདོ་ཆོས་ཚོགས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17942965དང་1785935ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་དག་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡིད་ལ་བརྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་3པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་བརྡ་དོན་འཕྲུལ་རིག་འགོ་དཔོན་ཡང་ན་བརྡ་དོན་འཕྲུལ་རིག་འགོ་དཔོན་གོངམ་བརྡ་དོན་འཕྲུལ་རིག་འགོ་དཔོན་གཙོ་འཛིན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་བཀོད་དེ་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་3པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་ http://ims.rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.rub.edu.bt དང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་འབྲུག་ལོ་རང་ཟླ་དང་པའི་གི་ཚེས་15སྤྱི་ཟླ་3པའི་གི་སྤྱི་ཚེས་14ལས་ཉིན་གྲངས་བཞི་གི་རིང་ཁྲི་ནང་པའི་བསམ་གཏན་ཆོས་གླིང་ལྷ་ཁང་ནང་སྦེ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་བདེ་ཆེན་ཞིང་སྒྲུབ་གསུམ་པ་གནང་ནི་དང་འབྲེལ་ཁྲི་ནང་པའི་མི་སེར་ཡོངས་དང་དད་ལྡན་སྦྱིན་བདག་ཚུ་གིས་རྒྱབ་སྐྱོར་མཛད་ཐོག་གསོལ་ཁོངས་གྲུབ་ཡོད་མི་འདི་ཞིང་སྒྲུབ་འགོ་ཚུགས་ཀྱི་ཉིནམ་ཚེས་15ལུ་རྟེན་འབྲེལ་བརྩི་ནི་ཨིནམ་ལས་ཐུགས་སྨོན་གནང་ནི་དང་ཆོས་ཞུ་མ་ཎི་བགྱང་ནི་གི་དོན་ལུ་དད་ལྡན་ཡོངས་ཀྱིས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཚོགས་ཆུང་གིས་ཞུ་བ་འབདཝ་ཨིན་མས། རང་ཟླ་དང་པའི་གི་ཚེས་15ལས་21སྤྱི་ཟླ་3པའི་གི་སྤྱི་ཚེས་14ལས་20ཚུན་ཉིན་གྲངས་བདུན་གྱི་རིང་ས་གནས་བ་འཇོ་ཁྲོམ་གྱི་ལྟག་ལུ་ཡོད་པའི་གི་སྨོན་ལམ་ཆེན་མོའི་གི་ཚོགས་ཁང་ནང་སྦེ་དབང་རབ་བླམ་གནས་བརྟན་དབུ་བཞུགས་ཐོག་བླ་སློབ་ཞལ་གྲངས་160ལྷག་ཙམ་གྱིས་རྒྱལ་ཁབ་དང་བསྟན་པའི་གི་སྐུ་རིམ་རྗེ་བཙུན་སྒྲོལ་མའི་བསྟོད་པ་འབུམ་ཚོགས་འདི་བསགས་གནང་ནི་ཨིནམ་མ་ཚད་དེའི་སྐབས་མདོས་ཆོག་དང་གནམ་ལོ་ཐུན་གསུམ་གྱི་སྐུ་གླུད་ཚུ་ཡང་གནང་ནི་ཨིནམ་ལས་འབྲུག་མི་བསོད་ནམས་ཅན་ཚུ་བསོད་ནམས་བསགས་ནི་དང་རྐྱེན་ངན་བར་ཆད་སེལ་ནི་གི་དོན་ལུ་འབྲུ་སྣ་ཚུ་བསྣམས་ཏེ་ཕྱག་དང་སྨོན་ལམ་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་773913་7གྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བསམ་རྩེ་རྫོང་ཁག་ལས་སྐྱེས་ལོ་34ཁྲག་འདི་ཨེ་པོ་ཟི་ཊིབ་འབད་མི་ངོམ་འཇིགས་མེད་རྡོ་རྗེ་འབྲུག་པ་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17829475 དང་17662691ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS ཨོན་ལའིན་པི་ལེཊ་ཕོམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དབྱིན་ལོ་1835ལུ་དཔོན་སློབ་ཧཱབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རིའི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་ད་སྐུ་གཟུགས་བཟང་པོ། ད་ཅི་ཆུ་ལེ་མོ་ད་ཅི། དྲག་ཤོས་ཅིག་ཨ་ནི་ལགས། ད་ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས། ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ད་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ་ཏེ། ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གིས་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་གཞིས་མི་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གིས་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་ནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གིས་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གིས་མར་ལས་ཡར་སྦེ་འཐེན་ཏེ་གིས་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གིས་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨ་ནི་གིས། ཏེ་ད་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། དྲག་ཤོས་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གིས་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་ཆ་ཤས་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གིས་ཏེ་ཡར་རྒྱས་འདི་ཨ་ནི་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་སྨ་རེ་ཏེ། ཨིན་མས་ལགས། ད་དྲག་ཤོས་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ཡོད། ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ཨ་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། དྲག་ཤོས་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཨ་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གིས་སྦེ་གྱེམ་ཅའོ་ཀེའུ་ཀེའུ་ས་འགྱོ་འབདཝ་ད་ལུ་ཏེ་འདི་ནེམ་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གིས་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡང་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཏིག་ཏིག་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གིས་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེངས་ཡར་སྟག་ཚང་ཁ་ལས་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནཱ་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པས། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུར་དཔལ་ཕུག་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་གནས་བཟུམ་སྦེ་མཇལཝ་པས་ཏེ། ཡར་ཨིན་ན་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཏུ་གི་ཨ་ནཱ་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། གནམ་གསལ་སྦེ་སྦེ། ཏེ་ཁོ་ལག་པས་དོ་ཅི་ཨིན། གནམ་ཧེ་མ་ནཱ་དཔལ་ཕུག་ནང་ལུ་བྱོནམ་ད་ལུ་བཟོ་ལག་པས་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བྱོནམ་ད་ལུ་ལག་པས་དེ་ཁོ་ཨིན། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་སྦེ་གཅིག་ཁར་ཡར་ནི་གི་ནོ་ཤེས་ཐོབ་སྦེ་སྦེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་འདི་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མིང་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབདན་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ། ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951་ལུ་ཏེ་མེ་གིས་བཞེས་ད་ནུག་པ། ནི་རྐྱངམ་ཅིག་མེན་མས། ཟངས་མདོག་དཔལ་རི་རྐྱངམ་ཅིག་མེན་མས། ཏེ་འདི་ནང་ལས་ཡར་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་དེ་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་གཅིག་ནང་སྦེ་མེ་གིས་དེ་སྦེ་བཞེས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་དང་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་དང་ག་ར་མེ་གིས་བཞེས་ས་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མེ་བཞེས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མེ་མར་བྱག་གི་རྩ་བ་ལས་སྦེ་ཡར་ལྷོད་ལྷོད་བར་ན་ལུ་མེ་གི་དུས་ཚོད་ལེ་ཤ་འགོར་སོ་ནུག་པ། ཏེ་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས་ཡར་སྦེ་སྦེ། ཏེ་དེ་ལས་ཨ་ནི་བཞེས་ས་ཞིནམ་ལས་ཏེ་དེ་ལས་ཏེ་ནུ་གུ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་རྡོ་ཏི་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུབ་སྦེ་སྦེ་ཡུདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤོ་ད་ང་བཅས་ཀྱི་བྱིན་རླབས་ཅིག་གིས་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་བ་ཅིན་ལགས། ད་འདི་རོགས་ ནཱ་ང་བཅས་མི་སེར་ཁག་ཅིག་གིས་འབད་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་འབད་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་ལྷོང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱིས་དབྱིན་ཟླ་དགུ་པའི་གི་དབྱིན་ཚེས་8ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014ཟླ་དགུ་པའི་ཚེས་8ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ངལ་འཚོ་གེ་སྨོ། ཨ་ནཱ་ལུ་ངལ་འཚོ་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་འདི་ཤིག་སྟེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས། ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རུང་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་འགྲན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་གཞོནམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞལ་ཡང་སྒོ་ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞལ་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གི་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་དེ་ནང་ལུ། ཏེ་ནི་གིས་མ་དོ་བར་དོ་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་དེ་ནང་གི། ཏེ་དེ་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་100སྦེ་ཁོང་བདུན་ཕྲག་གི་ངལ་འཚོ་ནང་ལུ་གནས་མཇལཝ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བྱོན་བཏང་སྟེ་ནཱ་གི། ཏེ་འདི་གིས་རོགས་ཡུམ་མ་རི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག། ད་མི་མཇུག་གི་ནང་རུལ་གི་རུལ་གི་བཏང་སྟེ་ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཁོ་ཕར་སྐྱེ་འཕེལ་གྱི་ལ་ཁ་ཡིན་སོ་མས། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་གིས་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ཏེ་འདི་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ཏེ་བར་ན་ཁོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་དགུང་གྲངས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐེན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་འབག་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་ཏེ་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེས་གྲངས་འདི་ང་བཅས་དྲུག་ཚེས་10ལུ་བཀལ་ཡི་པ། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེས་ལྔ་ལུ་སྦེ་བྱོན། ཏེ་ཚེས་ལྔ་ལུ་སྦེ་གི་སྦེ་རུང་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་བའི་ཚེ་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ ང་བཅས་གཞུང་གྲྭ་ཚང་གི་མཚན་ཉིད་སློབ་དཔོན་གྱིས་འབད་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་20ང་བཅས་ཀྱི་གྲུབ་ཚད་གཞི་དང་འབྲེལ་ཏེ་གིས་འབད་ཡར་ལུ་བསྐྱལ་ཏེ་གིས་འབད་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་བཞུགས་བཞག་མི་འདི་ཚུ་ལོག་སྟེ་གིས་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་བཞུགས་ཏེ་གིས་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་གྲུབ་འབྲས་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ཉེ་རང་ནུག་ཟེར་ཞུ་ནི། Very beautiful now. So I pray for all of us to be born in the Zangbeto Pelri in the next life. Thank you. We hope so. Nice to see you. We hope so. Nice to see you. And thanks for your all supports. Thank you. Thank you. Thank you very much. Thank you so much for your support. བཀའ་དྲིན་ཆེ། རྟེན་འབྲེལ་ཚུལ་ཙམ་ཅིག། ད་ཏེ་ལྷ་ཁང་ཨ་ནཱ་ལས་ལེགས་ཤོམ་སྦེ་མཇལ་ཚུགས་པ། ལགས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ལགས། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་ཨ་ནཱ་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་གྱི་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ཨིན་ན་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡོད་ན་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱ་གོ་ལུ་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཨ་ཐུར་གྱི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་སོས་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བཞག་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནང་འཛུལ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མར་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིང་པ་འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧ་ཀ་ཧོ་ཀ་འཐེན་འཐེནམ་ཚུ་རྡོ་དང་ ཏེ་ས་གིས་སྦེ་བསུབ་ཀ་ར་ཅིག་ཕུལ་སྦེ་ཨ་ནེ་སྦེ་བཞགཔ་ཨིན། ནཱ་གི་ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་བརྒྱ་དང་བཅུ་ཚད་བརྒྱ་ཚད་ག་ར་ང་བཅས་ཀྱིས་ཨ་ནེ་སྦེ་ར་གཏོང་ཡི། ཨ་ནི་གི་ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནི་གི་ཏེ་ཨ་ནེམ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་སད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་ཅིག་ལྟ་མ་མཇལ་ཚུགས་ང་བཅས་ཡར། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ང་ཡང་ཡར་བྱོན་ནུག། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། སློབ་དཔོན་ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་མིང་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི། ལགས། ཏེ་གུ་རུ་གི་ཡོད་དོ་ཨིན་ལས་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་འཕགས་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་སྟོང་ཞལ་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་སྟོང་ཞལ། ལགས། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད། ལགས། ད་ཨ་ནཱ་ལུ་ཚུར་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱི་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་གཡོན་ཁ་ཐུག་གི་ ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་འཕགས་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོརཔ་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཟེར་མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚོ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུརཔ་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་བཞུགས་ཏེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་ནམ་འབག་དགོ་ཨིན་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་བཞུགས་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལུ་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་ཅིག་འདི་གིས་སྦེ་ཕོ་ཞག་10གྱི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལྷོད་ཡོདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་སེར་སྦྲེང་འདི་ཚུ་དང་ག་ར་ཏེ་སྐུ་མགྲོན་འདི་ནཱ་སྟག་ཚང་ལམ་གྱིས་སྦེ་མཇལ་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱིས་མཇལ་སྦེ་ཨ་ནེ་སྦེ་འབད་ཡི། Good morning, morning, Captain. གཤོག་པ་ཧུ་ཏུ་ནི་གཤོག་པ། གཤོག་ཆུང་མེ་གཤོག། གཤོག་ཆུང་མེ། ཨ་ནི་ཨ་ནི། ལས་སྦེ་ད་ནཱ་ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་ནུག་མས། ལགས་སོ། ལས་སྦེ་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་མགོན་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས། དེ་ནང་དེ་ཉིད་ལས་ ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་གསུང་གནང་པ་ཅིན། ལགས་སོ། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་དེ་ར་ཨ་ནི་ཨིན་མས་ཟེར་ཞུ་ནི་ལགས། ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ལགས། ཏེ་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཚར་ཞིནམ་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ཏེ་ང་བཅས་དོང་ཁུ་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དོང་ཁུ་འདི་ཧེ་མ་ལས་འདུག་ག་ད། དོང་ཁུ་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དོང་ཁུ་འདི་རུ་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དོང་ཁུ་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བརྗོད་བརྗོདཔ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་འཁོར་ད་ཨ་ཕ་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ནཱ་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུ་སྔོན་མ་དཔོན་སློབ་ཧ་བོ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བཞག་ཡ། ཏེ་སེམས་ཅན་ནང་ན་འཛུལ་མ་ཚུགསཔ་ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་དུམ་གྲ་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད་དེ། ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རུ་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ནི། ཁོ་ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཚུ་ལས་ཨིན་པས། ད་ཨ་ནི་ཁོ་གིས་ཅིག་ཅིག་སྦེ་ལགས། ཏེ་མིང་འདི་རིག་པ་རྡོ་རྗེ་ཨིན། ཏེ་ནཱ་ཟངས་མདོག་དཔལ་རི་ཡུམ་རིན་པོ་ཆེ་གིས་ཏེ་རུ་ཟངས་མདོག་དཔལ་རི་ཅིག་བཞེངས་ནི་གི་རུ་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་མཇུག་བསྡུ་ཚུགས་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་ད་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་ཏེ་མཇུག་བསྡུ་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། དེ་ནང་དོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོང་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ད་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོང་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་དགོ་པས། སྐབས་སྐབས་ག་ནི་སྦེ་ར་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཊུ་ལྟ་བའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་ཏེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་སུ་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱིས་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐུག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཚུ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་བྱ་རྒོད་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་བཟུམ་སྦེ་ཏེ་ཡུམ་གྱིས་དེ་རུ་ལྕགས་རི་མེ་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་ཏེ་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅི་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་ཞིནམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་ཞིནམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རི་ལྷ་ཁང་ཉམས་ཆག་ཤོར་ཏེ་རབ་གནས་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། ད་འབདན་ངེའི་གཉིད་ལམ་ནང་གི་ཕོ་བྲང་འདི་དངོས་སུ་སྦེ་ར་གྲུབ་ཚུགས་ནི་བཟུམ་ཅིག་འདུག་མས། ཝའེ། གཉིད་ལམ་ནང་གི་ཕོ་བྲང་ཡ། ཁྱོད་ཁྱིམ་རྐྱབ་ནི་འབདཝ་འདྲས་མེན་ན། ཁྱོད་ཁྱིམ་རྐྱབ་ནི་གི་དོན་ལུ་ཏི་རུ་ག་ཏེ་ལས་འབག་ཡི། མེན་ཟེར། པི་ར་མིཌ་གི་འཆར་གཞི་ཟེར་འོང་འབབ་མགྱོགས་པ་སྦེ་བཟོ་ཚུགས་ནི་གི་རིམ་ལུགས་ཅིག་འདུག་ཟེར། ཏེ་ཁྱོད་འདི་ནང་མི་འཛུལ་ག། ཝའེ་བཀྲ་ཤིས། ཁྱོད་ཀྱིས་འདི་གི་སྐོར་ལས་གོ་ར་མ་གོཝ་འདྲས་མེན་ན། དེ་འབདན་གཡོ་སྒྱུ་གི་ལཱ་ཅིག་ཨིན་མས། གཡོ་སྒྱུ་ཡ། ག་དེ་སྦེ། པི་ར་མིཌ་གཡོ་འཆར་ཟེར་ཚོང་དང་ཞབས་ཏོག་ཚུ་ངེས་གཏན་སྦེ་ག་ནི་ཡང་མེད་པའི་ཁར་ལུ་མི་ཚུ་གིས་ཚོང་ལཱ་འདི་ངོ་མ་ཨིནམ་སྦེ་བདེན་འཛིན་རེ་བཅོལ་ནི་གི་དོན་ལུ་རྐྱངམ་ཅིག་ཨིནམ་ད་ཚོང་ལཱ་འདི་ནང་འཐུས་མི་གཞོན་གསརཔ་བཙུགས་པ་ཅིན་ཁེ་ཕན་དང་ཡང་ན་གླ་འཐུས་ཚུ་བྱིན་ནི་ཟེར་ཁས་བླངས་འབད་བའི་གི་འཐུས་མི་གསར་བཙུགས་ཀྱི་གཡོ་སྒྱུའི་ཚོང་གི་རིམ་ལུགས་ཅིག་ཨིན། འདི་བཟུམ་མའི་གི་གཡོ་འཆར་གྱི་འོང་འབབ་གཙོ་བོ་ར་སྤྱིར་བཏང་ཚོང་དང་ཞབས་ཏོག་ལས་བརྟེན་ཏེ་མེན་པར་མ་རྩ་བཙུགས་མི་ཚུ་གི་འཐུས་མི་གསར་བཙུགས་ཀྱི་ཐོག་ལས་བྱུངམ་ཨིན། ཝའེ། ཚོང་དང་ཞབས་ཏོག་ཚུ་ངོ་མ་སྦེ་ག་ནི་ཡང་མེད་ཟེར་ཡ། ལཱ་ག་དེ་སྦེ་འབདཝ་ཨིན་ན་ཏེ། ལཱ་འབད་ཐངས་ཟེར་རུང་སྔོན་མ་ལས་ཡོད་པའི་འཐུས་མི་ཚུ་གིས་འཐུས་མི་གསརཔ་ཚུ་འདི་ནང་འཛུལ་ཞུགས་འབད་བཅུག་སྟེ་འཐུས་ཚུ་བཏབ་བཅུག། ཁོང་ར་འཐུས་མི་ཚུ་གི་ནང་འཁོད་ཚོང་ཆས་ཚུ་རིན་གོང་མཐོ་དྲགས་སྦེ་ཉོ་བཅུག་ནི་དང་ཁོང་འཐུས་མི་ཚུ་ལུ་འཐུས་བཏབ་སྟེ་འཛུལ་མི་གཞོན་བཙུགས་པ་ཅིན་གླ་འཐུས་དང་ཁེ་ཕན་ཚུ་བྱིན་ནི་ཟེར་ཁས་བླངས་འབད་ཐོག་ལས་ལཱ་འབདཝ་ཨིན། ཨིན་ན། དེ་ལས་མ་རྩ་བཙུགས་མི་གཞོན་ བཙུགས་ཅི་བཙུགས་ཅི་འབདཝ་ད་ཚོང་གཞི་བཙུགས་འབད་མི་ཁོ་ར་ལྟག་ལས་འབད། འོག་ལས་འཐོན་མི་གཅིག་ལས་གཉིས། གཉིས་ལས་བཞི། བཞི་ལས་བརྒྱད། དེ་ལས་རིམ་པ་སྦེ་མ་རྩ་བཙུགས་མི་གྱངས་ཁ་འདི་པི་ར་མིཌ་གི་བཟོ་རྣམ་བཟུམ་སྦེ་ཁ་གྱེས་འགྱོ་ཞིན་ན་མཇུག་ལས་གསརཔ་འཛུལ་མི་རེ་རེ་བཞིན་དུ་གིས་ལྟག་གི་འཐོན་མི་ཚུ་ལུ་འོང་འབབ་བཟོ་དོ་ཡོདཔ་ལས་པི་ར་མིཌ་གི་གཡོ་སྒྱུ་ཟེར་སླབ་མི་འདི་དེ་ལས་བརྟེན་ཏེ་ཨིན་མས། པའོ་ཝའི་ཚོང་འདི་འདི་ཨིན་ཟེར་སྟོན་ནི་མེད་རུང་འཆར་གཞི་འདི་འབདན་མ་བཏུབ་བཏུབ་སྦེ་བརྩམ་ནུག་སྨོ་ཤིག། འདི་གིས་མི་དོ། དེ་ལས་དེ་སྦེ་ཁ་གྱེས་འགྱོཝ་ད་ལྟག་གི་འཐོན་མི་ཚུ་གིས་གླ་འཐུས་ཡུན་བརྟན་ཐབས་ལུ་གསརཔ་འཛུལ་མི་གྱངས་ཁ་མ་ཆོདཔ་ཅིག་དགོཔ་ཨིན། མཐའ་མཇུག་ལུ་འཛུལ་ཞུགས་འབད་མི་རྫོགས་ར་རྫོགས་པའི་སྒང་ལས་ཚོང་གི་ལམ་ལུགས་འདི་རང་བཞིན་གྱིས་རམ་འགྱོཝ་ཨིནམ་ལས་ཡུན་བརྟན་གྱི་ཚོང་ལམ་ཅིག་མེད་སྨ་རེ། ཨའོ། སླབ་ཅི་སླབ་ཅི་འབདཝ་ད་ང་ཡང་མགུ་སྐོར་ནང་ཚུད་སོཔ་འདྲས་པོ་ཏེ། ཚོང་འདི་གི་མཐོང་སྣང་དང་རྣམ་པ་འབདན་མི་གསར་བཙུགས་ལུ་དམིགས་གཏད་བསྐྱེད་ནི། འཛུལ་འཐུས་བཏབ་ནི། ཚུལ་དང་མ་མཐུན་པའི་ཁེབ་ས་སྦོམ། དེ་འཕྲོ་ལས་ཐོབ་ཟེར་ཁས་བླངས་འབད་ནི། ཚོང་དང་ཞབས་ཏོག་ཟེར་ཏན་ཏན་ཅིག་མེད་པའི་གི་ཁར་ལུ་ཚོང་ལམ་འདི་རམ་འགྱོ་བའི་མཐའ་མ་གསརཔ་འཛུལ་མི་ཚུ་གིས་ཁེབ་ས་འདི་ཕར་བཞག་མ་རྩ་ཡང་ལོག་ཐོབ་མ་ཚུགས་དོ་ཡོདཔ་ཨིན། ཨའོ་ཨིན་ན། བློ་ཕམ་སི་སི་ཨིན་མས་མས། གོང་ལུ་སླབ་མི་གནད་དོན་རེ་ཐོན་པ་ཅིན་ཉེན་བརྡའི་བརྡ་མཚོན་ཨིནམ་ལས་གཟབ་གཟབ་འབད་དགོ། ལཱ་འདི་ལེགས་ཤོམ་ཅིག་མེནམ་འོང་ནི་མས་པ་ཏེ། ང་གིས་ལཱ་འདི་འབདན་འཛོལ་ར་འཛོལ་སོ་ནུག། འདི་གིས་ཡང་མི་དོ། ད་རུང་པོན་ཛི་ཟེར་མི་ཅིག་ཡང་ཡོད། ཏེ་པོན་ཛི་ཟེར་མི་འདི་ག་ཅི་ཨིན་ན། པོན་ཛི་ཟེར་མི་འདི་ཉེན་ཁ་ག་ནི་ཡང་མེད་པར་འོང་འབབ་སྦོམ་བཟོ་ཚུགས་ཟེར་ཁས་བླངས་འབད་དེ་གཙོ་བོ་ར་ཤུལ་མམ་གྱི་མ་རྩ་བཙུགས་མི་ཚུ་ལས་མ་དངུལ་བསྡུ་ལེན་འབད་མི་འདི་ཧེ་མམ་གྱི་མ་རྩ་བཙུགས་མི་ཚུ་ལུ་བཏབ་སྟེ་མཐོང་སྣང་ནང་ལུ་མི་ཆ་མཉམ་གྱིས་འོང་འབབ་བཟོ་དོ་བཟུམ་གྱི་འཆར་སྣང་ཤར་བཅུགཔ་ཨིན། ཤུལ་ལས་མ་རྩ་བཙུགས་མི་མ་ཐོན་པའི་སྒང་ལས་རང་བཞིན་གྱིས་རམ་འགྱོ་ཞིན་ན་ཁ་དང་ལགཔ་ལྟག་མ་མཐུན་པའི་ཁས་བླངས་ལས་ཉམས་པའི་གཡོ་འཆར་ཅིག་ཨིན། པོན་ཛི་གི་ཐད་ཁར་ལྷོདཔ་ད་པི་ར་མིཌ་བཟུམ་སྦེ་འཐུས་མི་གཅིག་གི་འོག་ལས་གཉིས། གཉིས་ཀྱི་འོག་ལས་བཞི་མེན་པར་མ་དངུལ་བསྡུ་ལེན་འབད་ནི་ལུ་གཙོ་བོ་སྟོན་མི་ཅིག་ཨིན་མས་པ་ཏེ་སྨོ། ཨིན་ཝེ། དེ་ལས་པོན་ཛི་གཡོ་འཆར་གྱི་མཐོང་སྣང་དང་རྣམ་པ་འབདན་ཉེན་ཁ་མེད་པར་འོང་འབབ་ཆེ་བའི་ཁས་བླངས་འབད་ནི་དང་གཞི་བཙུགས་འབད་མི་ལུ་ཚོང་གི་ཆོག་ཐམ་ཚད་ལྡན་སྦེ་མི་འོང་ནི། ཚོང་ལམ་གྱི་གནས་སྟངས་ལུ་མ་བརྟེན་པར་འོང་འབབ་རྒྱུན་སྐྱོང་དོ་བཟུམ་སྟོན་ནི། ཚོང་ལཱ་འདི་གི་སྐོར་ལས་དྭངས་གསལ་དང་ཁ་གསལ་ལྡན་སྦེ་མི་འོང་ནི། འཐུས་མི་ཚུ་ལུ་ཁོང་རའི་དངུལ་སྤྲོད་ཀྱི་ཐོ་ཡིག་ཚུ་སྤྲོད་ནི་མེདཔ་དང་ཐོབ་ལམ་མ་དངུལ་བཏོན་ནི་དཀའ་ངལ་རེ་ཐོན་པ་ཅིན་པོན་ཛི་གི་གཡོ་འཆར་ཨིནམ་ཤེས་ཚུགས། ཛའི། ག་ར་ཤོབ་ཨིན་པས་ཏེ་སྨོ། འབད་ནི་འདི་ག་ནི་ཡང་མེད་པར་རོགས་གཞན་གྱི་མ་དངུལ་དང་གཅིག་ཁར་རྩེདམོ་རྩེ་དོ་བཟུམ་ཅིག་ཨིན་པས་ཏེ། གོང་ལུ་སླབ་མི་གནད་དོན་ག་བཟུམ་ཐོན་སྲིད་རུང་འདི་པོན་ཛི་གཡོ་འཆར་གྱི་ཉེན་བརྡའི་བརྡ་མཚོན་ཨིནམ་ཤེས་དགོ་ནི་དང་མཇུག་ར་ཁག་ཆེ་ཤོས་འདི་གཡོ་འཆར་འདི་གཉིས་ཆ་ར་ང་བཅས་རའི་འབྲུག་རྒྱལ་ཁབ་ནང་ཁྲིམས་དང་འགལ་བའི་ཚོང་ལཱ་ཅིག་ཨིན་ཟེར་ཤེས་དགོ་སྨ་རེ། འདི་བཟུམ་གྱི་གཡོ་སྒྱུ་ནང་ཚུད་དེ་ཡོད་པའི་གི་སྐོར་ལས་ཤེས་པ་ཅིན་སྟབས་མ་བདེཝ་ཚུ་ག་དེ་སྦེ་སེལཝ་དྲག་ག། དང་པ་ར་ཁྱོད་ར་འདི་བཟུམ་གྱི་གཡོ་འཆར་ནང་ཚུདཔ་ཨིནམ་ཤེས་པ་ཅིན་དེ་འཕྲོ་ལས་འདི་ནང་བཅའ་མར་མ་གཏོགས་པར་སྡོད་ནི་དང་ཚོང་ལཱ་འདི་ཁྲིམས་མཐུན་ཨིན་ན་མེན་ན་བལྟ་ནི། མི་གཞན་ཚུ་འདི་ནང་བཙུགས་ནི་ལས་འཛེམ་ནི་དང་དེ་འཕྲོ་ལས་དོ་དོན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་དགོ། ཁོང་གིས་ཉོ་སྤྱོད་པའི་ཉེན་སྲུང་འཛིན་སྐྱོང་ཐབས་འདི་ག་ཅི་འབད་དགོཔ་ཨིན་ན་ཤེས་ཚུགས། ཧ་གོ་ཡི། ད་འབདན་གཏམ་ཧེམ་པ་དགའ་མི་དགོ་པས། ནང་འཐོན་སྦེ་དུས་ཨ་རྟག་ར་བརྟག་ཞིབ་དཔྱད་ནི་འདི་གལ་ཆེ་བས། ཐད་རི་བ་རི་དེ་ལས་དོ་དོན་དང་ཉོ་སྤྱོད་དབང་འཛིན་ལུ་སྤྱོད་འཕྲུལ་དགོངས་ཡངས་ཨང་1214ནང་འབྲེལ་བ་འཐབ་ཚུགསཔ་མ་ཚད་ཉོ་བཤས་བཀོད་ནི་གི་དོན་ལུ་ཁོང་གི་ཡོངས་འབྲེལ་འཆར་སྒོ་www.ccaa.g སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཨའུ་མཚོ་རྣམ་འདྲེན་གླིང་བརྒྱུད་འཛིན་གྲྭ་ཚང་ནང་སྦེ་འཛིན་གྲྭ་དགུ་པ་ཚང་མི་དགེ་སློབ་19ལུ་ལག་ཁྱེར་གནང་ནུག། རྒྱལ་གཞུང་འཛིན་སྐྱོང་སློབ་སྡེ་ནང་གཙུག་ལག་གོང་མའི་ཤེས་ཡོན་ལྷབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། འབྲུག་ལས་ཐིམ་ཕུག་མེ་ཇིཀ་ཟེར་མི་བཱསི་ཀེཊ་བོལ་སྡེ་ཚན་གྱིས་ལྷོ་ཨེ་ཤི་ཡ་གི་བཱསི་ཀེཊ་བོལ་འགྲན་བསྡུར་ནང་དོ་འགྲན་འབད་ནི་གི་དོན་ལས་གྲ་སྒྲིག་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་ཨའུ་མཚོ་རྣམ་འདྲེན་གླིང་བརྒྱུད་འཛིན་གྲྭ་ཚང་ནང་སྦེ་འཛིན་གྲྭ་དགུ་པ་ཚང་མི་དགེ་སློབ་19ལུ་ལག་ཁྱེར་ཚུ་གནང་ཡི། ཏེ་འཛིན་གྲྭ་དགུ་པ་ཚང་མི་ཚུ་ཡང་ཆུ་ཁ་རྫོང་ཁག་ཕུན་ཚོགས་གླིང་གི་རྣམ་རྒྱལ་ཆོས་གླིང་བརྒྱུད་འཛིན་གྲྭ་ཚང་དང་དབང་འདུས་ཕོ་བྲང་རྫོང་ཁག་གི་དྭངས་ཆུ་རྡོར་གླིང་བརྒྱུད་འཛིན་གྲྭ་ཚང་ནང་ལས་མཐར་འཁྱོལ་མི་ཚུ་ཨིན་མས། ཏེ་ད་རེས་ཀྱི་འཛིན་གྲྭ་དགུ་པ་ཚང་མི་ཚུ་ཤོ་ཐེངས་གསུམ་པ་ཨིན་མས། ཏེ་ད་རེས་རྒྱལ་ཁབ་ནང་བརྒྱུད་འཛིན་གྲྭ་ཚང་20ཡོདཔ་ཨིན། དུས་ཅི་སྤུ་ན་ཁའི་སྒྲོམ་ཆུ་དང་ཚེས་བཅུ་སྒང་ལུ་ཏེ་ལྟ་བཤལཔ་3300ལྷགཔ་ཅིག་འོང་ཡོདཔ་ད་ཏེ་དེ་ཚུ་ལས་འཐུས་དངུལ་ཀྲམ་ས་ཡ་1་དང་འབུམ་6ལྷགཔ་ཅིག་བཟོ་ཚུགས་ནུག། ཏེ་གྱངས་ཁ་འདི་ན་ཧིང་ལྟ་བཤལཔ་1100དེ་ཅིག་འོང་སྟེ་འོང་འབབ་དངུལ་ཀྲམ་འབུམ་ལྔ་དང་སྟོང་ཕྲག་40ལྷགཔ་ཅིག་བཟོ་ཡོད་མི་དང་ཕྱདཔ་ད་གསུམ་ལྟབ་ཀྱི་རྩིས་ཡར་སེང་སོང་ཡོདཔ་ཨིན་མས། ལོ་ལྟར་བཞིན་དུ་སྤུ་ན་རྫོང་གི་རྡོ་གཅལ་ནང་སྦེ་གནང་མི་སྒྲོམ་ཆེན་དང་ཚེས་བཅུ་ཚུ་ནང་འཁོད་ཀྱི་མི་ཚུ་གིས་མ་དོ་བར་ཕྱིའི་ལྟ་བཤལཔ་ཚུ་ཡང་དང་སྣང་བསྐྱེད་དེ་རང་ལུགས་ཀྱི་སྲོལ་ཚུ་བལྟ་བར་འཛོམསམ་ཨིན་མས། ཉིནམ་གསུམ་གྱི་རིང་སྒྲོམ་ཆེན་གྱི་སྐབས་དང་ཕུའི་དཔའ་མཛངསཔ་གིས་ཆས་བསྒྲིགས་ཏེ་བོད་ཀྱི་དམག་ལས་རྒྱལ་བའི་ཚུལ་སྟོན་དོ་ཡོདཔ་ཨིན་མས། སྒྲོམ་ཆེན་དང་འབྲེལ་རང་ལུགས་ཀྱི་གླུ་གཞས་དང་གཞན་མི་རྒྱལ་རབས་དང་འབྲེལ་བའི་འཁྲབ་གཞས་ཚུ་སྟོནམ་ཨིན་མས། སྒྲོམ་ཆེན་གྱི་ཤུལ་ལས་ཉིནམ་གསུམ་གྱི་རིང་ཚེས་བཅུ་མཇལ་ཁ་གནང་དོ་ཡོདཔ་ད་དེ་སྒང་ཞབས་དྲུང་རིན་པོ་ཆེའི་མཛད་རྣམ་དང་རང་ལུགས་ཀྱི་འཆམ་ཚུ་སྟོནམ་ཨིན་མས། དུས་སྟོན་འདི་ཚུ་ལས་བརྟེན་འོང་འབབ་ཡང་ཧ་ལམ་བཟོ་ཚུགསཔ་ཨིན་མས། དུས་ཅི་ལྟ་བཤལཔ་རྒས་ཤོས་ཚུ་དང་གཅིག་ཁར་ཨ་ལུ་42ཡང་དུས་སྟོན་ཚུ་མཇལ་བར་འཛོམས་ནུག། ཏེ་ལྟ་བཤལཔ་རྒས་ཤོས་ཚུ་ལས་ཉིནམ་རེ་ལུ་ཐེངས་དངུལ་ཀྲམ་500རེ་དང་ཨ་ལུ་ཚུ་ལས་250རེ་ལེནམ་ཨིན་མས། We've heard all about it and read about it and it ང་བཅས་ཀྱིས་འབྲུག་གི་སྐོར་ལས་གོ་ཡོདཔ་མ་ཚད་ཀི་དེབ་ཚུ་ཡང་ལྷབ་ཅི། དེ་འབདཝ་ལས་འབྲུག་ལུ་འོང་དགོ་མནོ་སྡོད་ཅི། ད་རེས་ག་ནི་བ་མཛེས་པའི་རྫོང་གཞིས་འདི་ཚུ་མཇལ་ཚུགས་ཏེ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། Behind us, which looks absolutely fantastic and beautiful. ལྟ་བཤལཔ་ལེ་ཤ་ཅིག་གིས་ཁོང་ཆ་ཁྱབ་འབྲུག་ལུ་འོང་མི་འདི་འབྲུག་པའི་ལམ་སྲོལ་ཚུ་ཉམས་མྱོང་ཐོབ་ནི་རྐྱངམ་ཅིག་མེན་པར་རྒྱལ་ཁབ་ནང་ས་ཆ་མཛེས་ཏོག་ཏོ་སྦེ་ཡོད་མི་དང་མི་ཚུ་ལས་ངོས་ལེན་ལེགས་ཤོམ་ཡོད་མི་དེ་ལས་ཆོས་དང་འབྲེལ་བའི་སྲོལ་ཚུ་སེམས་ཁར་དྲན་ནི་གོ་སྐབས་ཅིག་ཨིན་མས་ཟེར་བཤད་ཅི། The message I would take is that Bhutan is a beautiful country. I think ངེ་གི་ཁ་ཐུག་ལས་སླབ་ནི་ཟེར་རུང་འབྲུག་རྒྱལ་ཁབ་འདི་ག་ནི་བ་མཛེས་ཏོག་ཏོ་འདུག། འབྲུགཔ་ཆ་ཁྱབ་ཀྱིས་མཐའ་འཁོར་ལུ་བརྩི་མཐོང་དང་གུས་ཞབས་བསྐྱེད་ཐངས་ཚུ་ང་བཅས་ལོག་འགྱོཝ་ད་ཉམས་མྱོང་ལེགས་ཤོམ་ཅིག་ཨིན་པས། Environment and the country itself, and I think that's something that certainly we could take back to the United Kingdom. བདུན་ཕྲག་གཅིག་གི་དུས་སྟོན་ཚུ་ཁ་ཙ་གུ་རུ་མཚན་བརྒྱད་ཀྱི་སྐུ་འཆམ་གནང་སྟེ་གྲོལ་ནུག། ལྟ་བཤལ་པའི་གྱངས་ཁ་ཡར་སེང་འགྱོ་མི་ལས་བརྟེན་རྫོང་ཁག་འདི་ནང་གི་ཟ་ཁང་དང་མགྲོན་ཁྱིམ་དེ་ལས་ལག་བཟོའི་ཚོང་ལཱ་ཚུ་ཚོང་འབྲེལ་ལེགས་ཤོམ་འགྱོ་ཡོདཔ་ལས་ས་གནས་ཀྱི་དཔལ་འབྱོར་ཡར་དྲག་བཏང་ནི་ལུ་ཕན་ཐོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཧེ་མའི་ལོ་དང་པ་ཅིག་ནང་འབྲུགཔ་མང་ཤོས་ཅིག་ར་ཤེས་ཚད་ཡར་དྲག་བཏང་ནིའི་དོན་ལས་ཏེ་ཕྱི་རྒྱལ་ལུ་དཔེ་ཆ་ལྟ་བར་འགྱོ་དོ་ཡོད་པའི་ནང་ལས་མང་ཤོས་ར་ཨོསི་ཊྲེ་ལི་ཡ་ལུ་འགྱོཝ་ཨིན་མས། ཏེ་དེ་བཟུམ་སྦེ་འབྲུག་ལུ་ཡང་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་ཏེ་ལོ་གསུམ་གྱི་རིང་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་ཤེས་ཡོན་ལྷབ་མི་འདི་ཡང་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། ཏེ་དེའི་ནང་ལས་སློབ་ཕྲུག་གྱངས་ཁ་མཐོ་ཤོས་ར་དེ་ཅིག་ཐོན་ནུག། གཞེས་ཧིང་རྒྱལ་གཞུང་འཛིན་སྐྱོང་སློབ་སྡེ་ནང་གཙུག་ལག་གོང་མའི་ཤེས་ཡོན་ལྷབ་མི་སློབ་ཕྲུག་45ལྷགཔ་ཅིག་འབད་ས་ལས་གྱངས་ཁ་འདི་ན་ཧིང་90མ་ལངམ་ཅིག་ལུ་ཡར་སེང་སོང་ནུག། ད་རུང་དུས་ཅི་འབད་བའི་སྒང་ལས་སློབ་ཕྲུག་169ལུ་ལྷོད་མི་འདི་ལོག་ལྟབ་ཀྱི་རྩིས་ཡར་སེང་སོང་ཡོདཔ་ཨིན་མས། ཏེ་འབྲུག་ལུ་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་ཤེས་ཡོན་འདི་སྤྱི་ལོ་2014ལུ་ཨོསི་ཊྲེ་ལི་ཡ་གི་ཀེན་བེ་ར་གཙུག་ལག་སློབ་སྡེ་དང་མཉམ་འབྲེལ་འབད་དེ་འབྲུག་པའི་སློབ་ཕྲུག་ཚུ་ལུ་ཤེས་ཚད་ཡར་དྲག་གི་གོ་སྐབས་བྱིན་ནིའི་དོན་ལས་སྒོ་འབྱེད་འབད་ནུག། སློབ་ཕྲུག་ཚུ་དང་འཁྲིལཝ་ད་གཙུག་ལག་གོང་མའི་ཤེས་ཡོན་ལྷབ་མི་ཡར་སེང་འགྱོ་མི་འདི་ཡང་ཤེས་རིག་གི་སྤུས་ཚད་ཀེན་བེ་ར་གཙུག་ལག་སློབ་སྡེ་དང་ཅོག་གཅིག་འབོ་ནི་ཨིན་པའི་ཁར་འཐུས་ཡང་རན་ཏོག་ཏོ་དེ་ལས་དཔེ་ཆ་ལྷབ་སའི་ས་གོ་ཡང་ཐིམ་ཕུག་ལུ་འབད་ནི་འདི་གིས་ཨིནམ་འོང་ཟེར་བཤད་ཅི། འཐུས་ཀྱི་ཐད་ཁར་ལྷོདཔ་ད་MBA ནཱ་ལུ་RIM ནང་འབདཝ་ད་ཁེ་ཏོག་ཏོ་འདུག། གཞན་དང་ཕྱདཔ་ད། དེ་ལས་ནཱ་ལུ་གོ་སྐབས་ག་ནི་ཐོབ་པས་སླབ་པ་ཅིན་ནཱ་ལུ་ལཱ་ཡང་འབད་ཚུགས་པས། དེ་ཐོག་ཁར་དཔེ་ཆ་ལྟ་ཚུགས་ནི་གི་ནཱ་ལུ་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། མར་འགྱོ་དགོ་པ་ཅིན་རང་གི་ཨ་ལུ་དང་ད་ཕམ་སྤུན་ཆ་ཚུ་ག་ར་ནཱ་བཀོ་བཞག་དགོ་པས། གཉིས་གཅིག་གུ་ལུ་གཡོག་འདི་ཡང་བཀོ་བཞག་སྦེ་རང་གི་ཕྱི་རྒྱལ་ཁབ་ལུ་འགྱོ་དགོཔ་ཐོནམ་ད་ལུ་ཏེ་ཨ་ནི་ཨ་ཙི་ཅིག་ང་བཅས་ར་མར་ལུ་ཏེ་སེམས་དང་མ་པ་ར་མི་བདེ་མས། ཏེ་ང་བཅས་ར་རྒྱལ་ཁབ་ནང་ར་ཏེ་ལྷབ་ནི་གི་གོ་སྐབས་ཅིག་ཡོད་པ་ཅིན་ཟེར་ཨ་ནི་མནོ་བསམ་བཏང་སྟེ་ར་སྡོད་ཡི་ཟེར་ཞུ་ནི་ལགས། RIM ནང་ལུ་ཨ་ནི་བཟུམ་གྱི་མཱས་ཊར་པོརོ་གརམ་ཅིག་འདུག་ཟེར་ཧ་གོ་ཡི་པ་ལགས། ཏེ་ཨ་ནི་ལས་འབདཝ་ད་ལུ་ཏེ་ང་ར་གིས་ནཱ་ལུ་ཚར་གཅིག་ད་བཅའ་མར་གཏོགས་ལྟ་དགོ་པས་ཟེར་མནོ་སྦེ་ཏེ་ནཱ་ལུ་ནཱ་ད་ཀོལ་འབད་སྨོ་ལགས། དེ་ལས་ནཱ་ལས་ག་དེ་སྦེ་ཡོད་ག་ཨ་ནི་ཀོརསི་གི་ཕིསི་འདི་ཚུ་ག་དེ་སྦེ་འདུག་ག་སྨོ་ལགས། སོ་ཨ་ནི་འདི་ཚུ་ག་ར་བལྟ་འབདཝ་ད་ལུ་དེ་ལས་མར་ཕྱི་ཁར་འགྱོ་ནི་བ་འདི་ད་ནཱ་ར་དེ་སྦེ་ཅིག་འབད་བ་ཅིན་ཏེ་ང་ར་གི་ལཱ་སྨོ་ལགས་ལཱ་ནང་ལུ་ཡང་ཅིག་ཕན་ཐོགས་ནི་མས་ཟེར་མནོ་སྦེ། ཏེ་ད་རེས་ནངས་པ་སློབ་ཕྲུག་ཚུ་གིས་ལོ་ཕྱེད་དང་གཉིས་ཀྱི་སློབ་སྦྱོང་གི་དོན་ལུ་འཐུས་དངུལ་ཀྲམ་འབུམ་2་དང་སྟོང་ཕྲག་78སྤྲོད་དོ་ཡོདཔ་ད་འཐུས་འདི་མགྱོགས་པ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ད་ ད་རུང་རྒྱལ་གཞུང་འཛིན་སྐྱོང་སློབ་སྡེ་གིས་རྒྱལ་ཁབ་ནང་རྩིས་ཀྱི་ཁྱད་རིག་ཤེས་ཡོན་འདི་ཡར་དྲག་གཏང་ནིའི་དོན་ལུ་སང་ཕོད་སྤྱི་ཟླ་དང་པའི་ནང་ལས་རྩིས་ཀྱི་གཙུག་ལག་གོང་མའི་ཤེས་ཡོན་ལས་རིམ་འདི་འགོ་བཙུགས་ནི་གི་འཆར་གཞི་འདུག། ཏེ་ཨོསི་ཊེ་ལི་ཡ་ལུ་སྤྱོད་ཐམ་གྱི་ཁྲིམས་ལུགས་ཚུ་དམ་དམ་སྦེ་བཟོ་སྟེ་ལོ་35ལས་ལྷག་མི་སློབ་ཕྲུག་ཚུ་ལུ་ལཱ་འབད་ནི་གི་སྤྱོད་ཐམ་ཐོབ་མ་ཚུགསཔ་སྦེ་བཟོ་ཡོདཔ་ལས་སློབ་སྡེ་འདི་ནང་སློབ་ཕྲུག་མང་སུ་སྦེ་འཛུལ་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་ཏེ་རྒྱལ་གཞུང་འཛིན་སྐྱོང་སློབ་སྡེའི་མདོ་ཆེན་དང་གཅིག་ཁར་ལུ་དྲི་ལན་ཅིག་འབད་ཡོད་མི་དེ་ཕུལ་གེ། རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་གཙུག་ལག་མཐོ་རིམ་གྱི་ཤེས་ཡོན་མཱསི་ཊརསི་སྦྱང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་འདུག་ལགས། ཏེ་འདི་ཚུ་ག་ཅི་ལས་བརྟེན་ཏེ་སྦེ་ཡར་སེང་འགྱོ་བའི་ནང་གི་རྒྱུ་མཚན་ཅིག་གསུང་གནང་ཟེར་ལགས། ནཱ་ལུ་མཱསི་ཊརསི་རྐྱབ་མི་གི་ཏེ་སློབ་ཕྲུག་གྱངས་ཁ་ཡར་སེང་འགྱོ་མི་འདི་གཙོ་བོ་ར་གཅིག་འདི་འདི་ཁོང་ཁོང་རའི་གི་གདམ་ཁ་ཨིན་མས་ལགས། ཏེ་ལ་ལུ་ཅིག་རོགས་ཕྱི་འགྱོ་དགོ་མ་མནོ། དེ་ལས་ནང་ན་རོགས་བཟའ་ཚང་དང་གཅིག་ཁར་བཟའ་ཚང་སྐྱོང་ནི་གི་དཀའ་ངལ་དང་ཏེ་མ་དངུལ་ཡོད་དེ་འབད་ས་ཅིག་རུང་ར་རོགས་ལ་ལུ་ཅིག་གིས་ནཱ་ལུ་གདམ་ཁ་རྐྱབ་མས། ཏེ་ལ་ལུ་ཅིག་ཏེ་ཤེས་ཡོན་དང་རིག་རྩལ་འདི་ཚུ་ག་དེ་སྦེ་ཡོད་དེ་ར་འབད་ས་ཅིག་རུང་ཡང་ཅིན་རོགས་གཡོག་སོར་ཏེ་འགྱོ་དགོ་མནོ་ཨ་ནི་བཟུམ་འབདཝ་ད་ཨ་ནི་བཟུམ་གྱི་མེན་ན་ཟེར་མནོཝ་མས། ཏེ་གཅིག་འདི་འདི་ང་བཅས་ཕར་ཀེན་བྷ་ར་གི་གཙུག་ལག་སློབ་སྡེ་དང་གཅིག་ཁར་ལུ་ང་བཅས་ཀྱིས་ཁོང་དང་གཅིག་ཁར་གྱི་མཐུན་ལམ་གྱི་ཐོག་ལས་སྦེ་ཏེ་Masters in Business Administration འདི་ད་ཨ་ནི་སྦེ་ང་བཅས་ཀྱིས་ཨོ་ཕར་འབད་ནི་འདི་གིས་ཏེ་International Affiliation ཟེར་ཏེ་རྒྱལ་སྤྱི་གི་མཐུན་འབྲེལ་གྱི་ཐོག་ལས་སྦེ་འབད་ནི་འདི་གིས་ཏེ་སར་ཊི་ཕི་ཀེ་ཤཱན་འདི་རོགས་ཕར་རྒྱལ་སྤྱི་གི་ཡུ་ནི་ཝར་སི་ཊི་དང་གཅིག་ཁར་འབད་ནི་འདི་གིས་གཅིག་འདི་ཨ་ནི་གིས་འོང་ཟེར་མནོཝ་མས། ག་ཅི་སྨོ་ཟེར་བ་ཅིན་སྤུས་ཚད་འདི་རོགས་ཁོང་གི་ལྟར་དུ་སྦེ་དེ་ལས་ལམ་ལུགས་སྲིད་བྱུས་ག་ཅི་ར་འབད་དེ་འབད་ས་ཅིག་རུང་ཏེ་མཱསི་ཊརསི་གི་ཐད་ཁར་ལྷོདཔ་ད་ལུ་ཁོང་གི་ལམ་ལུགས་དང་ར་འཁྲིལ་དགོཔ་སྦེ་གཅིག་འདི་ཨ་ནི་གིས་འོང་ཟེར་སྤུས་ཚད་ཀྱིས་འོང་ཟེར་མནོཝ་མས། ཏེ་གཅིག་འདི་ནཱ་ལུ་སྟབས་བདེ་ཏོག་ཏོ་སྦེ་རྒྱལ་ས་ལྟེ་བ་སྦེ་ཐག་རིང་སར་འགྱོ་མ་དགོ། དེ་ལས་ཕི་འདི་གཞན་ཕྱི་རྒྱལ་ཁབ་དང་ཕྱད་པ་ཅིན་འདི་ཏེ་གནམ་མེད་ས་མེད་ཉུངམ་ལས་ཉུངམ་ར་སྦེ་ཐོབ་མས་ཟེར་ཨ་ནི་ཞུ་ནི་ཨིན། ཏེ་གཅིག་འདི་འཐུས་འདི་ཡ་ཊུ་ཤཱན་ཕི་འདི་འཐུས་འདི་སྨོ། ཨ་ནི་འདི་ཨ་ཙི་ཅིག་ད་རེས་སྐབས་ཅིག་འདི་ཉུང་སུ་ཅིག་སྦེ་ག་ཅི་སྨོ་ཟེར་ན་ཧེ་མ་ལས་ང་བཅས་ཀྱིས་འགོ་བཙུགསཔ་ད་ར་དམིགས་ཡུལ་འདི་ཁེབ་ས་བཟོ་ནི་དང་ཨ་ནི་བཟུམ་སྦེ་མེན། མ་གཞི་ནཱ་འདི་ནང་ལུ་གནས་སྟངས་ར་སོ་སོ་སྦེ་སྡོད་ནུག་ལགས། འདི་ནང་ལུ་གནས་སྟངས་འདི་ར་ང་བཅས་རའི་གི་འགན་ཁུར་འདི་མི་ཚེ་ལུ་སློབ་ཕྲུག་འདི་ཚུ་ལུ་ཤེས་ཡོན་འཕྲོ་མཐུད་བྱིན་ནི་གི་གཅིག་འདི་འགན་ཁུར་ཨ་ནི་མས་པ་ལགས། ཨ་ནི་འགན་ཁུར་འདི་སྒྲུབ་ནི་གི་དོན་དག་ལས་ཏེ་གོ་སྐབས་ང་བཅས་རའི་གི་སློབ་ཕྲུག་འདི་ཚུ་ལུ་བྱིན་དགོ་པས། འདི་གི་སྐབས་ལུ་འདི་ཕྱི་རྒྱལ་ཁབ་ནང་དཔེ་ཆ་ལྟ་བར་འགྱོ་མི་གི་གོ་སྐབས་དང་ཨ་ནི་ཚུ་ཡང་གནམ་མེད་ས་མེད་མིན་ནུག། གནམ་ལོ་2024ལུ་ཏེ་ང་བཅས་ཀྱི་འཛིན་སྐྱོང་བཀོད་ཚོགས་དང་ཏེ་དངུལ་རྩིས་ལྷན་ཁག་རིམ་Governing Board དང་དངུལ་རྩིས་ལྷན་ཁག་གིས་བཀའ་རྒྱ་ག་དེ་སྦེ་ཕེབས་ཏེ་ཡོད་ཟེར་བ་ཅིན་ཏེ་ད་རྒྱལ་གཞུང་འཛིན་སྐྱོང་སློབ་སྡེ་འདི་ད་ལྟོ་ཚུན་ཚོད་གཞུང་གི་གྲོགས་རམ་གྱི་ཐོག་ལས་གཞུང་གིས་ག་ཅི་ར་འབད་རུང་ག་ར་མ་དངུལ་འདི་ཚུ་གཞུང་གིས་གྲོགས་རམ་གནང་སྟེ་ཨིན་མས། ད་འགྲོ་གི་འགྲོ་གི་བཏང་སྟེ་སྦེ་ང་བཅས་རའི་གི་འཆར་གཞི་བརྩམས་ཏེ་རང་མགོ་རང་འདྲོངས་སྦེ་གཞུང་ལས་མ་དངུལ་འདི་ཏེ་ལེན་མ་དགོཔ་ཅིག་སྦེ་དེ་སྦེ་འབད་དགོ་པའི་གི་འཆར་གཞི་བརྩམ་དགོ་པའི་གི་བཀའ་གནང་སྟེ་ཡོད། ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་ཀྱི་ལམ་ལུགས་དང་སྦྱོང་བརྡར་འདི་ཚུ་དང་དེ་ལས་ཀོརསི་འདི་ཚུ་ཏེ་ཨོ་ཕར་འབདཝ་ད་ལུ་འདི་ནང་ལུ་ཡང་ཏེ་ང་བཅས་ཀྱིས་འདི་དང་འདི་དང་འཁྲིལ་ཏེ་གིས་སྦེ་ར་ཏེ་འབད་དགོཔ་དང་ཏེ་འཆར་གཞི་བརྩམ་དགོཔ་ཁག་ཆེ་ཟེར་ཞུ་ནི་ཨིན། ད་ནཱ་གི་ད་འབྲུག་རྒྱལ་ཁབ་ནང་འབད་བ་ཅིན་ད་ལོ་ཚད་ཀྱི་ཐད་ཁར་ག་དེ་སྦེ་འོས་འབབ་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས། ད་དཔེ་འབད་བ་ཅིན་ཨོསི་ཊེ་ལི་ཡ་བཟུམ་ཅིག་འབད་བ་ཅིན་ལོ་35དང་བཟུམ་གྱི་བྱེ་བ་བརྒྱད་པའི་ད་འབྲུགཔ་འདི་ཚུ་ལ་ལུ་མང་ཤོས་ར་མི་འགྱོ་ཡ་ལགས། ཨ་ནི་35བརྒལ་མི་ཚུ། ཏེ་ནཱ་གི་ད་རྒྱལ་གཞུང་འཛིན་སྐྱོང་སློབ་སྡེ་བཟུམ་ཅིག་ནང་འབད་བ་ཅིན་ལོ་ཚད་ཀྱི་ཐད་ཁར་འདི་ཚུ་ག་དེ་སྦེ་ར་ཡོད་ལགས། ང་བཅས་ཀྱི་ལོ་ཚད་ཀྱི་ལམ་ལུགས་ལྟར་དུ་འབད་བ་ཅིན་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་མི་ངོམ་ལོ་45མན་ཆད་45ལས་བརྒལ་བ་ཅིན་མི་བཏུབ་ལགས། ཏེ་ལོ་ཚད་འདི་45སྦེ་ཨིན་ཟེར་ཞུ་ནི་ཨིན། ད་ད་ལྟོ་བཟུམ་ཅིག་འབད་བ་ཅིན་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་ད་གཙུག་ལག་མཐོ་རིམ་གྱི་ཤེས་ཚད་མཱསི་ཊརསི་གི་ཤེས་ཚད་འདི་ད་Masters in Business Administration རྐྱངམ་ཅིག་ཨིན་པས་ལགས། ཏེ་དེ་བཟུམ་སྦེ་ར་ད་མ་འོངས་པ་ནང་ལུ་མཱསི་ཊརསི་ཨ་ནི་བཟུམ་གྱི་ཤེས་ཚད་ཀྱི་ལས་རིམ་རྒྱ་སྐྱེད་གཏང་ནི་གི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ཟེར་ལགས། ལགས། ང་བཅས་ཕར་University of Canberra ཀེན་བྷ་ར་དང་གཅིག་ཁར་གནམ་མེད་ས་མེད་མཐུན་ལམ་འདི་ཚུ་ད་ལྟོ་ཚུན་ཚོད་ལེགས་ཤོམ་སྦེ་ར་ཡོད། ནཱ་ཕར་འབད་དེ་འབད་རུང་ང་བཅས་ཀྱིས་མཐུན་ལམ་ག་དེ་དྲག་དྲག་ཡར་དྲག་བཏང་སྟེ་གིས་སྦེ་ལས་རིམ་འདི་ཚུ་ག་དེ་དྲག་དྲག་ནཱ་ལུ་བཙུགས་ནི་གི་གནས་སྐབས་དང་ཐབས་ཤེས་བཏོན་དོ་ཟེར་ཞུ་ནི། ད་གནམ་ལོ་2026གི་དབྱིན་ཟླ་དང་པའི་ནང་ལུ་ང་བཅས་ཀྱིས་Masters in Professional Accounting ཟེར་མི་འདི་འགོ་བཙུགས་ནི་གི་འཆར་གཞི་བརྩམས་དོ་ཟེར་ཞུ་ནི། ད་གཅིག་འདི་ད་མི་འདི་ཚུ་གིས་དེ་སྦེ་མཱསི་ཊརསི་དཔེ་ཆ་ལྟ་ནི་གི་ནང་ལུ་སྤྲོ་བ་སྐྱེས་ཏེ་སྦེ་འོང་མི་འདི་འཐུས་འདི་ཚུ་ནཱ་ལུ་རན་ཏོག་ཏོ་སྦེ་ཡོད་ནི་འདི་གིས་ཨིན་པས་ལགས། ཏེ་འཐུས་ཚུ་གི་ཐད་ཁར་ལུ་ག་དེ་སྦེ་ར་ཡོད་ཟེར་ལགས། འཐུས་ཀྱི་ཐད་ཁར་ཞུཝ་ད་ལུ་དང་པ་ར་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ཧེ་མ་གི་སྐབས་ལུ་འཐུས་འདི་ང་བཅས་ཀྱིས་ཕི་འདི་ཏེ་ག་དེམ་ཅིག་བཀལ་ནི་གི་འཆར་གཞི་བརྩམ་ད་ལུ་ཏེ་ཁེབ་ས་གི་བློ་ལུ་དེ་ལས་མ་དངུལ་གྱི་ཨ་ནི་བཟུམ་མ་དངུལ་མངམ་བཟོ་ནི་གི་ལོ་རྒྱུས་འདི་ཚུ་གནམ་མེད་ས་མེད་མིན་འདུག་ལགས། ག་ཅི་སྨོ་ཟེར་བ་ཅིན་འདི་ང་ག་ར་ཏེ་ང་བཅས་ར་གི་དམིགས་ཡུལ་སྒྲུབ་ཐབས་སོ་ཤལ་མེན་ཌེཊ་ཏེ་ང་བཅས་ཀྱི་སློབ་ཕྲུག་འདི་ཚུ་ལུ་འཕྲོ་མཐུད་ཤེས་ཡོན་བྱིན་ནི་གི་དམིགས་ཡུལ་འདི་གུ་གཞི་བཞག་སྟེ་གིས་རྐྱངམ་ཅིག་སྦེ་ཕི་འདི་བརྩམ་བརྩམསཔ་ཨིན་མས་ཟེར་ཞུ་ནི། ཏེ་ད་ལྟོ་འབད་བ་ཅིན་ད་ཕི་འདི་ནང་ལུ་འབུམ་གཉིས་དང་སྟོང་ཕྲག་78རྐྱངམ་ཅིག་ཨིན་ཟེར་ཞུ་ནི། དེ་འབདཝ་ད་འདི་ནང་ལུ་ཏེ་ཕེཀ་ཊརསི་ལེ་ཤ་ཅིག་ར་ཀོསི་ཊིང་འདི་ཚུ་མ་འབད་བར་འདུག་ཟེར་ཞུ་ནི། ག་ཅི་སྨོ་ཟེར་ན་ཧེ་མ་ང་བཅས་ཀྱི་དམིགས་ཡུལ་འདི་སོ་སོ་སྦེ་སྡོད་མི་འབདཝ་ཨ་ནི་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ན་ཧིང་བཀྲ་ཤིས་སྒང་སྨན་ཁང་ནང་དྲུང་འཚོ་ཅིག་གིས་སྐྱེས་ལོ་12ཡན་ཆད་འབད་མི་བུམོ་ཅིག་ལུ་དབང་རྩ་འདོད་སྤྱོད་འབད་ཡོད་པའི་ཉེས་འཛུགས་བཀལ་ནུག། ཏེ་གནད་དོན་འདི་བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་སར་ཐོ་བཀོད་འབད་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལཝ་ད་བུམོ་དེ་ལས་དྲུང་འཚོ་དེ་གིས་མོ་ལུ་དབང་རྩ་འདོད་སྤྱོད་ཚར་གཉིས་འབད་ཡོད་པའི་ང་རྒྱལ་དང་ཕམ་ལས་ལེན་ཡོད་པའི་ང་རྒྱལ་དང་འཁྲིལ་ཏེ་དྲུང་འཚོ་དེ་ལུ་ཉེས་འཛུགས་བཀལ་ཡོདཔ་ཨིན་མས། བྱ་ངན་དེ་ཡང་བུམོ་དེ་བཀྲ་ཤིས་སྒང་སྨན་ཁང་ནང་སྨན་བཅོས་འབད་བར་འགྱོ་བའི་སྐབས་བྱུང་ཡོདཔ་ཨིནམ་ད་དེ་གི་སྐོར་ལས་དེ་ཚེ་ཕྱི་རུ་ཁམས་ར་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ཏེ་འགག་སྡེ་གིས་ཞིབ་དཔྱད་འབད་བའི་སྐབས་སྨན་ཁང་གི་ས་གོ་ནང་ལས་ཕོ་མཚན་ཤུབས་ཅིག་ཐོབ་ཡོད་པའི་ཤུལ་བུམོ་དེ་དང་དོགས་པ་ཅན་གྱི་དཔེ་ཚིག་ཚུ་ལེན་ཏེ་དེ་གི་ནངས་པ་ར་DNAགི་ཚན་རིག་བརྟག་དཔྱད་འབད་བར་ཐིམ་ཕུག་ལུ་བཏང་ནུག། ཨིན་རུང་བརྟག་དཔྱད་ཀྱི་གྲུབ་འབྲས་དེ་མེནམ་སྦེ་ཐོན་ནུག། ཁྲིམས་སྲུང་འགག་སྡེ་གིས་གནད་དོན་དེ་ན་ཧིང་སྤྱི་ཟླ་11པའི་ནང་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་འབད་བ་ཅིན་བུམོ་དེ་གིས་དབང་རྩ་འདོད་སྤྱོད་འགོ་ཐོག་བྱུང་བའི་སྐབས་མོ་རའི་ཕམ་ལུ་མ་སླབ་པས་ཟེར་ཨིན་མས། དོགས་པ་ཅན་ཕོ་སྐྱེས་དེ་བདུན་ཕྲག་གཉིས་དོ་དམ་འོག་ལུ་བཞག་ཡོད་རུང་རྒྱབ་མི་བཙུགས་ཏེ་བཏང་ནུག། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་བྱ་ངན་དེ་དབྱེ་རིམ་གསུམ་པའི་གནས་ཚད་ནང་ཚུདཔ་ལས་བཙོན་ཁྲིམས་ལོ་5ལས་9གི་བར་ན་ཕོག་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཁྱིམ་དང་རྡོ་དེ་ལས་རྡོ་རུག་ཚུ་བཏོན་ནི་གི་སྒྲིག་གཞི་ལམ་ལུགས་གསརཔ་2024ཅན་མ་འདི་གིས་ཏེ་སྒོ་འགྲམ་གྱི་བྱ་རིམ་དང་ཐོབ་ཐང་དེ་ལས་ལྟ་རྟོག་འབད་ནི་ཚུ་སྟབས་བདེ་ཏོག་ཏོ་སྦེ་འགྱུར་བའི་རེ་བ་འདུག། ཏེ་ཁྱིམ་དང་རྡོ་དེ་ལས་རྡོ་རུག་བཏོན་ནི་གི་ལཱ་ཚུ་མང་ཤོས་ཅིག་ར་ལྷོ་ཕྱོགས་ཁ་ཐུག་ལུ་འབད་དོ་ཡོདཔ་ལས་ཏེ་ས་རིག་དང་ས་གཏེར་ལས་ཁུངས་ཀྱིས་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་སྦེ་ཏེ་སྒྲིག་གཞི་གསརཔ་འདི་གི་སྐོར་ལས་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། ཁྱིམ་དང་རྡོ་དེ་ལས་རྡོ་རུག་ཚུ་བཏོན་ནི་སྒྲིག་གཞི་ལམ་ལུགས་གསརཔ་2024ཅན་མ་འདི་གིས་ཐོན་སྐྱེད་འདི་ཚུ་བཏོན་པའི་སྐབས་ལམ་ལུགས་གསལ་ཏོག་ཏོ་སྦེ་ཧ་གོ་ནི་དང་འཛིན་སྐྱོང་ལེགས་ཤོམ་སྦེ་འཐབ་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། ད་རུང་ལམ་ལུགས་གསརཔ་འདི་གཏེར་ཁ་དང་ས་གཏེར་འཛིན་སྐྱོང་ཁྲིམས་ཡིག་1995ཅན་མ་དང་མཐུནམ་སྦེ་འོང་ནི་ཨིན་མས། ཏེ་ལམ་ལུགས་གསརཔ་འདི་ལས་བརྟེན་གྲོང་གསེབ་ཀྱི་ས་གོ་དང་ཚོང་འབྲེལ་གཉིས་ཆ་ར་གི་དོན་ལུ་བཟོ་སྐྲུན་གྱི་ཅ་ཆས་ཚུ་ཡུན་བརྟན་སྦེ་བཀྲམ་ནི་དང་དྭངས་གསལ་ཡོདཔ་སྦེ་བཟོ་ནི་ལུ་ཕན་ཐོགས་ཟེར་བཤད་ཅི། ལམ་ལུགས་འདི་ཆ་འཇོག་མ་འབད་བའི་ཧེ་མ་ཁྱིམ་དང་རྡོ་རུག་བཏོན་ནི་ལཱ་ཚུ་གི་དོན་ལུ་གནས་སྐབས་ཀྱི་ལམ་སྟོན་ཚུ་ལག་ལེན་འཐབ་སྡོད་ནུག། འགོ་དཔོན་ཚུ་དང་འཁྲིལཝ་ད་གནས་སྐབས་ཀྱི་ལམ་སྟོན་འདི་ཁ་གསལ་སྦེ་མིན་འདུག་ཟེར་བཤད་ཅི། ཏེ་ལམ་ལུགས་གསརཔ་འདི་ནང་གྲོང་གསེབ་ས་གོ་གི་ཁྱིམ་གུང་པ་གཅིག་གིས་རྡོ་སྣུམ་འཁོར་ཊཱག་20ཚུན་བཀོ་ཆོགཔ་སྦེ་ཡོདཔ་ད་ཧེ་མ་འབད་བ་ཅིན་ཊཱག་ལྔ་ལས་བརྒལ་བཀོ་མ་ཆོགཔ་སྦེ་ཨིན་མས། གྲོང་གསེབ་ཀྱི་ས་གོ་ནང་སྡོད་མི་ཚུ་གིས་རྡོ་དང་བྱེམ་ཚུ་ལེན་ནིའི་དོན་ལས་ཁོང་རའི་རྒེད་འོག་གི་རྒཔོ་ལས་ཡི་གུ་དང་བཟོ་སྐྲུན་གྱི་བཟོ་བཀོད་ཚུ་དགོཔ་ཨིན་མས། ཀོ་མར་ཤལ་གྱི་RBMགི་ཨོ་པ་རེ་ཊརསི་འདི་ལུ་ཕན་ཐོགས། དེ་ལས་དེ་བ་མངམ་སྦེ་རུ་རལ་ནང་ལུ་རང་གི་དོན་ལས་ཏེ་ད་དཔེ་འབད་བ་ཅིན་ཁྱིམ་ཆུང་ཀུ་ཅིག་རྐྱབ་སྟེ་འབད་རུང་ཨ་ནི་ལུ་རྡོ་དང་བྱེམ་འདི་ཚུ་དགོ་འབད་བ་ཅིན་ཨ་ནི་འདི་ཚུ་ལུ་ཕན་ཐོགས་འོང་ཟེར་ཞུ་ནི་ཨིན། ཏེ་ཕན་ཐོགས་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ཧིང་སངས་ས་སྦེ་ག་གིས་ཐོབ་ནི་ཨིན་ན་ག་ཅི་འབདཝ་ད་ཐོབ་ནི་ཨིན་ན་ཀྲའི་ཊི་རི་ཡ་ག་ཅི་ཨིན་ན་ཧིང་སངས་ས་སྦེ་ཁྱད་དེ་ཡོད་ཟེར། ཏེ་ཨོག་ཤཱན་འབད་བ་ཅིན་ས་གོ་འབད་བ་ཅིན་སྦོམ་ཆུང་ག་དེ་སྦེ་འབད་ནི་ཨིན་ན་ཨ་ནི་ཚུ་ཧིང་སངས་ས་སྦེ་འབད་ནི་ཨིན། ཊརན་ཨོ་ཝར་དང་ཌུ་རེ་ཤཱན་གྱི་མནོ་བསམ་བཏང་པ་ཅིན་ཨ་ནི་ཡང་ཧིང་སངས་ས་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན། བྱེམ་དང་རྡོ་རུག་བཏོན་ནི་གི་ལཱ་འབད་མི་ཚུ་དང་འཁྲིལཝ་ད་ལམ་ལུགས་གསརཔ་འདི་གིས་ཁོང་ལུ་ཕན་ཐོགས་ནི་ཨིན་པས་བཤད་ཅི། སྤ་རོ་སྔོན་མ་ནགས་ཚལ་ལྷན་ཁག་གི་མངའ་འོག་ལུ་ཡོད་དེ་མ་པ་ཨ་ནི་བཅའ་ཡིག་དང་སྒྲིག་གཞི་འདི་ཚུ་འདི་དེ་ཨིན་ལགས། ང་བཅས་ཀྱི་ཨ་ནི་ཤེས་ཚད་བཟུམ་འབད་བ་ཅིན་ལགས། ད་འདི་འབདཝ་ད་ལུ་འདི་སྒང་ལུ་འདི་གནས་ཡུན་ཨ་ཙི་ཅིག་ཁྱད་པར་མ་གཏོགས་ཏེ་ད་ལྟོ་འབད་བ་ཅིན་རོགས་ནཱ་ད་ལྟོ་ཨ་ནི་ས་རིག་དང་ཏེ་ས་གཏེར་གྱི་ལས་ཁུངས་ཀྱི་ཏེ་ད་རིས་ཨ་ནི་ཚིག་དོན་རེ་རེ་གཉིས་གཉིས་ཏེ་ཨ་ནི་བཅའ་ཁྲིམས་འབད་རུང་འདྲ་ཏེ་བཅའ་ཡིག་དང་སྒྲིག་གཞི་འབད་རུང་འདྲ་འདི་ནང་ལུ་ཁྱད་དེ་བཟུམ་ཅིག་འབད་བ་ཅིན་ཏེ་ཨ་ཙི་ཅིག་གུ་ཡངས་དྲགས་སྦེ་བཞག་ནུག་ཟེར་ཞུ་ནི་ལགས། ཏེ་འདི་གནམ་མེད་ས་མེད་ཁེ་ཕན་སྦོམ་ར་མཐོང་འོང་ཟེར་ང་རའི་ཁ་ཐུག་ལས་དེ་ར་འདི་སྦེ་ཁྱད་དེ་ཟེར་ཞུ་ནི། དུས་ཚོད་འདི་ལུ་ཏེ་ཧེ་མ་ང་བཅས་ཀྱི་ཊའིམ་ནང་ད་ལྟོ་འདི་ང་བཅས་ཀྱི་འདི་ད་ལོ་གསུམ་གྱི་འདི་ད་ལྟོ་འབད་བ་ཅིན་འདི་གསརཔ་ནང་འདི་ང་བཅས་ཀྱི་ནང་ནིའུ་རུལསི་ཨེནཌ་རེ་གུ་ལེ་ཤཱན་ད་འདི་ད་ང་བཅས་ཁེ་ཕན་འོང་མི་ག་ཚོད་འདི་ཏེ་ལོ་ལྔ་གི་ད་ཐག་བཅད་པས་ལགས། ལོ་ལྔ་ལྔ་འབད་བས་ལགས། དེ་འབད་བ་ཅིན་འདི་ང་བཅས་ནཱ་ཨིན་བེསི་མེནཊ་ ད་ལྟོ་ང་བཅས་ཀྱིས་ད་མ་དངུལ་འདི་ཚུ་བཙུགས་མི་ཏེ་ལོ་ལྔ་ནང་ལས་ང་བཅས་ཀྱིས་ཏེ་ལཱ་ཡང་ལེགས་ཤོམ་འབྱུང་ནི་གི་ཏེ་རེ་བ་ཅིག་བསྐྱེད་དོ་ཟེར་ཞུ་ནི་ལགས། ད་ནཱ་ལུ་སྟབས་བདེ་སུ་ཏོ་སྦེ་གཞན་ཅིག་ཏེ་ཚོགས་ཡི་ཟེར་ཞུ་ནི། ཏེ་ད་ཨ་ནི་བཟུམ་གྱི་ལས་རིམ་འདི་ཏེ་ད་ནཱ་ཕར་ད་ལོ་གཅིག་ནང་ལུ་ཚར་གཉིས་ཏེ་ཚར་གསུམ་དེ་སྦེ་ཏེ་ཨ་ནི་སྦེ་ཐེངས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 ་སྦེ་ར་ཏེ་གོ་བ་རེ་བཤད། ཏེ་ང་བཅས་ཀྱིས་ཏེ་ད་ཁྲིམས་ཧ་མ་གོ་ལུ་འདི་ཚུ་ཏེ་ཐེངས་ཐེངས་ཨ་ནི་སྦེ་ཏེ་མི་ཊིང་ཨ་ནི་བཟུམ་ཅིག་ཏེ་གོ་སྒྲིག་འཐབ་སྟེ་འབད་དགོ་ཟེར་མི་འདི་ཏེ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་ནི་མས་ཟེར་ཞུ་ནི། ཁྲིམས་ལུགས་གསརཔ་འདི་གིས་འབྲུག་གི་ཁྲལ་དང་དུ་གླང་གི་ཆ་ཤས་གཞན་གྱི་བསྐྱར་བཟོའི་བཅའ་ཁྲིམས་2016ཅན་མ་འདི་གི་ཁེ་ཐིག་དང་གཏེར་རྫས་ཀྱི་གླ་ཁར་མཐུནམ་སྦེ་བཟོཝ་ཨིན་མས། ཁྲིམས་ལུགས་འདི་ལེགས་ཤོམ་སྦེ་ཧ་གོ་ནིའི་དོན་ལུ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དང་ལས་ཁུངས་ཁག་ལས་མི་50ལྷགཔ་ཅིག་གིས་ལས་རིམ་འདི་ནང་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཐིམ་ཕུག་མེ་ཇིཀ་ཟེར་མི་སྡེ་ཚན་གྱིས་ཏེ་ལྷོ་ཨེ་ཤི་ཡ་གི་བཱསི་ཀེཊ་བོལ་ཚོགས་པའི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་འགྲན་བསྡུར་འདི་ཡང་ཤུལ་མའི་ཟླཝ་གི་སྤྱི་ཚེས་2ལས་6ཚུན་ཚོད་རྒྱ་གར་གྱི་ཁྲོམ་ཚོགས་ཅེ་ནའི་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་ཏེ་དེ་ནང་རྒྱ་གར་དང་པ་ཀི་སི་ཐན་དེ་ལས་མཱལ་དིབས་དང་སི་རི་ལང་ཀ་དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་སྡེ་ཚན་དྲག་ཤོས་ཚུ་གིས་དོ་འགྲན་འབད་ནི་ཨིན་མས། ཏེ་འབྲུག་པའི་བཱསི་ཀེཊ་བོལ་སྡེ་ཚན་གྱིས་རྒྱལ་སྤྱིའི་འགྲན་བསྡུར་ནང་ལུ་དོ་འགྲན་འབད་ནི་འདི་ད་རེས་འགོ་དང་པ་འོང་ནི་ཨིན་མས། སྤྱི་ལོ་2006ལུ་གཞི་བཙུགས་འབད་མི་ཐིམ་ཕུག་མེ་ཇིཀསི་སྡེ་ཚན་གྱིས་ཨེ་ལིག་དང་གསེར་ཁྲི་མངའ་གསོལ་གྱི་འགྲན་བསྡུར་ཚུ་བརྩིས་ཏེ་རྒྱལ་ཡོངས་གནས་ཚད་ཀྱི་འགྲན་བསྡུར་ནང་ཚར་བརྒྱད་དེ་ཅིག་རྒྱལ་ཁ་ཐོབ་ནུག། ཏེ་སྡེ་ཚན་དེ་དང་འཁྲིལཝ་ད་ཧེ་མ་ལས་ར་རེ་བ་བསྐྱེད་མི་དང་བསྟུན་ད་རེས་རྒྱལ་སྤྱིའི་འགྲན་བསྡུར་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། ད་རུང་སྡེ་ཚན་འགོ་ཁྲིདཔ་གིས་སླབ་མི་ནང་གོ་སྐབས་དེ་ལས་བརྟེན་བཱསི་ཀེཊ་བོལ་ལུ་དགའ་མི་ཚུ་གིས་རྒྱལ་སྤྱིའི་འགྲན་བསྡུར་ཚུ་ནང་དོ་འགྲན་འབད་ཚུགས་ནི་ཨིནམ་མ་ཚད་རྒྱལ་ཁབ་ནང་བཱསི་ཀེཊ་བོལ་གྱི་གནས་ཚད་དེ་ཡང་ཡར་དྲག་བཏང་ནི་ལུ་ཕན་ཐོགས་འོང་ཟེར་ཨིན་མས། གསར་པ་ཀླབ་ཅེམ་པི་ཡོན་ཤིབ་འདི་ཨོར་ག་ནའིཛ་འབད་སྦེ་ཏེ་ང་བཅས་ཀྱི་ཨེ་ལིག་ཊིམས་འདི་ཚུ་ལུ་གོ་སྐབས་སྦོམ་སྦེ་ར་ཐོབ་པས་ཟེར་མནོཝ་མས། ད་ཧེ་མ་འབད་བ་ཅིན་འདི་ཨེ་ལིག་རྒྱལ་ཏེ་འབད་རུང་ད་གཞན་མི་ག་ཅི་མེད་པར་ལགས། ཇསཊ་ཊོ་ཕི་འདི་རྐྱངམ་ཅིག་འབག་འགྱོ་ནི་སྦེ། ད་དིས་ཊའིམ་ལས་འབད་བ་ཅིན་ད་ཀླབ་འདི་ཚུ་གིས་ཨིན་ཊེ་རེསཊ་མངམ་བསྐྱེད་དེ་ཊོར་ན་མེནཊ་གི་ལེ་ཝེལ་འདི་ཨ་ཙི་ཧའི་འགྱོ་ནི་བཟུམ་ཅིག་འདུག་ལགས། དེ་བཟུམ་སྦེ་རྩེད་འགྲན་པ་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་སྡེ་ཚན་དང་རྒྱལ་སྤྱིའི་གནས་ཚད་ཁར་རྒྱལ་ཁབ་ཀྱི་ཧོངས་ལས་གྲལ་ཁར་གཏོགས་ནི་ཐོབ་མི་དེ་གོ་སྐབས་ལེགས་ཤོམ་ཅིག་མས་ཟེར་བཤད་ཅི། ད་རེས་ཨ་ནི་བཟུམ་རྒྱལ་སྤྱི་གི་འགྲན་བསྡུར་གོ་སྐབས་གནངམ་ད་ལུ་ང་བཅས་གནམ་མེད་ས་མེད་ངལ་རངས་དང་དཔའ་ཉམས་སྦོམ་སྦེ་བྱུང་ཡི་ཞུ་ནི་ཨིན་ལགས། ཏེ་ང་བཅས་ར་གི་དམིགས་ཡུལ་ངོ་མ་འདི་ཏེ་ད་རེས་ཀྱི་མར་རྒྱལ་ཁབ་ལྔ་དང་ཆ་འགྲན་བསྡུར་འབདཝ་ད་ལུ་ང་བཅས་ར་གི་དམིགས་ཡུལ་ངོ་མ་འདི་ཏེ་རྒྱལ་ཁ་ཐོབ་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ཨིན། ཕའིབ་ནེ་ཤཱན་ཅེམ་པི་ཡོན་ཤིབ་ཟེར་མི་བཱསི་ཀེཊ་བོལ་འགྲན་བསྡུར་ནང་འབྲུག་པའི་སྡེ་ཚན་གྱིས་བང་ལ་དེཤ་ལས་རྒྱལ་ཁ་ཐོབ་པའི་སྐབས་རབ་རྒྱས་ཡང་རྩེད་འགྲན་པ་ཅིག་སྦེ་གྲལ་ཁར་གཏོགས་ནུག། ཏེ་ཁོ་གིས་སླབ་མི་ནང་ད་རེས་ཀྱི་འགྲན་བསྡུར་ནང་ཡང་ཁོ་གི་སྡེ་ཚན་གྱིས་ཧེ་མའི་རྩེད་འགྲན་ཚུ་ནང་བཟུམ་སྦེ་རྩེད་ཚུགས་པའི་རེ་བ་ཡོད་ཟེར་བཤད་ཅི། མཱལ་དིབས་ནང་རྒྱལ་མི་གི་མེན་ང་བཅས་ཀྱིས་ཅིག་ག་ཅི་གཞི་བཞག་ཡི་ཟེར་བ་ཅིན་ད་ང་བཅས་ཀྱི་ཌི་ཕེན་སིབ་ཀྱི་ནང་ལུ་3-2ཌི་ཕེན་སིབ་ཅིག་ཡོད་ལགས། ད་ཨ་ནི་གིས་སྦེ་ང་བཅས་ཊིམ་ཀྲག་ཀྲ་རི་རི་སྦེ་རྒྱལ་འོང་མི་འདི་ཨ་ནི་གིས་ཅིག་ཨིན། ཏེ་ཨ་ནི་སྦེ་འབདཝ་ད་ལུ་ད་ང་དང་ངེའི་ཆ་རོགས་འདི་ཚུ་ཐིམ་ཕུག་མེ་ཇིཀསི་གཅིག་ཁར་ང་བཅས་ནཱ་འགོ་འདྲེན་འཐབ་སྟེ་རུང་ཀོཆ་གིས་མ་བཏུབ་བཏུབ་སྦེ་གནམ་མེད་ས་མེད་རུང་དེ་ལུ་སྦྱང་བ་འབད་འབདཝ་ད་ལུ་ཨ་ནི་3-2ཌི་ཕེན་སིབ་ང་བཅས་ཀྱིས་ལེགས་ཤོམ་སྦེ་འབད་ཚུགསཔ་འོང་མནོ་བའི་གི་རེ་བ་ཅིག་ཡོད་ལགས། སྡེ་ཚན་འདི་སློབ་སྟོན་པ་ཉི་མ་རྒྱལ་མཚན་གྱིས་འགོ་ཁྲིད་འབད་དེ་ཧེ་མའི་ཟླཝ་ཚུ་ནང་ཉིནམ་རིན་ཆད་མེད་པར་དྲོ་པ་དང་ཕྱི་རུ་དུས་ཡུན་ཆུ་ཚོད་ལས་བཅད་དེ་སྦྱོང་བརྡར་ཚུ་འབད་དེ་ར་ཡོདཔ་ཨིན་མས། མ་གཞི་ཁོང་ཆ་ཁྱབ་ལུ་སྦྱང་བ་འབད་ནི་གི་དུས་ཚོད་འདི་ཚེས་གཅིག་ལས་བརྒལ་མ་ཐོབ་རུང་སློབ་སྟོན་པ་གིས་སླབ་མི་ནང་འགྲན་བསྡུར་དེ་ནང་ལས་རྒྱལ་ཁ་ཐོབ་པའི་རེ་བ་ཡོད་ཟེར་ཨིན་མས། སྦྱོང་བརྡར་འབད་ནི་གི་དུས་ཚོད་གང་མ་ཐོབ་ལགས། དུས་ཚོད་འདི་འབད་བ་ཅིན་བདུན་ཕྲག་ག་ཅི་ལོ་ཟླཝ་གཉིས་དེ་ཅིག་ཙམ་ཅིག་ཨིན་པས་ལགས། ད་ལྟོ་ཟླཝ་གཅིག་དེ་ཅིག་ཙམ་ཅིག་ལྷག་སོ་ཡི་ཟེར་ཞུ་ནི་མས་ལགས། ཊེ་ནིང་འབད་སྦེ། ཏེ་ང་རའི་ཧོངས་ལས་ད་ཊིམ་ལུ་ད་འབད་ཚུགསཔ་དང་མ་ཚུགསཔ་ཁྱད་པར་མེན་པར་འབད་མ་འབད་གི་ཁྱད་པར་ཅིག་འོང་ཟེར་མནོ་བསམ་དེ་སྦེ་བཏང་དོ་ལགས། ག་ཅི་སྨོ་ཟེར་བ་ཅིན་སྦྱོང་བརྡར་ལེགས་ཤོམ་ཅིག་མ་ཐོབ་སྟེ་འབད་དེ་འབད་རུང་ཡང་ཧེ་མ་བཅའ་མར་གཏོགས་མི་ང་ར་གི་ཨེགསི་ནེ་ཤ་ནཱལ་ཊིམ་པླེ་ཡར་འདི་ཚུ་དག་པ་ཅིག་ར་ཡོད་པ་ལགས། ཏེ་ཁོང་ལུ་བློ་གཏད་དེ་གིས་སྦེ་སྦྱང་བ་འདི་ཚུ་ཡང་མ་བཏུབ་བཏུབ་སྦེ་ར་འབད་དོ་ཟེར་ཞུ་ནི་ཨིན། འབྲུག་བཱསི་ཀེཊ་བོལ་ཚོགས་པ་དང་འཁྲིལཝ་ད་འགྲན་བསྡུར་དེ་ནང་ལྷོ་ཨེ་ཤི་ཡ་རྒྱལ་ཁབ་ནང་ལས་སྡེ་ཚན་དྲག་ཤོས་ཚུ་གིས་གྲལ་ཁར་གཏོགས་དོ་ཡོདཔ་ལས་ཡོངས་གྲགས་ཅན་ཅིག་ཨིན་ཟེར་བཤད་ཅི། ད་རུང་སྡེ་ཚན་ཚུ་རྒྱལ་སྤྱིའི་གནས་ཚད་ཁར་གྲལ་ཁར་གཏོགས་ནི་གི་གོ་སྐབས་ཐོབ་སྟེ་ལུང་ཕྱོགས་ནང་རྩེད་རིགས་ཡར་དྲག་བཏང་ནི་ལུ་ཡང་ལྷན་ཐབས་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་ཞི་ཏོག་ཅིག་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་འཛིན་གྲྭ་དགུ་པ་ཚང་མི་དགེ་སློང་19ལུ་ལག་ཁྱེར་གནང་ནུག། རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་གཙུག་ལག་གོང་མའི་ཤེས་ཡོན་ལྷབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། འབྲུག་ལས་ཐིམ་ཕུག་མེ་ཇིཀ་ཟེར་མི་བཱསི་ཀེཊ་བོལ་སྡེ་ཚན་གྱིས་ལྷོ་ཨེ་ཤི་ཡ་གི་བཱསི་ཀེཊ་བོལ་འགྲན་བསྡུར་ནང་ལུ་དོ་འགྲན་འབད་ནི་གི་དོན་ལས་གྲ་སྒྲིག་འབད་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་14་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཆེན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་མནའམ་གཏོང་ལེན་འབད་ནི་ཀླུ་མཆོད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་7་དང་སྐར་མ་13་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་15་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་ཀླུ་མཆོད་ནི་དེ་ལས་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8་དང་སྐར་མ་25་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ། མཛད་འཕྲིན་དར་ཞིང་རྒྱས། འབངས་འཁོར་རྣམས་དགའ་བདེའི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རྒྱལ་བ་བྱམས་པའི་གདན་ས་བུམ་ཐང་བྱམས་པ་ལྷ་ཁང་ནང་རང་ཟླ་དང་པའི་22་ལས་26་ཚུན་ཉིན་གྲངས་ལྔའི་རིང་རྡོ་རྗེ་རྩེ་དགོན་པའི་སྤྲུལ་སྐུ་ངག་དབང་འཇིགས་མེད་རྣམ་རྒྱལ་དབུ་བཞུགས་ཐོག་22་ལུ་མངོན་རྟོགས་ཚོགས་འཁོར་དང་23་ལས་25་ཚུན་འཕོ་བའི་ལུང་གནང་ནི་དང་26་ལུ་གཏང་རག་གི་ཚོགས་འཁོར་གནང་ནི་ཨིནམ་ལས་དད་ལྡན་ཡོངས་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་དྷརྨ་མདོ་ཆོས་ཚོགས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17942965་དང་178059535་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་དོན་སྨིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010་དང་སྒྲིག་གཞི་2016་དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་དག་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡིད་ལ་བརྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19་ལས་29་ཚུན་འབྲུག་འབངས་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་འདི་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་བརྡ་དོན་འཕྲུལ་རིག་འགོ་དཔོན་ཡང་ན་བརྡ་དོན་འཕྲུལ་རིག་འགོ་དཔོན་གོངམ་བརྡ་དོན་འཕྲུལ་རིག་འགོ་དཔོན་གཙོ་འཛིན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་བཀོད་དེ་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་ http://ims.rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.rub.edu.bt དང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་འབྲུག་ལོ་རང་ཟླ་དང་པའི་གི་ཚེས་15སྤྱི་ཟླ་གསུམ་པའི་གི་སྤྱི་ཚེས་14ལས་ཉིན་གྲངས་བཞི་གི་རིང་འཕྲིན་ནང་པའི་བསམ་གཏན་ཆོས་གླིང་ལྷ་ཁང་ནང་སྦེ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་བདེ་ཆེན་ཞིང་སྒྲུབ་གསུམ་པ་གནང་ནི་དང་འབྲེལ་འཕྲིན་ནང་པའི་མི་སེར་ཡོངས་དང་དད་ལྡན་སྦྱིན་བདག་ཚུ་གིས་རྒྱབ་སྐྱོར་མཛད་ཐོག་གསོལ་ཁོངས་གྲུབ་ཡོད་མི་འདི་ཞིང་སྒྲུབ་འགོ་བཙུགས་ཀྱི་ཉིནམ་ཚེས་15ལུ་རྟེན་འབྲེལ་བརྩི་ནི་ཨིནམ་ལས་ཐུགས་སྨོན་གནང་ནི་དང་ཆོས་ཞུ་མ་ཎི་བགྱང་ནི་གི་དོན་ལུ་དད་ལྡན་ཡོངས་ཀྱིས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཚོགས་ཆུང་གིས་ཞུ་བ་འབདཝ་ཨིན་མས། རང་ཟླ་དང་པའི་གི་ཚེས་15ལས་21སྤྱི་ཟླ་གསུམ་པའི་གི་སྤྱི་ཚེས་14ལས་20ཚུན་ཉིན་གྲངས་བདུན་གྱི་རིང་ས་གནས་བ་འཇོ་ཁྲོམ་གྱི་ལྟག་ལུ་ཡོད་པའི་གི་སྨོན་ལམ་མཆོད་མེ་གི་ཚོགས་ཁང་ནང་སྦེ་དབང་རབ་བླམ་གནས་བརྟན་དབུ་བཞུགས་ཐོག་བླ་སློབ་ཞལ་གྲངས་160ལྷག་ཙམ་གྱིས་རྒྱལ་ཁབ་དང་བསྟན་པའི་གི་སྐུ་རིམ་རྗེ་བཙུན་སྒྲོལ་མའི་བསྟོད་པ་འབུམ་ཚོགས་འདི་བསགས་གནང་ནི་ཨིནམ་མ་ཚད་དེའི་སྐབས་མདོས་ཆོག་དང་གནམ་ལོ་ཐུན་གསུམ་གྱི་སྐུ་གླུད་ཚུ་ཡང་གནང་ནི་ཨིནམ་ལས་འབྲུག་མི་བསོད་ནམས་ཅན་ཚུ་བསོད་ནམས་བསགས་ནི་དང་རྐྱེན་ངན་བར་ཆད་སེལ་ནི་གི་དོན་ལུ་འབྲུ་སྣ་ཚུ་བསྣམས་ཏེ་ཕྱག་དང་སྨོན་ལམ་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་773913་7གྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བསམ་རྩེ་རྫོང་ཁག་ལས་སྐྱེས་ལོ་34ཁྲག་འདི་ཨེ་པོ་ཟི་ཊིབ་འབད་མི་ངོམ་འཇིགས་མེད་རྡོ་རྗེ་འབྲུག་པ་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17829475དང་17662691ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS ཨོན་ལའིན་པི་ལེཊ་ཕོརམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བྱོན་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ར་སའི་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ང་བཅས་ར་གི་རྒྱལ་ཁབ་ནང་ཁྲིམས་འགལ་འབད་མི་ཚུ་ག་དེ་སྦེ་ར་ཐོན་དོ་ག། ཁྲིམས་འགལ་གྱི་སྟབས་མ་བདེཝ་ཚུ་སྔོན་འགོག་དང་ཉེན་སྲུང་གི་ཐབས་ཤེས་དང་གནས་སྐབས་སུ་ག་དེ་སྦེ་ར་བཏོན་ཏེ་ཕྱག་ལཱ་གནང་དོ་ག་དྲིས་ལན་འབད་དེ་གི་སྦེ་ཕུལ་ནི་གི་དོན་ལུ་ད་རེས་ང་ར་གི་སྐུ་མགྲོན་འདི་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་གཙོ་འཛིན་ནོ་དམག་སྤྱི་པ་སངས་རྡོ་རྗེ་ནཱ་བྱོན་ཏེ་གི་སྦེ་ཡོད་ཟེར། ལོ་གཅིག་དེ་ཅིག་ཡར་སོ་ཡི་ལགས། ང་ར་གིས་ཞུ་བ་ཕུལཝ་བཞིན་དུ་ད་རེས་ཞལ་གྱིས་བཞེས་གནང་ང་བཅས་ནཱ་གསན་ས་བྱོན་གནང་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་ཅིག་ལས་སྦེ་འགོ་བཙུགས་དགོ་ནི་མས་ཟེར། སྤྱི་ལོ་2023དང་ཕྱདཔ་ད་སྤྱི་ལོ་2024ལུ་སྤྱིར་བཏང་ཁྲིམས་འགལ་གྱི་གནད་དོན་འདི་འབད་བ་ཅིན་དུམ་གྲ་ཅིག་མར་ཕབ་སོང་སྟེ་གི་སྦེ་འདུག་ཟེར། ཨ་ནི་འབདཝ་ད་མར་ཕབ་འགྱོ་དགོ་མི་གི་གནད་དོན་ཅིག་ག་ཅི་ལས་བརྟེན་ཏེ་གི་སྦེ་ཤར་སོཔ་ཨིན་ན་ཟེར། ལགས། ཧེ་མ་ར་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི། ལས་རིམ་འདི་བཟོ་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་རྒྱང་མཐོང་གཟིགས་བཞུགས་མི་འདི་ཚུ་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་ར་གི་ལས་རིམ་དེ་སྦེ་བཟོ་དགོ་མི་འདི་ཡང་ད་མ་པ་ང་བཅས་འབྲུག་རྒྱང་བསྒྲགས་དང་ང་བཅས་ཁྲིམས་སྲུང་གི་བར་ན་ལུ་གི་རྩོད་བསྡུར་མེན་པས། ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཨིན་མས། ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་འབདཝ་ད་ལུ་ཏེ་འདི་ཁག་ཆེ་མནོ་སྟེ་གིས་སྦེ་ཏེ་ནཱ་གིས་གསུངམ་བཞིན་དུ་ང་བཅས་ནཱ་བཅར་ཡི་ཟེར་ཞུ་ནི། ད་ང་བཅས་རའི་ཁ་ཐུག་ལས་འབད་རུང་ཁྲིམས་སྲུང་གི་ཁ་ཐུག་ལས་འབད་རུང་ར་ག་དེ་དྲག་དྲག་ང་བཅས་ར་གིས་ཤེས་ཤེས་མཐོང་ཐོབ་འདི་རྩ་འགེངས་ཏེ་གིས་སྦེ་ར་གསལ་ཏེ་གིས་སྦེ་ཞུ་ནི་གི་རྩིས་རྐྱབ་ནི། མཁས་རིག་དང་མཁས་མཆོག་འདི་ང་བཅས་མེན། ཨིན་དེ་འབད་ཅི་ཅི་རུང་ང་བཅས་ས་གོ་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་བྱུང་དོ་ག་ག་དེ་སྦེ་ཐོན་དོ་ག་ཏེ་འདི་ཚུ་ཧིང་སངས་ས་སྦེ་ཏེ་ཞུ་ནི་གི་ང་རའི་གི་མནོ་བསམ་དེ་སྦེ་ཨིན། ཏེ་ཞུ་ཚུགསཔ་འོང་མནོ་བའི་གི་རེ་བ་ཡོད། ཏེ་དེ་ལས་བརྟེན་ཏེ་གིས་སྦེ་ཏེ་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཟེར་ཞུ་དགོ་མི་འདི་འདི་ཨིན་ཟེར་ཞུ་ནི། ད་ནཱ་གི་དྲི་བ་འདི་དང་འཁྲིལ་ཏེ་གིས་སྦེ་ད་ང་བཅས་ལོ་ད་རིས་བལྟཝ་ད་ལུ་ད་རྩོད་གཞི་འདི་ཚུ་མར་ཕབ་ཡར་སོ་ནུག་ཟེར་མི་འདི་བདེན་ཟེར་ཞུ་ནི། ད་འདི་དོན་དག་འདི་ཡང་ག་ཅི་སྨོ་ཟེར་ཞུ་བ་ཅིན་ད་ང་བཅས་ཁྲིམས་སྲུང་གཙོ་ཁང་ནང་ལས་ལས་རིམ་འདི་ཚུ་བརྩམས། འཆར་གཞི་འདི་ཚུ་བརྩམས། དེ་ལས་འདི་དང་འཁྲིལ་ཏེ་གིས་སྦེ་གོ་བ་བརྡ་སྤྲོད་འདི་ཚུ་ང་བཅས་ཀྱི་ཕྱག་འོག་ནང་ལུ་བཀྲམ་སྤེལ་འབད། སྡེ་ཚན་འདི་ཚུ་ནང་ལས་ཕར་བཀྲམ་སྤེལ་འབད། དེ་ལས་ཁོང་ལུ་ག་ར་ཧིང་སངས་ས་སྦེ་གོ་བ་བརྡ་སྤྲོད་སྤྲོད། དེ་ལས་ཁོང་ཆ་ཁྱབ་ཀྱིས་ག་དེ་སྦེ་འབད་དོ་ག་གུ་དེ་སྦེ་འབད་དོ་ག་འདི་ཚུ་ག་ར་ང་བཅས་ར་གིས་ཏེ་ནཱ་ལས་མར་ལྟ་རྟོག་འབད། ཏེ་ང་བཅས་ར་གི་ཁ་ཐུག་ལས་རྒྱབ་སྐྱོར་འབད་དགོ་མི་ཚུ་རྒྱབ་སྐྱོར་འབད། ལྟ་རྟོག་འབད། ཆ་རོགས་འབད། རོགས་རམ་འབད། ཏེ་ཅིག་དོན་དག་ཅིག་ཨ་ནི་ལས་བརྟེན་ཏེ་གིས་སྦེ་ཏེ་ཁོང་ཆ་ཁྱབ་ག་ར་གིས་ཕྱག་འོག་ནང་ལུ་འབད་རུང་སྡེ་ཚན་ནང་ལས་ཕར་འབད་རུང་འགོ་དཔོན་དམག་སློབ་ག་ར་གིས་ལཱ་སྒྲིང་སྒྲི་སྦེ་ངང་ཡི་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ཅིག། གཉིས་པ་ལུ་ལྷོདཔ་ད་ལུ་ད་ཕྱག་འོག་དང་སྡེ་ཚན་གྱི་ཁ་ཐུག་ལས་ཡང་ང་བཅས་གོ་བ་བརྡ་སྤྲོད་སྤྲོད་དོ། ད་ཁོང་ལུ་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་གཙོ་ཁང་གི་ཁ་ཐུག་ལས་ཡང་ང་བཅས་གོ་བ་བརྡ་སྤྲོད་སྤེལ་བར་འགྱོ་དོ་ལགས། གོ་བ་བརྡ་སྤྲོད་ཡང་ད་ང་བཅས་ཀྱིས་དང་པ་ར་མཐོ་རིམ་སློབ་གྲྭ་སློབ་གྲྭ་ཆེ་བ་འདི་ཚུ་མི་སེར་ཕམ་ང་བཅས་ར་གི་དྲག་ཁག་སྲུང་མི་དྲག་ཁག་སྲུང་གི་དམག་མི་དམག་མི་སློབ་དེ་ལས་ཁོང་ཨམ་སྲུ་ཨ་ལུ་འདི་ཚུ་ག་ར་ལུ་ང་བཅས་ཀྱིས་གོ་བ་བརྡ་སྤྲོད་སྤེལ་དོ། གོ་བ་བརྡ་སྤྲོད་སྤེལ་མི་འདི་ཡང་ད་ང་བཅས་ཀྱིས་དེ་སྦེ་བལྟཝ་ད་ལུ་གོ་བ་བརྡ་སྤྲོད་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས། ཁག་ཆེཝ་སྦེ་མཇལཝ་ལས་བརྟེན་ཏེ་གིས་སྦེ་ང་བཅས་འདི་གོ་བ་བརྡ་སྤྲོད་འདི་ག་དེ་དྲག་དྲག་ཤུགས་བཏོན་ཏེ་གིས་སྦེ་སྤེལ་དོ། ཏེ་གོ་བ་བརྡ་སྤྲོད་སྤེལཝ་ལས་བརྟེན་ཏེ་གིས་སྦེ་ང་བཅས་ཨིས་ཀུལ་གྱི་སློབ་ཕྲུག་གི་ཁ་ཐུག་ལས་ཀྱི་སློབ་ཕྲུག་འདི་ཚུ་ལུ་འབད་རུང་ར་ཏེ་དེ་ལས་མི་སེར་ལུ་འབད་རུང་ར་ཧ་གོ་ར་གོ་ཡི་ཟེར་ཞུ་ནི། ད་ང་བཅས་ར་གིས་གོ་བ་བརྡ་སྤྲོད་འདི་སྤེལཝ་ད་ལུ་ཨ་ལུ་འདི་ཚུ་གིས་འབད་རུང་ལེགས་ཤོམ་སྦེ་ར་ཧ་གོ་ཡི། ལེགས་ཤོམ་སྦེ་ཧ་གོཝ་ལས་བརྟེན་ཏེ་གིས་སྦེ་ད་ང་བཅས་ཨིས་ཀུལ་གྱི་སྟབས་བདེཝ་མ་བདེཝ་འདི་ཚུ་ཡང་མར་ཕབ་ཡར་སོ་ཡི། ན་གཞོན་འདི་ཚུ་གི་སྟབས་མ་བདེཝ་འདི་ཚུ་ཡང་མར་ཕབ་ཡར་སོ་ཡི། མི་སེར་གྱི་ཁ་ཐུག་ལས་ཀྱི་སྟབས་བདེཝ་མ་བདེཝ་ཚུ་ཡང་མར་ཕབ་ཡར་སོ་ཡི། འདི་ང་ར་གིས་མནོ་བསམ་བཏང་སྟེ་གིས་སྦེ་དབྱེ་བ་རྐྱབ་སྟེ་གིས་སྦེ་བལྟཝ་ད་ལུ་ད་ང་བཅས་གོ་བ་བརྡ་སྤྲོད་འདི་སྤེལ་མི་འདི་ལུ་ད་ང་བཅས་ཀྱི་ན་གཞོན་ཨ་ལུ་བུ་ཚ་བུམོ་འདི་ཚུ་གི་ཁ་ཐུག་ལས་མི་སེར་གྱི་ཁ་ཐུག་ལས་ཧ་གོ་སྟེ་གིས་སྦེ་རྒྱབ་སྐྱོར་འབད་དོ་མེན་ན་ཟེར་བའི་གི་ང་རའི་གི་ཁ་ཐུག་ལས་རེ་བ་དེ་སྦེ་ར་བསྐྱེད་དོ། དེ་སྦེ་ར་ཨིན་མས་མནོ་བཏང་དོ། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་རྩོད་གཞི་ཅིག་ཁྲིམས་འགལ་དང་སྨྱོ་རྫས་ཀྱི་ཁ་ཐུག་ལས་ཀྱི་མར་ཕབ་འགྱོ་མི་དོན་དག་གཙོ་བོ་ཅིག་ཨ་ནི་ཨིན་མས་ཟེར་ང་རའི་ཁ་ཐུག་ལས་འདི་དེ་སྦེ་ར་ང་ར་གིས་དབྱེ་བ་རྐྱབ་བལྟཝ་ད་དེ་སྦེ་ར་ཨིནམ་སྦེ་མཇལ་ཡི་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། རྒྱལ་གཞུང་འབྲུག་གི་འགག་སྡེ་གི་འགོ་འདྲེན་གྱི་ཐོག་ལུ་གཙུག་སྡེ་ཁག་གི་མཉམ་འབྲེལ་དེ་བཟུམ་སྦེ་མི་སྡེ་དང་སློབ་ཕྲུག་ཚུ་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་མར་ཕབ་འགྱོ་ཡི་ཟེར་གསུངས་གནངམ་ཨིན་པས་ཟེར། མ་གཞི་སྤྱིར་བཏང་ཁྲིམས་འགལ་གྱི་དབྱེ་བ་བལྟ་བ་ཅིན་ལེ་ཤ་ཅིག་ར་འདུག་ཟེར། ཨིན་ཏེ་གིས་སྦེ་འབད་རུང་སྤྱིར་བཏང་གི་དབང་ལུ་བཏང་པ་ཅིན་དེ་མར་ཕབ་ཡར་སོ་འདུག། དེ་འབདཝ་ད་གཅིག་གཉིས་དེ་ཅིག་ཡར་སེང་འགྱོ་མི་ཡང་འདུག་ཟེར། དེ་ཁ་གསལ་རྐྱབ་སྟེ་གིས་སྦེ་ར་ཞུ་དགོ་ནི་མས་ཟེར། གཅིག་དེ་བརྗེ་བོ་བཙུགས་མི་ཨིན་པས། གཅིག་དེ་ནང་འཁོད་བཙུགསཔ་ཅིག་ཨིན་པས། དེ་ཚུ་ཨིན་པ་ཅིན་ཧེ་མ་གི་2003དང་ཕྱདཔ་ད་ལུ་2004ནང་དུམ་གྲ་ཅིག་ཡར་སེང་སོང་སྟེ་གིས་སྦེ་འདུག་ཟེར། དེ་ཚུ་ནང་ལུ་ག་ཅི་ལས་བརྟེན་ཏེ་གིས་སྦེ་གཞན་མི་དེ་ཚུ་མར་ཕབ་སོངམ་ད་གནད་དོན་ཁག་གཉིས་དེ་ཅིག་ནང་ག་དེ་སྦེ་ཡར་སེང་སོང་སོངམ་ཨིན་ན་ཟེར་གྱི་དོགས་པ་རེ་ཡང་ཆགསཔ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ད་དེའི་དུས་ཚོད་ཁར་ལྷོདཔ་ད་ལུ་འཐབ་འཛིང་གི་དུས་ཚོད་ཁར་ལྷོདཔ་ད་འཕྲལ་འཕྲལ་ཡར་འགྱོ་ཡི་འཕྲལ་འཕྲལ་མར་འགྱོ་ཡི། བརྟན་ཏེ་སྦེ་སྡོད་ར་མིན་འདུག། སྐབས་སྐབས་རེ་ད་ཡར་ར་འགྱོ་དོ། སྐབས་སྐབས་རེ་མར་ར་བབས་ཡར་སོ་ཡི་ཟེར། འདི་ང་བཅས་རའི་གི་ད་མི་སྡེ་གི་སྟབས་བདེཝ་དང་མ་བདེཝ་དང་འཁྲིལ་ཏེ་གིས་སྦེ་ཏེ་ང་བཅས་རའི་གི་མི་སྡེ་གི་མི་སེར་གྱི་ན་གཞོན་ཚུ་གི་སྟབས་བདེཝ་དང་མ་བདེཝ་དང་འཁྲིལ་ཏེ་གིས་སྦེ་ཐོན་ཡར་སོ་ཟེར་ཞུ་ནི། ད་ནང་མི་བཙུགས་ཅིག་གི་དུས་ཚོད་ཁར་ལྷོདཔ་ད་ལུ་ད་ང་རའི་གི་ཨ་ནི་སྦེ་ད་རུང་མནོ་བསམ་ལེགས་ཤོམ་སྦེ་བཏང་བལྟཝ་ད་ལུ་ད་ང་བཅས་ཀྱིས་གོ་བ་བརྡ་སྤྲོད་སྤྲོདཔ་ད་ལུ་ནང་མི་བཙུགས་ཅིག་གི་ཁ་ཐུག་ལས་ཁག་ཆེ་ཤོས་ཅིག་ར་འདི་ཨིན། ཁག་ཆེ་ཤོས་ཅིག་འདི་འབདཝ་ལས་བརྟེན་ཏེ་གིས་སྦེ་ནང་མི་བཙུགས་ཅིག་གི་ཁ་ཐུག་ལས་ང་བཅས་ར་ ལས་ཁུངས་ལས་སྡེ་ཁག་ཆེཝ་འདི་ཚུ་འགན་ཁག་ཅན་འདི་ཚུ་སྤྱི་རུབ་ཀྱི་ཐོག་ལས་སྦེ་ང་བཅས་གོ་བ་བརྡ་སྤྲོད་སྤྲོད་དོ། ང་བཅས་ཁྲིམས་སྲུང་གི་ཁ་ཐུག་ལས་གོ་བ་བརྡ་སྤྲོད་སྤྲོད་མི་འདི་གི་ཁ་ཁ་ལུ་ང་བཅས་སྤྱི་རུབ་ཀྱི་ཐོག་ལས་སྦེ་གོ་བ་བརྡ་སྤྲོད་སྤྲོད་དོ། གོ་བ་བརྡ་སྤྲོད་སྤྲོདཔ་ད་ལུ་ད་ནང་མི་རྩུབ་སྤྱོད་འདི་ང་བཅས་ར་རྨགཔ་དང་ཨམ་སྲུ་གི་བར་ན་ལུ་ང་བཅས་ར་ནང་མི་བཟའ་ཚང་གི་བར་ན་ལུ་ཨིན་མས། ཏེ་ད་ལྟོ་ཚུན་ཚོད་མང་ཤོས་ཅིག་ར་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་ཕོ་སྐྱེས་ཀྱི་ཁ་ཐུག་ལས་འབད་རུང་ག་ཏེ་ཞུ་ན་མ་ཤེས། ག་དེ་སྦེ་འབད་ན་མ་ཤེས། ངོ་ཚ་རོགས་ཀྱི་གདོང་ཁ་ལུ་བློ་བཙོངམ་མས་ཟེར། ངོ་ཚ་ཏེ་ཨ་ནི་སྦེ་ཟུར་ཡི་ཟུར་ཡི་དུས་ཡིབ་ཅི་ཡིབ་ཅི་དུས་སྦ་གསང་འབད་ཡི་འབད་ཡི་སྡོདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་སྡོད་ནུག་ཟེར་ཞུ་ནི། ད་འདི་ལས་ཕར་ད་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་ཞིནམ་ལས་ད་འབདན་ད་ང་བཅས་ལུ་རང་དབང་ཅིག་འདུག། དབང་ཚད་ཅིག་འདུག། ང་བཅས་ལུ་རྒྱབ་སྐྱོར་འབད་མི་འདུག། ཁྲིམས་ཅིག་འདུག། ལས་སྡེ་ལས་ཁུངས་ཚུ་འདུག། ད་འབདན་ད་རྒྱབ་སྐྱོར་ལེན་དགོ་པས་ཟེར་ད་ཁོང་གིས་ཧ་གོ། ཧ་གོཝ་ལས་བརྟེན་ཏེ་གིས་སྦེ་ད་རྩོད་གཞི་ཡང་ག་ཅི་ར་ཐོན་རུང་ཏེ་རྩོད་གཞི་འོངམ་མས། དེ་འོངམ་ལས་བརྟེན་ཏེ་གིས་སྦེ་ད་ཡར་སེང་འགྱོ་དོ་འདི་དེ་ལས་བརྟེན་ཏེ་གིས་སྦེ་ཨིན་མས་ཟེར་ཞུ་ནི། ད་རྩོད་གཞི་ར་གནམ་མེད་ས་མེད་ཡར་སེང་འགྱོཝ་སྦེ་མེན་ཟེར་ཞུ་ནི། ལགས། ད་ཁག་གཉིས་སྦེ་ང་ར་གི་ཁ་ཐུག་ལས་དོགས་པ་སེལ་དགོ་ནི་མས་ཟེར། གཅིག་འདི་མར་ཕབ་འགྱོ་མི་འདི་གོ་བ་བརྡ་སྤྲོད་ལས་བརྟེན་ཏེ་གོ་བ་བརྡ་སྤྲོད་ག་ཅི་ར་གནང་ནི་མངམ་ད་མི་གིས་ཧ་གོ། ཧ་གོཝ་ལས་བརྟེན་ཏེ་གིས་སྦེ་ཁྲིམས་འགལ་འབད་ནི་ལུ་འཛེམ་སྟེ་གིས་སྦེ་ཨིན་པས། ལོགས་གཅིག་ཁ་ལས་ཏེ་ཡར་སེང་འགྱོ་མི་རྗེའུ་བཟུམ་མི་དང་ནང་འཁོད་རྩུབ་སྤྱོད་ཀྱི་བཟུམ་ཅིག་འབད་བ་ཅིན་ཡར་སེང་འགྱོ་འབདཝ་ད་ལུ་གོ་བརྡ་སྤེལཝ་ལས་བརྟེན་ཏེ་གིས་སྦེ་ཐོབ་དབང་ཡོདཔ་སྦེ་ཧ་གོ། ཐོབ་དབང་ཡོདཔ་ལས་བརྟེན་ཏེ་གིས་སྦེ་སྙན་ཞུ་འབད་ནི་ནང་ལུ་མ་ཟེར་མ་འཛེམ་པར་སྦེ་ཟེརཝ་ལས་བརྟེན་ཏེ་གིས་སྦེ་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར། ད་གཅིག་འདི་འདས་པའི་ལོ་ངོ་ཚུ་ནང་ལུ་ང་བཅས་ར་སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་ཚུ་གི་ནང་ལུ་གནམ་མེད་ས་མེད་གཙོ་རིམ་བཟུང་སྟེ་གིས་སྦེ་དམིགས་བསལ་གྱི་ལས་རིམ་ཚུ་འདྲཝ་མ་འདྲཝ་སྦེ་འགོ་འདྲེན་འཐབ། དམིགས་བསལ་གྱི་ཚོགས་ཆུང་བཟོ་སྟེ་གིས་སྦེ་ཕྱག་ལཱ་གནང་ས་ང་བཅས་ཀྱིས་མཇལ་ཡི་ཟེར། ཨིན་ཏེ་གིས་སྦེ་འབད་རུང་ལོ་དུས་ཅིག་སང་ཕོད་མེན་པར་སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་གི་གནད་དོན་འདི་དུམ་གྲ་ཅིག་མཐོ་སུ་ཅིག་སྦེ་ར་འོང་དོ་བཟུམ་སྦེ་ར་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ཕྱག་ལཱ་འདི་གཙོ་རིམ་བཟུང་སྟེ་གིས་སྦེ་གནང་སྟེ་འབད་རུང་གནམ་མེད་ས་མེད་ཅིག་མར་ཕབ་འགྱོ་ནི་མེད་འབདཝ་ད་ལུ་དེ་ནང་ལུ་ག་ཏེ་ཅིག་ཐང་ཐད་ཆག་དོ་འདྲས་ཟེར་གྱི་མནོ་བསམ་རེ་བཏངམ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་སོ། བཀའ་དྲིན་ཆེ། ད་འདི་འདི་ད་ང་མདོར་བསྡུས་སྦེ་ཚར་ཅིག་ཞུ་གེ་ལགས། 2022ཀྱི་རྒྱལ་ཡོངས་དུས་ཆེན་གྱི་གསུང་བཤད་ནང་ལུ་ཞབས་ཀྱིས་བཀའ་སློབ་མ་བཏུབ་བཏུབ་སྦེ་ར་གསུངས་གནང་ཡི། ད་སྨྱོ་རྫས་འདི་གིས་ང་བཅས་ཀྱི་རྒྱལ་ཁབ་ལུ་གནོད་དོ། ང་བཅས་ཀྱི་རྒྱལ་ཁབ་ཀྱི་ན་གཞོན་ཨ་ལུ་བུ་ཚ་བུམོ་འདི་ཚུ་ལུ་གནོད་དོ། ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་ལུ་གནོད་དོ་ཟེར་བཀའ་སློབ་མ་བཏུབ་བཏུབ་སྦེ་གནང་ཡི། མ་བཏུབ་བཏུབ་སྦེ་གནང་སྟེ་གིས་སྦེ་གནང་ཞིནམ་ལས་དེ་ལས་ད་ང་བཅས་ར་འགན་ཁག་ཅན་གྱི་ལས་ཁུངས་འདི་ཚུ་གིས་ལས་སྡེ་འདི་ཚུ་གིས་འཆར་གཞི་བརྩམས་ཏེ་གིས་སྦེ་ལཱ་འབད་དགོ་པས། འདི་རྩ་མེད་གཏང་དགོ་པས། ད་ལཱ་འབད་དགོ་པས་ཟེར་བཀའ་གནང་ཡི། ཏེ་ང་བཅས་ཁྲིམས་སྲུང་འདི་གདོང་ལེན་འབད་མི་དང་པ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་འདི་འཕྲོ་ལས་ར་ང་བཅས་རའི་གི་གཙོ་ཁང་ནང་ལུ་གཙོ་འཛིན་ཁོ་ར་གིས་དབུ་གཙོས་ཏེ་གིས་སྦེ་བཀའ་སློབ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་འཆར་གཞི་བརྩམས། ལས་རིམ་བརྩམས། ཆ་འོག་གཞི་བཙུགས་གསརཔ་གཞི་བཙུགས་འབད། སྡེ་ཚན་གཞི་བཙུགས་གསརཔ་འབད། རོགས་ཅིག་གི་ཐོག་ལས་ཅེཀ་པོསཊ་གི་ཐོག་ལས་སྦེ་ཏེ་ང་བཅས་ཀྱིས་གནམ་མེད་ས་མེད་ཤུགས་བཏོན་ཏེ་གིས་སྦེ་ཏེ་ང་བཅས་ཀྱིས་ཁྲིམས་ཀྱི་བཀག་ཐབས་ཀྱི་ལཱ་འདི་ཚུ་འབད་ནི་འགོ་བཙུགས་པའི་སྒང་ལས་དེ་ལས་འཛིན་བཟུང་འབད་ནི་ཡང་མང་ཡི། སྨྱོ་རྫས་འཛིན་བཟུང་འབད་ནི་ཡང་མང་ཡི། མི་སྨྱོ་རྫས་ཀྱི་ལག་ལེན་འཐབ་མི་ལོག་ལེན་གྱི་སྨྱོ་རྫས་བཟའ་མི་སྨྱོ་རྫས་ཀྱི་ལག་ལེན་འཐབ་མི་གི་འདི་ཚུ་གི་འཛིན་བཟུང་ཡང་མང་ཡི། འདི་ཡང་ད་ཅི་ཞུ་དོ་བཟུམ་སྦེ་ཨིན། གཅིག་ཨ་ནི་ཨིན་ས་ལགས། Stringent enforcement, enhanced enforcement ལས་བརྟེན་ཏེ་གིས་སྦེ་ཏེ་འཛིན་བཟུང་དང་འཛིན་བཟུང་མང་མི་ arrests and seizures ཏེ་ཨ་ནི་མང་པའི་སྒང་ལས་ད་ང་བཅས་ཀྱིས་མང་དོ་བཟུམ་ཚོརཝ་མས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཡང་ད་ང་བཅས་ཀྱིས་གཅིག་འདི་ད་ང་བཅས་ཀྱིས་སེམས་ཁར་བཞག་དགོཔ་འདི་ཨ་ནི་ཨིན་མས་ལགས། ད་མ་པ་འདི་ཀེསི་འདི་མེདཔ་མེན། ཀེསི་འདི་ད་སྨྱོ་རྫས་ཀྱི་འདི་ག་དེམ་ཅིག་ང་བཅས་ཀྱིས་འཛིན་བཟུང་འབད་རུང་ག་དེམ་ཅིག་མི་འཛིན་བཟུང་འབད་རུང་སྨྱོ་རྫས་འཛིན་བཟུང་འབད་རུང་ད་ཁྲིམས་ཐོན་ཐོན་ས་སྡོདཔ་མས། ཐོན་ཐོན་ས་སྡོད་མི་འདི་ང་བཅས་ཀྱིས་ད་ལྟོ་ཞིབ་དཔྱད་རྐྱབ་པའི་སྒང་ཨིན། ཞིབ་དཔྱད་རྐྱབ་སྟེ་གིས་སྦེ་འདི་རྒྱུ་མཚན་འདི་ག་ཅི་ལས་བརྟེན་ཏེ་གིས་སྦེ་ཨིན་ན། ག་ལས་ག་ཅི་འབད་དེ་གིས་སྦེ་ཨིན་ན། ཕྱི་གི་ཁ་ཐུག་ལས་ཨིན་ན་ནང་གི་ཁ་ཐུག་ལས་ཨིན་ན། ད་ང་བཅས་ར་མི་སེར་གྱི་ཁ་ཐུག་ལས་ར་ཨིན་ན། ད་ང་བཅས་ར་མི་སེར་ར་སྐྱོ་ཨིན་ན། ང་བཅས་ར་གི་མི་སེར་གྱི་ན་གཞོན་ཨ་ལུ་བུ་ཚ་བུམོ་འདི་ཚུ་ར་སྐྱོ་ཨིན་ན། ཡང་ན་ང་བཅས་ར་གི་ན་གཞོན་ཏེ་འདི་གི་ལཱ་འབད་མི་ར་མནོ་བསམ་བཏང་ནི་མེདཔ་ཨིན་ན། མནོ་བསམ་བཏང་ཐབས་མེདཔ་ཨིན་ན། ང་བཅས་དབྱེ་བ་རྐྱབ་དོ། དབྱེ་བ་རྐྱབ་སྟེ་གིས་སྦེ་བལྟ་སྟེ་གིས་སྦེ་ཏེ་ང་བཅས་ལཱ་འབད་དོ་ཟེར་ཞུ་ནི། ཏེ་འདི་བཀག་ཐབས་རྐྱབ་མ་ཚུགསཔ་འདི་མེད། བཀག་ཐབས་རྐྱབ་ར་རྐྱབ་ཚུགས། ད་བཀག་ཐབས་རྐྱབ་ཚུགས་དགོ་པ་ཅིན་ད་ང་བཅས་ཁྲིམས་སྲུང་ རྐྱངམ་ཅིག་མེན་པར་ང་བཅས་འགན་ཁག་ཅན་གྱི་ལས་སྡེ་ལས་ཁུངས་དེ་ལས་མི་སེར་ཁག་ཆེ་ཤོས་ར་དེ་གི་རྒྱབ་སྐྱོར་དགོ་ཟེར་ཞུ་ནི། ལགས། ད་མར་འཕྲོ་མཐུད་དེ་གིས་སྦེ་མི་སེར་ལས་རྒྱབ་སྐྱོར་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་ལས་སྡེ་ཁག་གི་རྒྱབ་སྐྱོར་ག་ཅི་ར་ཡོད་ག་ཚུ་ང་ལྟ་མ་ཞུ་དགོ་ནི་མས་ཟེར། ད་ལྟོ་གི་ནང་ལུ་ང་བཅས་ཀྱིས་སྙན་ཞུ་ཚུ་བཅད་དེ་ལས་ང་བཅས་ར་གིས་ལས་རིམ་རེ་བཟོ་གནས་ཚུལ་བསྡུ་ལེན་རེ་འབད་འབད་བའི་གི་མཐོང་སྣང་ནང་འབད་རུང་ཏེ་མི་གི་ཁ་ཐུག་ལས་སླབ་མི་གི་ལོ་རྒྱུས་འབད་རུང་ཏེ་འབྲེལ་བ་ཡོད་པའི་གི་གཙུག་སྡེ་ཁྲིམས་སྲུང་གི་འགོ་དཔོན་ཚུ་ལས་ཉན་ཏེ་འབད་རུང་ཏེ་སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་ནང་ལུ་མང་ཤོས་ཅིག་ལཱ་གཡོག་མེད་མི་ཚུ་དེ་གི་ནང་དོན་འདི་ལས་ན་གཞོན་ཚུ་ཨིན་པས་ཟེར་གྱི་ལོ་རྒྱུས་ཚུ་ང་བཅས་ཀྱིས་གོཝ་ཨིན་པས་ཟེར། ཨ་ནི་འབདཝ་ད་ལུ་དཀའ་ངལ་འདི་དེ་སྦེ་ཐོན་མི་འདི་ན་གཞོན་ཚུ་གིས་ད་ལཱ་གཡོག་མེད་མི་ཚུ་གིས་ཨིན་པས་ཟེར་མི་འདི་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར་མི་ཅིག་མནོ་བསམ་བཏངམ་ཨིན་པས་ཟེར་དེ་ཅིག། ལགས་བཀའ་དྲིན་ཆེ། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ལགས། ད་ང་བཅས་ར་ཁྱོད་དང་ང་འབད་རུང་ར་ལེགས་ཤོམ་སྦེ་ར་ཧ་གོ་དགོ། ད་ང་བཅས་མི་སེར་གྱིས་འབད་རུང་ལེགས་ཤོམ་སྦེ་ར་ཧ་གོ་གནང་དགོ་ལགས། དེ་ག་ཅི་སྨོ་ཟེར་བ་ཅིན་ར་འདི་ར་ཨ་ནི་ཟེར་ཞུ་ནི་སྦེ། ད་ང་བཅས་ཀྱིས་ཕྱི་ཁ་ལས་ཕར་སྡོད་མི་འདི་རྐྱངམ་ཅིག་བལྟ་མར་ནང་ན་གི་ར་འདི་མ་མཐོང་པ་ཅིན་ཏེ་ང་བཅས་ཀྱིས་འདི་སེལ་མི་ཚུགས། ར་འདི་ང་བཅས་ཀྱིས་མཐོང་ནི་གི་རྩིས་རྐྱབ་དགོ་པས། བལྟ་ནི་གི་རྩིས་རྐྱབ་དགོ་པས། སྟོན་ནི་གི་རྩིས་རྐྱབ་དགོ་པས། དེ་ལས་ར་འདི་ང་བཅས་ཀྱིས་ར་འདི་གུ་ལཱ་འབད་དགོཔ་འདི་ཁག་ཆེ་ཟེར་ཞུ་ནི། ད་ལྟོ་ང་བཅས་ཀྱིས་འབད་སྡོད་མི་འདི་ང་བཅས་ཁྲིམས་སྲུང་གིས་འབད་སྡོད་མི་འདི་ང་བཅས་ཕྱི་ལས་ཕར་གྱི་ག་ཅི་ཐོན་དོ་ག་ག་ཅི་འབད་དོ་ག་གུ་ཅི་འབད་དོ་ག་འདི་གི་ལཱ་འདི་རྐྱངམ་ཅིག་འབདཝ་ཅིག་ཏེ་ར་འདི་ཨ་ནི་ཨིན་ཟེར་ཞུ་ནི། ད་འདི་ནཱ་གི་གསུངམ་དང་འཁྲིལ་ཏེ་གིས་སྦེ་ལཱ་གཡོག་མེད་མི་ཨན་ཨེམ་པོལོའི་མེནཊ་ཏེ་དེ་ལས་ང་བཅས་ན་གཞོན་འབད་རུང་འདྲ་ན་གཞོན་ཨིན་མས་ཁག་ཆེ་ཤོས་ར་ན་གཞོན་ལཱ་མེད་མི་དེ་ལས་ང་བཅས་མི་སེར་གྱི་ཁ་ཐུག་ལས་འབད་རུང་ཡོད་ལཱ་མེད་གཡོག་མེད་པར་སྡོད་མི་མི་སེར། ཏེ་དེ་ལས་ད་ང་བཅས་ར་གི་low income group ཟེར་སླབ་མས། Low income group། ད་ང་ད་རུང་ཏན་ཏན་ར་ད་དེ་སྦེ་སླབ་ད་ལུ་འདི་ཚུ་ཨིན་མས་ཟེརཝ་རྩ་དང་སྤུ་ལས་ར་མེན། ཏེ་ང་བཅས་ཞིབ་དཔྱད་རྐྱབ་ད་ལུ་ནཱ་ཐེབས་སྦེ་དབྱེ་བ་རྐྱབ་ད་ལུ་མང་ཤོས་ར་འདི་ཚུ་ལས་ཐོནམ་མས། Low income group ཟེར། ད་ང་བཅས་ཀྱི་དེད་གཡོགཔ་གི་ཕྱག་ལཱ་གནང་མི་ཚུ་ད་ཐད་རི་བ་རི་འདི་ཚུ་ཨིན་མས་ཟེར་ཞུཝ་མེན། ཏེ་ཐུགས་ཁར་མནོ་མ་ཆེ་ཟེར་ཞུ་ནི། ད་མང་ཤོས་ར་འདི་ནང་ལས་ཐོནམ་མས་ཟེར་དཔེ་ཅིག་སྦེ་ཞུ་ད་པས། ད་དེད་གཡོགཔ་གི་གྲངས་སུ་ལས་འབད་རུང་འདྲ། ཏེ་དེ་ལས་ཕར་སྒྲ་དབྱངས་ནང་ལས་ཕར་ལཱ་འབད་མི་ཚུ། ཝོརཀ་ཤོབ་ནང་ལས་ཕར་ལཱ་འབད་མི། ཧོ་ཊེལ་ནང་ལས་ཕར་ལཱ་འབད་མི། ཨིན་ཊར་པ་རའི་ཛེས་ནང་ལས་ཕར་ལཱ་འབད་མི། ཏེ་ཨ་ནི་བཟུམ་སྦེ་ལཱ་ཕྱམ་ཕྱིམ་འབད་མི་ཚུ་ག་ར་ལྟོ་ལོ་ཕྱམ་ཕྱིམ་ཅིག་གུ་སྐྱེས་བཟའ་སྡོད་དགོ་པས། ཨ་ལུ་བུ་ཚུ་གསོ་དགོ་པས། ཕམ་སྤུན་ཆ་གསོ་དགོ་པས། ཏི་རུ་150དང་30གི་བར་ན་སྦེ་ལྟོ་ལོ་མི་ཐོབ་པས། ཏེ་དེ་སྦེ་འབད་བའི་སྒང་ལས་ག་ཏེ་གནམ་མཐོངམ་ཐིམ་ཕུག་ལུ་སྡོད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ག་ར་གིས་ཤི་ས་མཐོང་ས་ཨིན་མས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དཀའ་ངལ་ཅིག་འདི་ང་བཅས་ཀྱིས་ག་དེ་སྦེ་སྐོར་ར་རྐྱབ་ད་རུང་ར་ད་ལེགས་བཅོས་འབད་མི་འདི་སོ་སོ་སྦེ་ཡར་སོ་པས། ད་ལཱ་འབད་མི་སོ་སོ་སྦེ་ཡར་སོ་པས། གཅིག་འདི་ལཱ་འབད་མི་traffickers and abusers ཟེར་སླབ་དོ་བཟུམ་སྦེ་ལཱ་འབད་མི་སོ་སོ་སྦེ་ཨེ་བིའུ་ཛར། གཅིག་འདི་ལཱ་འབད་མི་ཊེ་ཕི་ཀར་ཨེ་བིའུ་ཛར། གཅིག་འདི་ཊེ་ཕི་ཀར་ཀམ་ཨེ་བིའུ་ཛར། ཁོ་གིས་ལཱ་ཡང་འབདཝ་མས། ཁོ་ར་ཡང་ལེགས་བཅོས་འབདཝ་མས། ལ་ལུ་གིས་ཁོ་ལེགས་བཅོས་རྐྱངམ་ཅིག་འབདཝ་མས། ཏེ་དེ་ལས་ཨེ་བིའུ་ཛར་འབད་མི་ཚུ་ལུ་བཙོངམ་མས། ཏེ་ཨ་ནི་འབདཝ་ད་ལུ་འདི་ག་ཅི་སྨོ་རྒྱུ་མཚན་ཏི་རུ་མས་ལགས། ཏི་རུ་1000གི་ཅ་ལ་ཏི་རུ་1000གི་ཅ་ལ་མར་ཕུན་ཚོགས་གླིང་ལས་འབག་འོངམ་འདྲཝ་ཅིག་འབད་བ་ཅིན་ནཱ་ལུ་5000 5000 6000 ཐོབ་པས། པེ་ཀེཊ་ཆུང་ཀུ་ཅིག་ལུ། ད་པེ་ཀེཊ་ཅིག་ནང་ལུ་ད་ཨེསི་པི་པ་ལཱསི་འདི་ཞུཝ་འདྲཝ་ཅིག་འབད་བ་ཅིན་བོགསི་པེ་ཀེཊ་རེ་རེ་ནང་ལུ་སི་ཊིརིཔ་18རེ་འདུག། སི་ཊིརིཔ་18འདི་18སི་ཊིརིཔ་རེ་རེ་ལུ་གནས་སྟངས་དང་འཁྲིལ་ཏེ་གིས་སྦེ་མར་ཕུན་ཚོགས་གླིང་ད་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ཕར་ལས་ར་ཐོནམ་མས། ཐོན་ནི་འདི་ཕར་ལས་ལེནམ་ད་ལུ་སི་ཊིརིཔ་རེ་རེ་500 1000་1000སྦེ་སླབ་བཞག། ད་དཔེ་སྦེ་ཞུ་ཡི་ལགས། 1000སྦེ་འབདཝ་འདྲཝ་ཅིག་འབད་བ་ཅིན་ནཱ་ཐིམ་ཕུག་ལྷོད་པའི་སྒང་ལས་སི་ཊིརིཔ་རེ་རེ་2000 2000 3000 གུ་གཟིགས་འགྱོཝ་མས། གནས་སྟངས་དང་འཁྲིལ་ཏེ་གིས་སྦེ་ཐོབ་དང་མ་ཐོབ་པའི་གནས་སྟངས་དང་འཁྲིལ་ཏེ་གིས་སྦེ། ད་འདི་ནང་ལུ་སི་ཊིརིཔ་གཅིག་ལུ་2000འབད་བ་ཅིན་སི་ཊིརིཔ་18འདུག། བོགསི་གཅིག་ནང་ལུ་བོགསི་20འབག་འོངམ་འདྲཝ་ཅིག་འབད་བ་ཅིན་ཏི་རུ་ག་དེམ་ཅིག་བཟོཝ་མས་ལགས། ཏེ་ཨ་ནི་ལོ་ཨིན་ཀམ་གུ་རུབ་ཟེར་མི་འདི་ཨ་ནི་ཨིན་ལགས། ཏེ་དེ་ལས་ད་ཏི་རུ་ཕྱམ་ཕྱིམ་ཅིག་བཟོ་ནི་གི་དོན་ལས་ཏི་རུ་ཕྱམ་ཕྱིམ་ཅིག་དགོ་ནི་གི་དོན་ལས་རང་རའི་ཚེ་འདི་སྐྱོང་བཞག་ནི་གི་དོན་ལས་རང་གི་བཟའ་ཚང་འདི་ཨ་ཙི་ཙི་ལེགས་ཤོམ་སྦེ་བདག་འཛིན་འཐབ་ནི་གི་དོན་ལས་ཏེ་ར་ཁུངས་འདི་ར་ཨ་ནི་ཨིན་མས། ཏེ་འདི་འབདཝ་ད་འདི་ལཱ་འབད་མི་ག་ར་ང་བཅས་རའི་གྲུབ་ཨིན་མས། ཐོན་ས་འདི་རོགས་ང་བཅས་རའི་ཁྱིམ་ཚང་རྒྱལ་ཁབ་ནང་ལས་ཨིན་མས། ལཱ་འབད་མི་ང་བཅས་ར་གི་གྲུབ་ཨིན་མས། ང་བཅས་ར་གི་གྲུབ་འདི་ང་བཅས་ར་གི་ཕམ་ལ་ལུ་ཅིག་ཕམ་ཨིན་མས། ལ་ལུ་ཅིག་སྤུན་ཆ་ཨིན་མས། ལ་ལུ་ཅིག་ནུ་གཅུང་ཨིན་མས། ལ་ལུ་ཅིག་ནུམོ་ཨིན་མས། ཏེ་འདི་རང་གི་མཐའ་དོན་བལྟ་སྟེ་གིས་སྦེ་རང་གི་སྟབས་བདེ་ཏོག་སེལ་ནི་གི་དོན་ལས་ང་བཅས་ར་གི་མི་སྡེ་གི་སྟབས་མ་བདེཝ་འདི་མི་མཐོང་པས། ཏེ་འདི་ག་གིས་བལྟ་ནི། ཏེ་ང་བཅས་གོ་བ་བརྡ་སྤྲོད་གོ་བ་བརྡ་སྤྲོད་ཁག་ཆེ་ཟེར་མི་འདི་ཨ་ནི། གོ་བ་བརྡ་སྤྲོད་འདི་སྤེལ་མི་འདི་ཨ་ནི། ད་དེ་སྦེ་འབད་མ་ད་རང་རྐྱང་གི་མནོ་བསམ་བཏང་མ་ད། ང་བཅས་རའི་མི་སྡེ་གི་མནོ་བསམ་བཏང་། ང་རའི་གི་ན་གཞོན་ཨ་ལོ་བུ་ཚུ་བུམོ་འདི་ཚུ་གི་མནོ་བསམ་བཏང་། ང་བཅས་རའི་གི་ན་གཞོན་ཚུ་གི་མནོ་བསམ་བཏང་། ང་བཅས་རའི་རྒྱལ་ཁབ་ཀྱི་མནོ་བསམ་བཏང་། འབདཝ་འདྲཝ་ཅིག་འབད་བ་ཅིན་དེ་སྦེ་ཟེར་མ་ད་ང་བཅས་རའི་རྒྱལ་ཁབ་འདི་མེདཔ་བཏང་མ་ད་ཟེར་ཞུ་མི་འདི་དོན་དག་ཨ་ནི་ཨིན་ལགས། ཏེ་ར་འདི་ཨ་ནི་འབདཝ་ད་ལུ་ཏེ་ར་འདི་ད་ཨ་ནི་གི་འགན་ཁུར་ག་ཏེ་ག་ལུ་ཕོགཔ་སྨོ། ལགས་ལགས། ད་འདི་ཐུགས་ཁར་བསྣམ་དགོཔ་ཁག་ཆེ། གཟིགས་དགོཔ་ཁག་ཆེ། ཏེ་དེ་ལས་ཨ་ནི་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་ཁ་ཐུག་གིས་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་གི་སྦེ་གཅིག་གིས་གཅིག་ལུ་ཆ་རོགས་འབད་དེ་གི་སྦེ་ཏེ་ལཱ་འབད་དགོཔ་འདི་ཁག་ཆེ། ཏེ་འདི་འབད་ཚུགསཔ་འདྲཝ་ཅིག་འབད་བ་ཅིན་འདི་རྩ་མེད་བཏང་མ་ཚུགསཔ་རྩ་དང་སྤུ་ལས་མེད་ཟེར་ཞུ་ནི། ང་བཅས་འབད་ར་འབད་ཚུགས་ཟེར། ལགས། བཀའ་དྲིན་ཆེ་ལགས། ར་སའི་ཁུངས་སུ་རྐྱབ་སྟེ་གི་སྦེ་ར་གསུངས་གནང་ཡི་ཟེར། སྔོན་འགོག་གི་ཐབས་ཤེས་གནས་སྐབས་སྟོན། བཀག་དམ་གྱི་ཕྱག་ལཱ་ཚུ་གནང་འབདཝ་ད་ལུ་སྟབས་མ་བདེཝ་ཅིག་འོང་འབབ་ཆུང་བའི་གི་མི་ཚུ་གིས་འདི་མཛདཔ་ཨིན་པས་ཟེར། ལོག་ཅི་ན་གཞོན་ཚུ་གིས་ལཱ་གཡོག་མེད་མི་ཚུ་གིས་འདི་ཚུ་མཛདཔ་ཨིན་པས་ཟེརཝ་ད་འདི་གནམ་མེད་ས་མེད་ཚ་གྱང་འབག་དགོ་པས་ཟེར། ཨིན་རུང་ཡང་ནཱ་དམག་སྤྱི་གིས་གསུངམ་ཨིན་པས། ག་གིས་བལྟ་ནི་ཟེར། བལྟ་མི་འདི་འབྲེལ་བ་ཡོད་པའི་གི་གཙུག་སྡེ་ལས་སྡེ་ཚུ་ལེ་ཤ་ཡོད་ཟེར། ཁྲིམས་སྲུང་གི་ཁ་ཐུག་ལས་ཞིབ་དཔྱད་རེ་གནང་། བཀག་དམ་གྱི་ཕྱག་ལཱ་གནང་། ཐབས་ཤེས་གནས་སྐབས་འདྲཝ་མ་འདྲཝ་ཚུ་སྟོན་སྦེ་ར་སའི་ཁུངས་སུ་རྐྱབ་སྟེ་གི་སྦེ་ར་འདི་ཞིབ་དཔྱད་ཅིག་གནངམ་ད་ལུ་གྲུབ་འབྲས་འདི་འོང་འབབ་ཆུང་བའི་གི་མི་ཚུ་གིས་མཛདཔ་འདྲཝ་ཅིག་འབད་བ་ཅིན་འོང་འབབ་བཟོ་ནི་གི་འགན་ཁུར་འདི་ཚུ་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཡོད་ལགས། དེ་བཟུམ་སྦེ་ན་གཞོན་ཚུ་གིས་འདི་ལོག་སྤྱོད་འབད་མི་དེ་ལས་ནག་ཚོང་འཐབ་མི་ན་གཞོན་ཚུ་ཨིན་པ་ཅིན་ན་གཞོན་བལྟ་མི་གི་གཙུག་སྡེ་ལེ་ཤ་ཅིག་ར་ཡོད་ཟེར། གཙུག་སྡེ་ཁག་དང་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་ལས་སྡེ་ཁག་དང་གཅིག་ཁར་ཁྲིམས་སྲུང་གི་ཁ་ཐུག་ལས་བསྟུན་གྲོས་རེ་རྐྱབ་མཉམ་འབྲེལ་རེ་འབད་དེ་གི་སྦེ་དེ་བཟུམ་མའི་གི་དཀའ་ངལ་སེལ་ནི་གི་ཐབས་ཤེས་གནས་སྐབས་རེ་ག་དེ་སྦེ་སྟོན་དོ་ག་ཟེར་མི་ཅིག། ད་ང་བཅས་ཅིག་འདི་ང་བཅས་ར་ལས་སྡེ་དང་ལས་ཁུངས་ནཱ་གིས་གསུང་དོ་བཟུམ་སྦེ་ལས་སྡེ་དང་ལས་ཁུངས་མང་རབས་ཅིག་ར་ཡོད་ལགས། ད་ལས་སྡེ་དང་ལས་ཁུངས་འདི་ཚུ་གིས་ང་བཅས་མ་འབད་མི་འབད་ཟེར་མ་འབད་ཡང་མི་འབད་ཟེར་བ་ཡང་རྩ་དང་སྤུ་ལས་ཞུཝ་མེན། རོགས་རང་གིས་རང་རེ་རེ་བཞིན་དུ་ལས་སྡེ་དང་ལས་ཁུངས་ཀྱི་འགན་ཁུར་དང་འཁྲིལ་ཏེ་གི་སྦེ་ཁོང་ར་གི་ཁ་ཐུག་ལས་ཆ་ར་མཛད་དགོཔ་འདི་ཚུ་མཛདཔ་མཛད་ས་ར་འདུག། མཛད་དེ་རྩ་འགེངས་ཏེ་ར་མཛད་དེ་ཟེར་ཞུ་ནི། ཏེ་ད་ང་བཅས་མཉམ་འབྲེལ་གྱི་ཐོག་ལས་གཅིག་མཐུན་གྱི་ཐོག་ལས་གཅིག་སྒྲིལ་གྱི་ཐོག་ལས་མནོ་བསམ་བཏང་སྟེ་གི་སྦེ་ཏེ་ཨ་ཙི་ཙི་འདི་གུ་ཨ་ཙི་ཤུགས་བཏོན་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ཁ་ཐུག་ལས་འབད་རུང་ར་ད་རོགས་ལས་ཁུངས་དང་ལས་སྡེ་ཟེར་རུང་ར་ད་འདི་འཕྲོ་ལས་ད་ང་བཅས་སྨྱོ་རྫས་ཀྱི་ཁ་ཐུག་ལས་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ད་པདྨ་སེ་ཀེ་ཊི་རེཊ་མེན་རུང་ང་བཅས་ར་རྒྱལ་བཙུན་གྱིས་གཞི་བཙུགས་གནང་གནང་བའི་གི་པདྨ་སེ་ཀེ་ཊི་རེཊ་ལས་སྡེ། དེ་ལས་རི་ནིའུ་འདུག། ང་བཅས་རའི་རྒྱལ་ཡུམ་སངས་རྒྱས་ཆོས་སྒྲོན་གྱིས་སྦེ་གཞི་བཙུགས་གནང་གནངམ། དེ་ལས་NCWC་འདུག། གཞུང་གིས་གཞི་བཙུགས་གནང་གནངམ། འདི་ཚུ་ག་ར་ག་ཅི་གི་སྨོ་ལགས། ང་བཅས་ཀྱི་ན་གཞོན་ཨ་ལུ་བུ་ཚུ་བུམོ་ཨམ་ཚུ་གིས་སྨྱོ་རྫས་ལག་ལེན་འཐབ་མི་གི་སེམས་ཀྱི་གནས་སྟངས་ལུ་གནོདཔ་ཕོག་སྟེ་ཡོད་མི་འདི་ཚུ་གི་མི་སེར་ག་ར་གི་སྟབས་བདེཝ་མ་བདེཝ་འདི་ཚུ་རྒྱབ་སྐྱོར་འབད་ནི་གི་ལས་ཁུངས་དང་ལས་སྡེ་དེ་སྦེ་གཞི་བཙུགས་བཞག་གནང་ནུག། ཏེ་ཨ་ནི་གཞི་བཙུགས་བཞག་གནང་མི་འདི་ཚུ་གིས་ཕྱག་ལཱ་ཡང་གནང་སྟེ་ཏེ་ང་བཅས་འདི་ཚུ་དང་མཉམ་སྤྱི་རུབ་ཀྱི་ཐོག་ལས་སྦེ་ཕྱག་ཞུ་དོ། ཏེ་ཕྱག་ཞུཝ་ད་ལུ་སྤྱི་རུབ་ཀྱི་ཐོག་ལས་ཕྱག་ཞུ་མི་འདི་དང་ང་བཅས་ར་རང་རྐྱང་གི་ཐོག་ལས་སྦེ་ཕྱག་ཞུ་མི་འདི་མི་འདྲ། མི་སེར་གྱིས་འབད་རུང་གོ་བ་ལེན་ཐངས་མི་འདྲ། ང་བཅས་ར་གིས་འབད་རུང་ལཱ་འབདཝ་ད་ལུ་ལཱ་འབད་ཐངས་མི་འདྲ། སྤྱི་རུབ་ཀྱི་ཐོག་ལས་འབད་མི་འདི་ཕན་པ་མངམ་ར་ཐོབ་པས། ང་བཅས་འགོ་བཙུགས་ད་ཡི། ད་ང་བཅས་དགེ་ལེགས་ཕུག་GMC་གི་ཐོག་ལས་སྦེ་དགེ་ལེགས་ཕུག་ལས་འགོ་བཙུགས་ད་ཡི། ང་བཅས་ར་ལས་ཁུངས་འདི་ཚུ་ཁག་འགན་ཁག་ཡོད་པའི་ལས་ཁུངས་འདི་ཚུ་སྤྱི་རུབ་ཀྱི་ཐོག་ལས་སྦེ་ད་གཞན་རྫོང་ཁག་ནང་ལས་འགྱོ་ནི། ད་ཚར་གཅིག་སྦེ་བཞག་ནི་མེན། ད་རུང་ལོག་ཅི་ལོག་ཅི་འབད་ནི། དགོཔ་དང་འཁྲིལ་ཏེ་གི་སྦེ་འབད་ནི། ཏེ་ང་བཅས་ཀྱིས་སྟབས་བདེ་ཏོག་སེལ་ཏེ་གི་སྦེ་མ་ཚརཝ་ཚུན་ཚོད་འབད་ནི། ཏེ་དེ་ལས་འདི་རོགས་ང་བཅས་ལས་ཁུངས་དང་ལས་སྡེ་འདི་ཚུ་གིས་རྒྱབ་སྐྱོར་འབད་དེ་ར་ཡོད། ཏེ་ང་བཅས་དེ་སྦེ་ར་འབད་ནི་གི་ང་བཅས་རའི་མནོ་བསམ་ཡང་དེ་སྦེ་ཡོད། རེ་བ་ཡང་དེ་སྦེ་ཡོད། ད་མནོ་བསམ་དང་རེ་བ་དེ་སྦེ་ཡོད་མི་འདི་ད་ང་བཅས་ཁྲིམས་སྲུང་གི་ལཱ་གི་ཁ་ཐུག་ལས་རྐྱངམ་ཅིག་མནོ་བསམ་བཏང་སྟེ་གི་སྦེ་བལྟཝ་འདྲཝ་ཅིག་འབད་བ་ཅིན་མི་བཀྲ་མ་ཤིསཔ་འབད་མི་མཐོངམ་ཅིག་འཛིན་བཟུང་འབད། ཅ་ལ་འབག་མི་ཨིན་ཅ་ལ་འཛིན་བཟུང་འབད། མི་འཛིན་བཟུང་འབད། ཞིབ་དཔྱད་རྐྱབ། དོ་དམ་འོག་ལུ་བཞག། ཁྲིམས་ཁང་ནང་བཏང་། ཁྲིམས་བཀལ། འདི་ཨིན་ན་ང་བཅས་ཀྱི་དམིགས་ཡུལ་ངོ་མ་འདི་འདི་ཨིན་ན། མནོ་བསམ་བཏང་དགོ་པས། ད་ང་བཅས་ཀྱི་འགན་ཁུར་ང་བཅས་ཀྱི་འགན་ཁུར་འདི་ཨིན་མས། འདི་ང་བཅས་འབད་ར་འབད་འོང་། འབད་ར་འབད་དགོ། ཐབས་ར་མེད། ང་བཅས་འདི་འབད་ནི་གི་དོན་ལས་ང་བཅས་ནཱ་བསྐྱལ་བཞག་ནུག། འདི་འབདཝ་ད་རྒྱབ་ཁུངས་ལས་ང་བཅས་ར་ནཱ་རྒྱལ་ཁབ་ཀྱི་མི་གཅིག་གི་སི་ཊི་ཛེན་གཅིག་གི་མནོ་བསམ་བཏང་ཐངས་ལས་མཇལཝ་འདྲཝ་ཅིག་འབད་བ་ཅིན་ང་བཅས་དམིགས་ཡུལ་འདི་འདི་ཨིན་ན། ང་བཅས་མི་ག་ར་དོ་དམ་འོག་ལས་བཙུགས་ནི་ཨིན་ན། འཛིན་བཟུང་འབད་ནི་ཨིན་ན། ཁྲིམས་ཁང་ནང་བཏང་ནི་ཨིན་ན། ཐུགས་བཞེད་གནང་དགོ་པས་ཟེར་ཞུ་ནི་ག་གིས། འདི་མེནམ་འདྲཝ་ཅིག་འབད་བ་ཅིན་འདི་མགུ་མ་ལྷོདཔ་གི་ཕྱག་ལཱ་ཅིག་གནང་ཐངས་འདུག། འདི་ག་དེ་སྦེ་གནང་ནི་སྨོ། ཏེ་གནང་ཐངས་ཅིག་ང་བཅས་ག་ར་ལས་ཁུངས་དང་ལས་སྡེ་ག་ར་རབ་རུབ་བཏང་སྟེ་སྦེ་མནོ་བསམ་བཏང་སྟེ་སྦེ་མཛད་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་འབདཝ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་འབད་མ་ཚུགསཔ་འདི་ང་གིས་འདི་མ་མཐོང་ལགས། འབད་ར་འབད་ཚུགས། ཏེ་ང་བཅས་ཀྱིས་འབད་ར་འབད་འོང་ཟེར་ཞུ་ནི། ལགས། ད་ལྟོ་གི་འཕྲོ་ནེམ་འདི་ར་ཅིག་ཐེབས་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་ཏེ་གིས་སྦེ་ཧེ་མ་བཟུམ་ཅིག་འབད་བ་ཅིན་དཀའ་ངལ་ག་ཅི་ཐོན་རུང་གཙུག་སྡེ་ཁག་གི་མཉམ་འབྲེལ་མིན་འདུག་ཟེར། རྒྱལ་ཁྲིམས་རྒྱལ་གཞུང་འབྲུག་གི་འགག་སྡེ་རྐྱངམ་ཅིག་མེན་ལགས། གཙུག་སྡེ་ག་ར་དང་དྲི་བ་དྲིས་ལན་འབད་ནི་གི་གོ་སྐབས་ཐོབ་འབདཝ་ད་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་ཏེ་གིས་སྦེ་འཐུས་ཤོར་དོ་ཟེར་གྱི་གནས་ཚུལ་འདྲཝ་མཐོང་སྣང་འདྲཝ་ཚུ་ང་བཅས་ཀྱིས་མཇལ་ནི་ཡོད་ཟེར། ད་རེས་འབད་བ་ཅིན་ཁྲིམས་སྲུང་གི་ཁ་ཐུག་ལས་གྲུབ་འབྲས་ནེ་སོན་སོན་ཐོན་མི་འདི་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་དམིགས་ཡུལ་ཅིག་མནོ་བསམ་ཅིག་ཕྱག་ལཱ་ཅིག་སྦེ་གནང་བའི་གི་གྲུབ་འབྲས་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ཅི་འདི་ཁྲལ་ང་བཅས་ར་གི་རྒྱལ་ཁབ་ནང་ཁྲིམས་འགལ་གྱི་ལཱ་ངན་འདི་གི་ནང་དོན་ནི་ལས་སྨྱོ་རྫས་ལོག་སྤྱོད་འབད་མི་སྨྱོ་རྫས་སྤྱོད་མི་སྨྱོ་རྫས་ནག་ཚོང་འཐབ་མི་ཚུ་རྩ་མེད་བཏང་ནི་གི་དམིགས་ཡུལ་ཨིན་པས་ཟེར། ད་རེས་སྔོན་འགོག་གི་ཐབས་ཤེས་གནས་སྐབས་སྟོན་ཏེ་འབད་རུང་འདི་ཚུ་འཇོན་ཐབས་ཅན་མི་ལུ་ཕན་ཐོགས་ཅན་གྲུབ་འབྲས་ཅན་ཅིག་སྦེ་ཐོནམ་ཨིན་པས་ཟེར། ད་མཇུག་ལས་མཇུག་སུ་འདི་འདི་ཚུ་རྩ་མེད་བཏང་ནི་གི་དམིགས་ཡུལ་ཨིན་པས་ཟེར། ཨ་ནི་འབདཝ་ད་ལུ་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་རྒྱལ་གཞུང་འབྲུག་གི་འགག་སྡེ་གི་ལས་རིམ་འདྲཝ་མ་འདྲཝ་འགོ་འདྲེན་འཐབ་གོ་བརྡ་འདྲཝ་མ་འདྲཝ་ཤེས་ཡོན་འདྲཝ་མ་འདྲཝ་སྤེལ་མི་ལས་བརྟེན་ཏེ་གིས་སྦེ་མི་མང་གི་གོ་བརྡ་འདི་ལེགས་ཤོམ་སྦེ་སིམ་འདྲཝ་ཅིག་འབད་བ་ཅིན་མཇུག་ལས་མཇུག་སུ་འདི་སྨྱོ་རྫས་ལོག་སྤྱོད་འབད་མི་དང་ནག་ཚོང་རྐྱབ་མི་ཚུ་འདི་རྩ་མེད་བཏང་ཚུགས་པའི་གི་ཕོ་ཚོད་ཅིག་ག་དེ་སྦེ་གཟིགས་དོ་ག་ཟེར། ད་ང་བཅས་ཀྱིས་གནམ་མེད་ས་མེད་བཀའ་དྲིན་ཆེ་ལགས། ལེགས་ཤོམ་མས་འདི་ཚུ་ག་ར། ད་འདི་ང་བཅས་ཀྱིས་ང་བཅས་རའི་ཁ་ཐུག་ལས་ཀྱི་མནོ་བསམ་བཏང་ཐངས་ཨིན་ཟེར་ཞུ་ནི་སྦེ། ང་བཅས་ར་གིས་མནོ་བསམ་བཏང་སྟེ་གིས་སྦེ་ང་བཅས་ར་གི་ཕྱག་ལཱ་གནང་ཐངས་ཨིན་ཟེར་ཞུ་ནི། ད་ང་བཅས་ར་ད་ཅི་འདི་ང་བཅས་ཁྲིམས་སྲུང་ཨིན་མས། ཁྲིམས་སྲུང་གི་ཁ་ཐུག་ལས་ང་བཅས་ཀྱི་འགན་ཁུར་འདི་ག་ཅི་ཨིན་ན་ང་བཅས་ཀྱིས་ཤེས་ར་ཤེས། ང་བཅས་འགན་ཁུར་དང་འཁྲིལ་ཏེ་གིས་སྦེ་ལཱ་འབད་ནི་འདི་ང་བཅས་ར་གི་འགན་ཁུར་ཨིན། ད་འདི་དང་གཅིག་ཁར་ང་བཅས་ལས་ཁུངས་དང་ལས་སྡེ་ག་དང་གཅིག་ཁར་ལུ་ང་བཅས་མཉམ་རུབ་ཀྱི་ཐོག་ལས་སྦེ་འབད་དགོཔ་ཨིན་ན་འདི་ཡང་ང་བཅས་ཀྱིས་ཤེས་ར་ཤེས། ཏེ་ང་བཅས་ཀྱིས་འབད་ར་འབད་འོང་། ད་འདི་དང་གཅིག་ཁར་ལུ་རོགས་ལས་ཁུངས་དང་ལས་སྡེ་ཚུ་གིས་འབད་རུང་ར་ཏེ་དེ་ལས་ང་བཅས་ཀྱིས་ཏེ་ཕར་ལགཔ་འདི་བརྐྱང་འགྱོཝ་ད་ལུ་རོགས་ཁོང་ཁ་ཐུག་ལས་ཡང་ལགཔ་བརྐྱང་ཚུགས་ཏེ་འོང་དོ། འོང་སྟེ་གིས་སྦེ་ཏེ་ང་བཅས་གཅིག་ཁར་གཅིག་རུབ་ཀྱི་ཐོག་ལས་འབད་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་ད་ལྟོ་འདི་དེ་སྦེ་འགྱོ་དོ། ད་ལྟོ་འདི་ང་བཅས་དེ་སྦེ་ར་མནོ་བསམ་བཏང་སྟེ་གིས་སྦེ་དེ་སྦེ་ར་འཆར་གཞི་བརྩམས་ཏེ་གིས་སྦེ་ང་བཅས་འབད་དོ། ལཱ་ཡང་དེ་སྦེ་འགྱོ་དོ། ཏེ་འབྲས་བུ་ཡང་ཐོན་དོ། ཏེ་འདི་ཚུ་འདི་ང་བཅས་ཀྱིས་གནམ་མེད་ས་མེད་ལོགས་སུ་ལེ་ཤ་སླབ་དགོཔ་ཡོད་ར་མིན་འདུག་ལགས། ཞབས་ཀྱིས་བཀའ་སློབ་འདྲཝ་མ་འདྲཝ་ལེ་ཤ་གསུངས་བཞག་ནུག། ཞབས་ཀྱི་གསུང་བཤད་འདི་ཚུ་ང་བཅས་ཀྱི་སོ་ཤལ་མི་ཌི་ཡ་ནང་ལས་ཕར་ཀི་ལིབ་དུམ་གྲ་དུམ་གྲ་རེ་ལེ་ཤ་མཇལཝ་མས། འདི་ཚུ་ནང་ར་ཧྲིལ་བུམ་སྦེ་འགོ་ལས་མཇུག་ཚུན་ཚོད་མནོ་བསམ་ག་ཅི་བཏང་མ་དགོཔ་སྦེ་གསུངས་བཞག་ནུག། འདི་ཚུ་ང་བཅས་ཀྱིས་གོ་བ་ལེན་ནི་ཅིག་ར་ཨིན་མས། གོ་བ་ལེན་ཏེ་གིས་སྦེ་ང་བཅས་ཀྱིས་ཕྱག་ལཱ་གནང་ནི་ཅིག་ར་ཨིན་མས། ཕྱག་ལཱ་གནང་ད་པ་ཅིན་འབད་ཐབས་མིན་འདུག་ལགས། ད་དཔེ་མ་ཤེས་པ་ཅིན་ང་བཅས་གཅིག་སྒྲིལ་དང་གཅིག་མཐུན་གྱི་ཐོག་ལས་སྦེ་ལཱ་འབད་དགོ་པས། མནོ་བསམ་གཅིག་བཏང་དགོ་པས་ཟེར་དེ་སྦེ་གསུངས་བཞག། ཏེ་དེ་ཨ་ནི་དང་གཅིག་ཁར་ལུ་ཏེ་ང་ར་གིས་ནཱ་ཏེ་སྦེ་དེ་སྦེ་མནོ་བསམ་བཏང་བལྟཝ་ད་ལུ་ད་མ་པ་ང་བཅས་མི་རློབས་འདི་གནམ་མེད་ས་མེད་གང་མེད་ལགས། ང་བཅས་རྒྱལ་ཁབ་ཆུང་ཀུ་ཅིག། ཏེ་དེ་ལས་འབད་མ་ཚུགས་པའི་ལཱ་འདི་ང་གིས་འདི་མ་མཐོང་། འབད་མ་ཚུགས་མི་ལཱ་འདི་འདི་མ་མཐོང་། འབད་ར་འབད་ཚུགས་ནི་མས། དེ་འབདཝ་ད་ང་བཅས་གཅིག་རུབ་གཅིག་སྒྲིལ་གཅིག་མཐུན་མནོ་བསམ་གཅིག་བཏང་ལགཔ་མཐུད་དེ་གིས་སྦེ་སྒྲིང་སྒྲིང་སྦེ་སེམས་རྡོག་རིལ་རི་བཟོ་སྟེ་གིས་སྦེ་ཏེ་འབད་དགོཔ་འདི་ཁག་ཆེ། དེ་སྦེ་འབད་ད་པ་ཅིན་འབད་མ་ཚུགསཔ་འདི་མིན་འདུག་ཟེར་མནོཝ་མས། ང་ར་གིས་འདི་དེ་སྦེ་མནོ་དོ། ད་རུང་ཁྱོད་ཀྱིས་ག་དེ་སྦེ་མནོ་དོ་ག། མི་སེར་གྱིས་ག་དེ་སྦེ་ཐུགས་བཞེད་གནང་དོ་ག། ཏེ་ང་ཞུ་མི་ཤེས། ད་ང་ར་གིས་འདི་དེ་སྦེ་ར་མནོ་དོ་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ད་ལྟོ་གི་ནཱ་བར་མཚམས་དུམ་གྲ་ཅིག་བཞག་པའི་ཤུལ་གནས་ཚུལ་གྱི་ཤུལ་ལས་ལོག་སྟེ་འཕྲོ་མཐུད་དེ་གིས་སྦེ་གོ་སྐབས་ཞུ་དགོ་ནི་མས། ཞུ་དགོ་པའི་གི་གནད་དོན་ཁག་དག་པ་ཅིག་ལྷག་འཕྲོ་ལུས་སོ་ཡི་ལགས། ཨ་ནི་ཅིག་བཀའ་དྲིན་བསྐྱང་དགོ་ནི་མས་ཟེར། ད་ནཱ་གིས་གསུངས་མི་སྦེ་ང་ར་གིས་མནོ་བསམ་ག་དེ་སྦེ་བཏངམ་ཨིན་ན་ཟེར། གཅན་གཟན་གྱི་རྒྱལ་པོ་སེང་གེ་ཀུན་གྱི་མཆོག་གཅིག་གི་མཆོག་ཀུན་གྱི་མཆོག་ཟེར་གྱི་དཔྱེ་ཨིན་པས་ལགས། འགོ་འདྲེན་འཐབ་མི་གིས་འཐབ། འབྲེལ་བ་ཡོད་པའི་གི་གཙུག་སྡེ་ཁག་གིས་བཅའ་མར་གཏོགས། གོ་བརྡ་ཉན་མི་གིས་ཉན་སྦེ་སྦེ་ཏེ་ནཱ་ལས་གསུངས་མི་གི་གྲུབ་འབྲས་འདི་རྡོག་རྡོག་རིལ་རི་སྦེ་ནཱ་ལས་ཕར་ལོ་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་སྦེ་དེ་སྦེ་ར་ཐོན་འོང་ཟེར་བའི་གི་རེ་བ་དང་སྨོན་ལམ་ནཱ་བུ་གིས་གནང་མི་གི་ཕྱག་ལཱ་དང་ གྲུབ་འབྲས་ཚུ་ལུ་ངོས་ལེན་དང་ཡིད་ཆེས་ཕུལ་ཏེ་ར་སྡོད་འོང་ཟེར། ནཱ་ལས་ཕར་དུམ་གྲ་རེ་དེ་བཟུམ་མའི་གི་གོ་སྐབས་རེ་ཞུ་དགོཔ་ཡོད་རུང་ཞུ་སྟེ་ར་སྡོད་འོང་། ནཱ་ལས་ཕར་དེ་བཟུམ་མའི་གི་གྲུབ་འབྲས་ཚུ་ཐོན་བཅུག་ཟེར་བའི་གི་རེ་བ་དང་སྨོན་ལམ་ཡོད། ད་མ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་གོ་སྐབས་ཞུ་གེ། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་འབདན་ངེའི་གཉིད་ལམ་ནང་གི་ཕོ་བྲང་འདི་དངོས་སུ་སྦེ་ར་གྲུབ་ཚུགས་ནི་བཟུམ་ཅིག་འདུག་མས། ཝའི། གཉིད་ལམ་ནང་གི་ཕོ་བྲང་ཡ། ཁྱོད་ཁྱིམ་རྐྱབ་ནི་འབདཝ་འདྲས་མེན་ན། ཁྱོད་ཁྱིམ་རྐྱབ་ནི་གི་དོན་ལུ་ཏི་རུ་ག་ཏེ་ལས་འབག་ཡི། མེན་ཟེར། པི་ར་མིཌ་གི་འཆར་གཞི་ཟེར་འོང་འབབ་མགྱོགས་པ་སྦེ་བཟོ་ཚུགས་ནི་གི་རིམ་ལུགས་ཅིག་འདུག་ཟེར། ཏེ་ཁྱོད་འདི་ནང་མི་འཛུལ་ག། ཝའི་བཀྲ་ཤིས། ཁྱོད་ཀྱིས་འདི་གི་སྐོར་ལས་གོ་ར་མ་གོཝ་འདྲས་མེན་ན། དེ་འབདན་གཡོ་སྒྱུ་གི་ལཱ་ཅིག་ཨིན་མས། གཡོ་སྒྱུ་ཡ། ག་དེ་སྦེ། པི་ར་མིཌ་གཡོ་ཆས་ཟེར་ཚོང་དང་ཞབས་ཏོག་ཚུ་ངེས་གཏན་སྦེ་ག་ནི་ཡང་མེད་པའི་ཁར་ལུ་མི་ཚུ་གིས་ཚོང་ལཱ་འདི་ངོ་མ་ཨིནམ་སྦེ་བདེན་འཛིན་རེ་བཅོལ་ནི་གི་དོན་ལུ་རྐྱངམ་ཅིག་ཨིནམ་ད་ཚོང་ལཱ་འདི་ནང་འཐུས་མི་གཞོནམ་གསརཔ་བཙུགས་པ་ཅིན་ཁེ་ཕན་དང་ཡང་ན་གླ་འཐུས་ཚུ་བྱིན་ནི་ཟེར་ཁས་བླངས་འབད་བའི་གི་འཐུས་མི་གསར་བཙུགས་ཀྱི་གཡོ་སྒྱུའི་ཚོང་གི་རིམ་ལུགས་ཅིག་ཨིན། འདི་བཟུམ་མའི་གི་གཡོ་འཆར་གྱི་འོང་འབབ་གཙོ་བོ་ར་སྤྱིར་བཏང་ཚོང་དང་ཞབས་ཏོག་ལས་བརྟེན་ཏེ་མེན་པར་མ་རྩ་བཙུགས་མི་ཚུ་གི་འཐུས་མི་གསར་བཙུགས་ཀྱི་ཐོག་ལས་བྱུངམ་ཨིན། ཨོའི། ཚོང་དང་ཞབས་ཏོག་ཚུ་ངོ་མ་སྦེ་ག་ནི་ཡང་མེད་ཟེར་ཡ། ལཱ་ག་དེ་སྦེ་འབདཝ་ཨིན་ན་ཏེ། ལཱ་འབད་ཐངས་ཟེར་རུང་སྔོན་མ་ལས་ཡོད་པའི་འཐུས་མི་ཚུ་གིས་འཐུས་མི་གསརཔ་ཚུ་འདི་ནང་འཛུལ་ཞུགས་འབད་བཅུག་སྟེ་འཐུས་ཚུ་བཏབ་བཅུག། ཁོང་ར་འཐུས་མི་ཚུ་གི་ནང་འཁོད་ཚོང་ཆས་ཚུ་རིན་གོང་མཐོ་དྲགས་སྦེ་ཉོ་བཅུག་ནི་དང་ཁོང་འཐུས་མི་ཚུ་ལུ་འཐུས་བཏབ་སྟེ་འཛུལ་མི་གཞོནམ་བཙུགས་པ་ཅིན་གླ་འཐུས་དང་ཁེ་ཕན་ཚུ་བྱིན་ནི་ཟེར་ཁས་བླངས་འབད་ཐོག་ལས་ལཱ་འབདཝ་ཨིན། ཨིན་ན། དེ་ལས་མ་རྩ་བཙུགས་མི་གཞོནམ་བཙུགས་ཅི་བཙུགས་ཅི་འབདཝ་ད་ཚོང་གཞི་བཙུགས་འབད་མི་ཁོ་ར་ལྟག་ལས་འབད། འོག་ལས་འཐུས་མི་གཅིག་ལས་གཉིས། གཉིས་ལས་བཞི། བཞི་ལས་བརྒྱད། དེ་ལས་རིམ་པ་སྦེ་མ་རྩ་བཙུགས་མི་གྱངས་ཁ་འདི་པི་ར་མིཌ་གི་བཟོ་རྣམ་བཟུམ་སྦེ་ཁ་གྱེས་འགྱོ་ཞིན་ན་མཇུག་ལས་གསརཔ་འཛུལ་མི་རེ་རེ་བཞིན་དུ་གིས་ལྟག་གི་འཐུས་མི་ཚུ་ལུ་འོང་འབབ་བཟོ་དོ་ཡོདཔ་ལས་པི་ར་མིཌ་གི་གཡོ་སྒྱུ་ཟེར་སླབ་མི་འདི་དེ་ལས་བརྟེན་ཏེ་ཨིན་མས། པའོ་ཝའི། ཚོང་འདི་འདི་ཨིན་ཟེར་སྟོན་ནི་མེད་རུང་འཆར་གཞི་འདི་འབདན་མ་བཏུབ་བཏུབ་སྦེ་བརྩམས་ནུག་སྨོ་ཤིག། འདི་གིས་མི་དོ། དེ་ལས་དེ་སྦེ་ཁ་གྱེས་འགྱོཝ་ད་ལྟག་གི་འཐུས་མི་ཚུ་གིས་གླ་འཐུས་ཡུན་བརྟན་ཐབས་ལུ་གསརཔ་འཛུལ་མི་གྱངས་ཁ་མ་ཆོདཔ་ཅིག་དགོཔ་ཨིན། མཐའ་མཇུག་ལུ་འཛུལ་ཞུགས་འབད་མི་རྫོགས་ར་རྫོགས་པའི་སྒང་ལས་ཚོང་གི་ལམ་ལུགས་འདི་རང་བཞིན་གྱིས་རམ་འགྱོཝ་ཨིནམ་ལས་ཡུན་བརྟན་གྱི་ཚོང་ལམ་ཅིག་མེན་སྨ་རེ། ཨའོ། སླབ་ཅི་སླབ་ཅི་འབདཝ་ད་ང་ཡང་མགུ་སྐོར་ནང་ཚུད་སོཔ་འདྲས་པོ་ཏེ། ཚོང་འདི་གི་མཐོང་སྣང་དང་རྣམ་པ་འབདན་མི་གསར་བཙུགས་ལུ་དམིགས་གཏད་བསྐྱེད་ནི། འཛུལ་འཐུས་བཏབ་ནི། ཚུལ་དང་མ་མཐུན་པའི་ཁེབ་ས་སྦོམ་དེ་འཕྲོ་ལས་ཐོབ་ཟེར་ཁས་བླངས་འབད་ནི། ཚོང་དང་ཞབས་ཏོག་ཟེར་ཏན་ཏན་ཅིག་མེད་པའི་གི་ཁར་ལུ་ཚོང་ལམ་འདི་རམ་འགྱོ་བའི་མཐའ་མ་གསརཔ་འཛུལ་མི་ཚུ་གིས་ཁེབ་ས་འདི་ཕར་བཞག་མ་རྩ་ཡང་ལོག་ཐོབ་མ་ཚུགས་དོ་ཡོདཔ་ཨིན། ཨའོ་ཨིན་ན། བློ་ཕམ་སི་སི་ཨིན་མས་མས། གོང་ལུ་སླབ་མི་གནད་དོན་རེ་ཐོན་པ་ཅིན་ཉེན་བརྡའི་བརྡ་མཚོན་ཨིནམ་ལས་གཟབ་གཟབ་འབད་དགོ། ལཱ་འདི་ལེགས་ཤོམ་ཅིག་མེནམ་འོང་ནི་མས་པ་ཏེ། ང་གིས་ལཱ་འདི་འབདན་འཛོལ་ར་འཛོལ་སོ་ནུག། འདི་གིས་ཡང་མི་དོ། ད་རུང་པོན་ཛི་ཟེར་མི་ཅིག་ཡང་ཡོད། ཏེ་པོན་ཛི་ཟེར་མི་འདི་ག་ཅི་ཨིན་ན། པོན་ཛི་ཟེར་མི་འདི་ཉེན་ཁ་ག་ནི་ཡང་མེད་པར་འོང་འབབ་སྦོམ་བཟོ་ཚུགས་ཟེར་ཁས་བླངས་འབད་དེ་གཙོ་བོ་ར་ཤུལ་མམ་གྱི་མ་རྩ་བཙུགས་མི་ཚུ་ལས་མ་དངུལ་བསྡུ་ལེན་འབད་མི་འདི་ཧེ་མམ་གྱི་མ་རྩ་བཙུགས་མི་ཚུ་ལུ་བཏབ་སྟེ་མཐོང་སྣང་ནང་ལུ་མི་ཆ་མཉམ་གྱིས་འོང་འབབ་བཟོ་དོ་བཟུམ་གྱི་འཆར་སྣང་ཤར་བཅུགཔ་ཨིན། ཤུལ་ལས་མ་རྩ་བཙུགས་མི་མ་ཐོན་པའི་སྒང་ལས་རང་བཞིན་གྱིས་རམ་འགྱོ་ཞིན་ན་ཁ་དང་ལགཔ་དང་མ་མཐུན་པའི་ཁས་བླངས་ལས་ཉམས་པའི་གཡོ་འཆར་ཅིག་ཨིན། པོན་ཛི་གི་ཐད་ཁར་ལྷོདཔ་ད་པི་ར་མིཌ་བཟུམ་སྦེ་འཐུས་མི་གཅིག་གི་འོག་ལས་གཉིས། གཉིས་ཀྱི་འོག་ལས་བཞི་མེན་པར་མ་དངུལ་བསྡུ་ལེན་འབད་ནི་ལུ་གཙོ་བོ་སྟོན་མི་ཅིག་ཨིན་མས་པ་ཏེ་སྨོ། ཨིན་ཝེ། དེ་ལས་པོན་ཛི་གཡོ་འཆར་གྱི་མཐོང་སྣང་དང་རྣམ་པ་འབདན་ཉེན་ཁ་མེད་པར་འོང་འབབ་ཆེ་བའི་ཁས་བླངས་འབད་ནི་དང་གཞི་བཙུགས་འབད་མི་ལུ་ཚོང་གི་ཆོག་ཐམ་ཚད་ལྡན་སྦེ་མི་འོང་ནི། ཚོང་ལམ་གྱི་གནས་སྟངས་ལུ་མ་བརྟེན་པར་འོང་འབབ་རྒྱུན་སྐྱོང་དོ་བཟུམ་སྟོན་ནི། ཚོང་ལཱ་འདི་གི་སྐོར་ལས་དྭངས་གསལ་དང་ཁ་གསལ་ལྡན་སྦེ་མི་འོང་ནི། འཐུས་མི་ཚུ་ལུ་ཁོང་རའི་དངུལ་སྤྲོད་ཀྱི་ཐོ་ཡིག་ཚུ་སྤྲོད་ནི་མེདཔ་ད་ཐོབ་ལམ་མ་དངུལ་བཏོན་ནི་དཀའ་ངལ་རེ་ཐོན་པ་ཅིན་པོན་ཛི་གི་གཡོ་འཆར་ཨིནམ་ཤེས་ཚུགས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་འཛིན་གྲྭ་དགུ་པ་ཚང་མི་དགེ་སློང་19་ལུ་ལག་ཁྱེར་གནང་ནུག། རྒྱལ་གཞུང་འཛིན་སྐྱོང་སློབ་སྡེ་ནང་གཙུག་ལག་གོང་མའི་ཤེས་ཡོན་ལྷབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། འབྲུག་ལས་ཐིམ་ཕུག་མེ་ཇིཀ་ཟེར་མི་བཱསི་ཀེཊ་བོལ་སྡེ་ཚན་གྱིས་ལྷོ་ཨེ་ཤི་ཡ་གི་བཱསི་ཀེཊ་བོལ་འགྲན་བསྡུར་ནང་དོ་འགྲན་འབད་ནི་གི་དོན་ལས་གྲ་སྒྲིག་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་སྦེ་འཛིན་གྲྭ་དགུ་པ་ཚང་མི་དགེ་སློབ་19ལུ་ལག་ཁྱེར་ཚུ་གནང་ཡི། ཏེ་འཛིན་གྲྭ་དགུ་པ་ཚང་མི་ཚུ་ཡང་ཆུ་ཁ་རྫོང་ཁག་ཕུན་ཚོགས་གླིང་གི་རྣམ་རྒྱལ་ཆོས་གླིང་དགོན་འཛིན་གྲྭ་ཚང་དང་དབང་འདུས་ཕོ་བྲང་རྫོང་ཁག་གི་དྭངས་ཆུ་རྡོར་གླིང་དགོན་འཛིན་གྲྭ་ཚང་ནང་ལས་མཐར་འཁྱོལ་མི་ཚུ་ཨིན་མས། ཏེ་ད་རེས་ཀྱི་འཛིན་གྲྭ་དགུ་པ་ཚང་མི་ཚུ་ཤོག་ཐེངས་གསུམ་པ་ཨིན་མས། ཏེ་ད་རེས་རྒྱལ་ཁབ་ནང་དགོན་འཛིན་གྲྭ་ཚང་20ཡོདཔ་ཨིན། དུས་ཅི་སྤུ་ན་ཁའི་སྒྲོམ་ཆུ་དང་ཚེས་བཅུ་སྒང་ལུ་ཏེ་ལྟ་བཤལཔ་3300ལྷགཔ་ཅིག་འོང་ཡོདཔ་ད་ཏེ་དེ་ཚུ་ལས་འཐུས་དངུལ་ཀྲམ་ས་ཡ་1.600,000ལྷགཔ་ཅིག་བཟོ་ཚུགས་ནུག། ཏེ་གྱངས་ཁ་འདི་ན་ཧིང་ལྟ་བཤལཔ་1100དེ་ཅིག་འོང་སྟེ་འོང་འབབ་དངུལ་ཀྲམ་འབུམ་ལྔ་དང་སྟོང་ཕྲག་40ལྷགཔ་ཅིག་བཟོ་ཡོད་མི་དང་ཕྱདཔ་ད་གསུམ་ལྟབ་ཀྱི་རྩིས་ཡར་སེང་སོང་ཡོདཔ་ཨིན་མས། ལོ་ལྟར་བཞིན་དུ་སྤུ་ན་རྫོང་གི་རྡོ་གཅལ་ནང་སྦེ་གནང་མི་སྒྲོམ་ཆེན་དང་ཚེས་བཅུ་ཚུ་ནང་འཁོད་ཀྱི་མི་ཚུ་གིས་མ་དོ་བར་ཕྱིའི་ལྟ་བཤལཔ་ཚུ་ཡང་དང་སྣང་བསྐྱེད་དེ་རང་ལུགས་ཀྱི་སྲོལ་ཚུ་བལྟ་བར་འཛོམསམ་ཨིན་མས། ཉིནམ་གསུམ་གྱི་རིང་སྒྲོམ་ཆེན་གྱི་སྐབས་དང་ཕུའི་དཔའ་མཛངསཔ་གི་ཆས་སྒྲིག་སྟེ་བོད་ཀྱི་དམག་ལས་རྒྱལ་བའི་ཚུལ་སྟོན་དོ་ཡོདཔ་ཨིན་མས། སྒྲོམ་ཆེན་དང་འབྲེལ་རང་ལུགས་ཀྱི་གླུ་གཞས་དང་གཞན་མི་རྒྱལ་རབས་དང་འབྲེལ་བའི་འཁྲབ་གཞས་ཚུ་སྟོནམ་ཨིན་མས། སྒྲོམ་ཆེན་གྱི་ཤུལ་ལས་ཉིནམ་གསུམ་གྱི་རིང་ཚེས་བཅུ་མཇལ་ཁ་གནང་དོ་ཡོདཔ་ད་དེ་སྒང་ཞབས་དྲུང་རིན་པོ་ཆེའི་མཛད་རྣམ་དང་རང་ལུགས་ཀྱི་འཆམ་ཚུ་སྟོནམ་ཨིན་མས། དུས་སྟོན་འདི་ཚུ་ལས་བརྟེན་འོང་འབབ་ཡང་ཧ་ལམ་བཟོ་ཚུགསཔ་ཨིན་མས། དུས་ཅི་ལྟ་བཤལཔ་རྒས་ཤོས་ཚུ་དང་གཅིག་ཁར་ཨ་ལུ་42ཡང་དུས་སྟོན་ཚུ་མཇལ་བར་འཛོམས་ནུག། ཏེ་ལྟ་བཤལཔ་རྒས་ཤོས་ཚུ་ལས་ཉིནམ་རེ་ལུ་འཐུས་དངུལ་ཀྲམ་500རེ་དང་ཨ་ལུ་ཚུ་ལས་250རེ་ལེནམ་ཨིན་མས། We've heard all about it and read about it and it ང་བཅས་ཀྱིས་འབྲུག་གི་སྐོར་ལས་གོ་ཡོདཔ་མ་ཚད་ཀི་དེབ་ཚུ་ཡང་ལྷབ་ཅི། དེ་འབདཝ་ལས་འབྲུག་ལུ་འོང་དགོ་མནོ་སྡོད་ཅི། ད་རེས་ག་ནི་བ་མཛེས་པའི་རྫོང་གཞིས་འདི་ཚུ་མཇལ་ཚུགས་ཏེ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། Behind us, which looks absolutely fantastic and beautiful. ལྟ་བཤལཔ་ལེ་ཤ་ཅིག་གིས་ཁོང་ཆ་ཁྱབ་འབྲུག་ལུ་འོང་མི་འདི་འབྲུག་པའི་ལམ་སྲོལ་ཚུ་ཉམས་མྱོང་ཐོབ་ནི་རྐྱངམ་ཅིག་མེན་པར་རྒྱལ་ཁབ་ནང་ས་ཆ་མཛེས་ཏོག་ཏོ་སྦེ་ཡོད་མི་དང་མི་ཚུ་ལས་ངོས་ལེན་ལེགས་ཤོམ་ཡོད་མི་དེ་ལས་ཆོས་དང་འབྲེལ་བའི་སྲོལ་ཚུ་སེམས་ཁར་དྲན་ནི་གོ་སྐབས་ཅིག་ཨིན་མས་ཟེར་བཤད་ཅི། The message I would take is that Bhutan is a beautiful country. I think ངེ་གི་ཁ་ཐུག་ལས་སླབ་ནི་ཟེར་རུང་འབྲུག་རྒྱལ་ཁབ་འདི་ག་ནི་བ་མཛེས་ཏོག་ཏོ་འདུག། འབྲུགཔ་ཆ་ཁྱབ་ཀྱིས་མཐའ་འཁོར་ལུ་བརྩི་མཐོང་དང་གུས་ཞབས་བསྐྱེད་ཐངས་ཚུ་ང་བཅས་ལོག་འགྱོཝ་ད་ཉམས་མྱོང་ལེགས་ཤོམ་ཅིག་ཨིན་པས། Environment and the country itself, and I think that's something that certainly we could take back to the United Kingdom. བདུན་ཕྲག་གཅིག་གི་དུས་སྟོན་ཚུ་ཁ་ཙ་གུ་རུ་མཚན་བརྒྱད་ཀྱི་སྐུ་འཆམ་གནང་སྟེ་གྲོལ་ནུག། ལྟ་བཤལ་པའི་གྱངས་ཁ་ཡར་སེང་འགྱོ་མི་ལས་བརྟེན་རྫོང་ཁག་འདི་ནང་གི་ཟ་ཁང་དང་མགྲོན་ཁྱིམ་དེ་ལས་ལག་བཟོའི་ཚོང་ལཱ་ཚུ་ཚོང་འབྲེལ་ལེགས་ཤོམ་འགྱོ་ཡོདཔ་ལས་ས་གནས་ཀྱི་དཔལ་འབྱོར་ཡར་དྲག་བཏང་ནི་ལུ་ཕན་ཐོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཧེ་མའི་ལོ་དང་པ་ཅིག་ནང་འབྲུགཔ་མང་ཤོས་ཅིག་ར་ཤེས་ཚད་ཡར་དྲག་བཏང་ནིའི་དོན་ལས་ཏེ་ཕྱི་རྒྱལ་ལུ་དཔེ་ཆ་ལྟ་བར་འགྱོ་དོ་ཡོད་པའི་ནང་ལས་མང་ཤོས་ར་ཨོསི་ཊྲེ་ལི་ཡ་ལུ་འགྱོཝ་ཨིན་མས། ཏེ་དེ་བཟུམ་སྦེ་འབྲུག་ལུ་ཡང་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་ཏེ་ལོ་གསུམ་གྱི་རིང་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་ཤེས་ཡོན་ལྷབ་མི་འདི་ཡང་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། ཏེ་དེའི་ནང་ལས་སློབ་ཕྲུག་གྱངས་ཁ་མཐོ་ཤོས་ར་དུས་ཅི་ཐོན་ནུག། གཞེས་ཧིང་རྒྱལ་གཞུང་འཛིན་སྐྱོང་སློབ་སྡེ་ནང་གཙུག་ལག་གོང་མའི་ཤེས་ཡོན་ལྷབ་མི་སློབ་ཕྲུག་45ལྷགཔ་ཅིག་འབད་ས་ལས་གྱངས་ཁ་འདི་ན་ཧིང་90མ་ལངམ་ཅིག་ལུ་ཡར་སེང་སོང་ནུག། ད་རུང་དུས་ཅི་འབད་བའི་སྒང་ལས་སློབ་ཕྲུག་169ལུ་ལྷོད་མི་འདི་ལོག་ལྟབ་ཀྱི་རྩིས་ཡར་སེང་སོང་ཡོདཔ་ཨིན་མས། ཏེ་འབྲུག་ལུ་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་ཤེས་ཡོན་འདི་སྤྱི་ལོ་2014ལུ་ཨོསི་ཊྲེ་ལི་ཡ་གི་ཀེན་བེ་ར་གཙུག་ལག་སློབ་སྡེ་དང་མཉམ་འབྲེལ་འབད་དེ་འབྲུག་པའི་སློབ་ཕྲུག་ཚུ་ལུ་ཤེས་ཚད་ཡར་དྲག་གི་གོ་སྐབས་བྱིན་ནིའི་དོན་ལས་སྒོ་འབྱེད་འབད་ནུག། སློབ་ཕྲུག་ཚུ་དང་འཁྲིལཝ་ད་གཙུག་ལག་གོང་མའི་ཤེས་ཡོན་ལྷབ་མི་ཡར་སེང་འགྱོ་མི་འདི་ཡང་ཤེས་རིག་གི་སྤུས་ཚད་ཀེན་བེ་ར་གཙུག་ལག་སློབ་སྡེ་དང་ཅོག་གཅིག་འབོ་ནི་ཨིན་པའི་ཁར་འཐུས་ཡང་རན་ཏོག་ཏོ་དེ་ལས་དཔེ་ཆ་ལྷབ་སའི་ས་གོ་ཡང་ཐིམ་ཕུག་ལུ་འབད་ནི་འདི་གིས་ཨིནམ་འོང་ཟེར་བཤད་ཅི། འཐུས་ཀྱི་ཐད་ཁར་ལྷོདཔ་ད་MBA ནཱ་ལུ་RIM ནང་འབདཝ་ད་ཁེ་ཏོག་ཏོ་འདུག། གཞན་དང་ཕྱདཔ་ད། དེ་ལས་ནཱ་ལུ་གོ་སྐབས་ག་ནི་ཐོབ་པས་སླབ་པ་ཅིན་ནཱ་ལུ་ལཱ་ཡང་འབད་ཚུགས་པས། དེ་ཐོག་ཁར་དཔེ་ཆ་ལྟ་ཚུགས་ནི་གི་ནཱ་ལུ་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། མར་འགྱོ་དགོ་པ་ཅིན་རང་གི་ཨ་ལུ་དང་ད་ཕམ་སྤུན་ཆ་ཚུ་ག་ར་ནཱ་བཀོ་བཞག་དགོ་པས། གཉིས་གཅིག་གུ་ལུ་གཡོག་འདི་ཡང་བཀོ་བཞག་སྦེ་རང་གི་ཕྱི་རྒྱལ་ཁབ་ལུ་འགྱོ་དགོཔ་ཐོནམ་ད་ལུ་ཏེ་ཨ་ནི་ཨ་ཙི་ཅིག་ང་བཅས་ར་མར་ལུ་ཏེ་སེམས་དང་མ་པ་ར་མི་བདེ་མས། ད་ང་བཅས་ར་རྒྱལ་ཁབ་ནང་ར་ཏེ་ལྷབ་ནི་གི་གོ་སྐབས་ཅིག་ཡོད་པ་ཅིན་ཟེར་ཨ་ནི་མནོ་བསམ་བཏང་སྟེ་ར་སྡོད་ཡི་ཟེར་ཞུ་ནི་ལགས། ཨར་ཨའི་ཨེམ་ནང་ལུ་ཨ་ནི་བཟུམ་གྱི་མཱསི་ཊར་པོ་རོ་གརམ་ཅིག་འདུག་ཟེར་ཧ་གོ་ཡི་པ་ལགས། ཏེ་ཨ་ནི་ལས་འབད་འབདཝ་ད་ལུ་ཏེ་ང་ར་གིས་ནཱ་ལུ་ཚར་ཅིག་ད་བཅའ་མར་གཏོགས་བལྟ་དགོ་པས་ཟེར་མནོ་སྦེ་ཏེ་ནཱ་ལུ་ནཱ་ད་ཀོལ་འབད་སྨོ་ལགས། དེ་ལས་ནཱ་ལས་ག་དེ་སྦེ་ཡོད་ག་ཨ་ནི་ཀོརསི་གི་ཕིསི་འདི་ཚུ་ག་དེ་སྦེ་འདུག་ག་སྨོ་ལགས། སོ་ཨ་ནི་འདི་ཚུ་ག་ར་བལྟ་འབདཝ་ད་ལུ་དེ་ལས་མར་ཕྱི་ཁར་འགྱོ་ནི་བ་འདི་ད་ནཱ་ར་དེ་སྦེ་ཅིག་འབད་བ་ཅིན་ཏེ་ང་ར་གི་ལཱ་སྨོ་ལགས་ལཱ་ནང་ལུ་ཡང་ཅིག་ཕན་ཐོགས་ནི་མས་ཟེར་མནོ་སྦེ། ཏེ་ད་རིས་ནངས་པ་སློབ་ཕྲུག་ཚུ་གིས་ལོ་ཕྱེད་དང་གཉིས་ཀྱི་སློབ་སྦྱོང་གི་དོན་ལུ་ཐིག་དངུལ་ཀྲམ་278,078་སྤྲོད་དོ་ཡོདཔ་ད་ཐིག་འདི་མགྱོགས་པ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ད་རུང་རྒྱལ་གཞུང་འཛིན་སྐྱོང་སློབ་སྡེ་གིས་རྒྱལ་ཁབ་ནང་རྩིས་ཀྱི་མཁས་རིག་ཤེས་ཡོན་འདི་ཡར་དྲག་གཏང་ནིའི་དོན་ལུ་སང་ཕོད་སྤྱི་ཟླ་དང་པའི་ནང་ལས་རྩིས་ཀྱི་གཙུག་ལག་གོང་མའི་ཤེས་ཡོན་ལས་རིམ་འདི་འགོ་བཙུགས་ནི་གི་འཆར་གཞི་འདུག། ཏེ་ཨོསི་ཊེ་ལི་ཡ་ལུ་སྤྱོད་ཐམ་གྱི་ཁྲིམས་ལུགས་ཚུ་དམ་དམ་སྦེ་བཟོ་སྟེ་ལོ་35་ལས་ལྷག་མི་སློབ་ཕྲུག་ཚུ་ལུ་ལཱ་འབད་ནི་གི་སྤྱོད་ཐམ་ཐོབ་མ་ཚུགསཔ་སྦེ་བཟོ་ཡོདཔ་ལས་སློབ་སྡེ་འདི་ནང་སློབ་ཕྲུག་མང་སུ་སྦེ་འཛུལ་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་ཏེ་རྒྱལ་གཞུང་འཛིན་སྐྱོང་སློབ་སྡེའི་མདོ་ཆེན་དང་གཅིག་ཁར་ལུ་དྲི་ལན་ཅིག་འབད་ཡོད་མི་དེ་ཕུལ་གེ། རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་གཙུག་ལག་མཐོ་རིམ་གྱི་ཤེས་ཡོན་མཱསི་ཊརསི་སྦྱང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་འདུག་ལགས། ཏེ་འདི་ཚུ་ག་ཅི་ལས་བརྟེན་ཏེ་སྦེ་ཡར་སེང་འགྱོ་བའི་ནང་གི་རྒྱུ་མཚན་ཅིག་གསུང་གནང་ཟེར་ལགས། ནཱ་ལུ་མཱསི་ཊརསི་རྐྱབ་མི་གི་ཏེ་སློབ་ཕྲུག་གྱངས་ཁ་ཡར་སེང་འགྱོ་མི་འདི་གཙོ་བོ་ར་ཅིག་འདི་ཁོང་ཁོང་རའི་གི་གདམ་ཁ་ཨིན་མས་ལགས། ཏེ་ལ་ལུ་ཅིག་རོགས་ཕྱི་འགྱོ་དགོཔ་མ་མནོ། དེ་ལས་ནང་ན་རོགས་བཟའ་ཚང་དང་གཅིག་ཁར་བཟའ་ཚང་སྐྱོང་ནི་གི་དཀའ་ངལ་དང་ཏེ་མ་དངུལ་ཡོད་དེ་འབད་ས་ཅིག་རུང་ར་རོགས་ལ་ལུ་ཅིག་གིས་ནཱ་ལུ་གདམ་ཁ་རྐྱབ་མས། ཏེ་ལ་ལུ་ཅིག་ཏེ་ཤེས་ཡོན་དང་རིག་རྩལ་འདི་ཚུ་ག་དེ་སྦེ་ཡོད་དེ་ར་འབད་ས་ཅིག་རུང་ཡང་ཅིན་རོགས་གཡོག་སོར་ཏེ་འགྱོ་དགོ་མནོ་ཨ་ནི་བཟུམ་འབདཝ་ད་ཨ་ནི་བཟུམ་གྱི་མེན་ན་ཟེར་མནོཝ་མས། ཏེ་གཅིག་འདི་ང་བཅས་ཕར་ཀེན་བྷ་ར་གི་གཙུག་ལག་སློབ་སྡེ་དང་གཅིག་ཁར་ལུ་ང་བཅས་ཀྱིས་ཁོང་དང་གཅིག་ཁར་གྱི་མཐུན་ལམ་གྱི་ཐོག་ལས་སྦེ་ཏེ་ Masters in Business Administration འདི་ད་ཨ་ནི་སྦེ་ང་བཅས་ཀྱིས་ཨོ་ཕར་འབད་ནི་འདི་གིས་ཏེ་ཨིན་ཊར་ནེ་ཤ་ནཱལ་ཨེ་ཕི་ལི་ཨེ་ཤཱན་ཟེར་ཏེ་རྒྱལ་སྤྱི་གི་མཐུན་འབྲེལ་གྱི་ཐོག་ལས་སྦེ་འབད་ནི་འདི་གིས་ཏེ་སར་ཊི་ཕི་ཀེ་ཤཱན་འདི་རོགས་ཕར་རྒྱལ་སྤྱི་གི་ཡུ་ནི་ཝར་སི་ཊི་དང་གཅིག་ཁར་འབད་ནི་འདི་གིས་གཅིག་འདི་ཨ་ནི་གིས་འོང་ཟེར་མནོཝ་མས། ག་ཅི་སྨོ་ཟེར་བ་ཅིན་སྤུས་ཚད་འདི་རོགས་ཁོང་གིས་ལྟར་དུ་སྦེ་དེ་ལས་ལམ་ལུགས་སྲིད་བྱུས་ག་ཅི་ར་འབད་དེ་འབད་ས་ཅིག་རུང་ཏེ་མཱསི་ཊརསི་གི་ཐད་ཁར་ལྷོདཔ་ད་ལུ་ཁོང་གི་ལམ་ལུགས་དང་ར་འཁྲིལ་དགོཔ་སྦེ་གཅིག་འདི་ཨ་ནི་གིས་འོང་ཟེར་སྤུས་ཚད་ཀྱིས་འོང་ཟེར་མནོཝ་མས། ཏེ་གཅིག་འདི་ནཱ་ལུ་སྟབས་བདེ་ཏོག་ཏོ་སྦེ་རྒྱལ་ས་ལྟེ་བ་སྦེ་ཐག་རིང་སར་འགྱོ་མ་དགོ། དེ་ལས་ཕི་འདི་གཞན་ཕྱི་རྒྱལ་ཁབ་དང་ཕྱད་པ་ཅིན་འདི་ཏེ་གནམ་མེད་ས་མེད་ཉུངམ་ལས་ཉུངམ་ར་སྦེ་ཐོབ་མས་ཟེར་ཨ་ནི་ཞུ་ནི་ཨིན། ཏེ་གཅིག་འདི་འཐུས་འདི་ཡ་ tuition fee འདི་འཐུས་འདི་སྨོ། ཨ་ནི་འདི་ཨ་ཙི་ཅིག་ད་རེས་སྐབས་ཅིག་འདི་ཉུང་སུ་ཅིག་སྦེ་ག་ཅི་སྨོ་ཟེར་ན་ཧེ་མ་ལས་ང་བཅས་ཀྱིས་འགོ་བཙུགསཔ་ད་ར་དམིགས་ཡུལ་འདི་ཁེབ་ས་བཟོ་ནི་དང་ཨ་ནི་བཟུམ་སྦེ་མེན། མ་གཞི་ནཱ་འདི་ནང་ལུ་གནས་སྟངས་ར་སོ་སོ་སྦེ་སྡོད་ནུག་ལགས། འདི་ནང་ལུ་གནས་སྟངས་འདི་ར་ང་བཅས་རའི་གི་འགན་ཁུར་འདི་མི་སེར་ལུ་སློབ་ཕྲུག་འདི་ཚུ་ལུ་ཤེས་ཡོན་འཕྲོ་མཐུད་བྱིན་ནི་གི་གཅིག་འདི་འགན་ཁུར་ཨ་ནི་མས་པ་ལགས། ཨ་ནི་འགན་ཁུར་འདི་སྒྲུབ་ནི་གི་དོན་དག་ལས་ཏེ་གོ་སྐབས་ང་བཅས་རའི་གི་སློབ་ཕྲུག་འདི་ཚུ་ལུ་བྱིན་དགོ་པས། འདི་གི་སྐབས་ལུ་འདི་ཕྱི་རྒྱལ་ཁབ་ནང་དཔེ་ཆ་ལྟ་བར་འགྱོ་མི་གི་གོ་སྐབས་དང་ཨ་ནི་ཚུ་ཡང་གནམ་མེད་ས་མེད་མིན་ནུག། གནམ་ལོ་2024་ལུ་ཏེ་ང་བཅས་ཀྱི་འཛིན་སྐྱོང་བཀོད་ཚོགས་དང་ཏེ་དངུལ་རྩིས་ལྷན་ཁག RIM Governing Board དང་དངུལ་རྩིས་ལྷན་ཁག་གིས་བཀའ་རྒྱ་ག་དེ་སྦེ་ཕེབས་ཏེ་ཡོད་ཟེར་བ་ཅིན་ཏེ་ད་རྒྱལ་གཞུང་འཛིན་སྐྱོང་སློབ་སྡེ་འདི་ད་ལྟོ་ཚུན་ཚོད་གཞུང་གི་གྲོགས་རམ་གྱི་ཐོག་ལས་གཞུང་གིས་ག་ཅི་ར་འབད་རུང་ག་ར་མ་དངུལ་འདི་ཚུ་གཞུང་གིས་གྲོགས་རམ་གནང་སྟེ་ཨིན་མས། ད་འགྲོ་གི་འགྲོ་གི་བཏང་སྟེ་སྦེ་ང་བཅས་རའི་གི་འཆར་གཞི་བརྩམས་ཏེ་རང་མགོ་རང་འདྲོངས་སྦེ་གཞུང་ལས་མ་དངུལ་འདི་ཏེ་ལེན་མ་དགོཔ་ཅིག་སྦེ་དེ་སྦེ་འབད་དགོ་པའི་གི་འཆར་གཞི་བརྩམ་དགོ་པའི་བཀའ་གནང་སྟེ་ཡོད། ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་ཀྱི་ལམ་ལུགས་དང་སྦྱོང་བརྡར་འདི་ཚུ་དང་དེ་ལས་ཀོརསི་འདི་ཚུ་ཏེ་ཨོ་ཕར་འབདཝ་ད་ལུ་འདི་ནང་ལུ་ཡང་ཏེ་ང་བཅས་ཀྱིས་འདི་དང་འདི་དང་འཁྲིལ་ཏེ་གིས་སྦེ་ར་ཏེ་འབད་དགོཔ་དང་ཏེ་འཆར་གཞི་བརྩམ་དགོཔ་ཁག་ཆེ་ཟེར་ཞུ་ནི་ཨིན། ད་ནཱ་གི་ད་འབྲུག་རྒྱལ་ཁབ་ནང་འབད་བ་ཅིན་ད་ལོ་ཚད་ཀྱི་ཐད་ཁར་ག་དེ་སྦེ་འོས་འབབ་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས། ད་དཔེ་འབད་བ་ཅིན་ཨོསི་ཊ੍ރེ་ལི་ཡ་བཟུམ་ཅིག་འབད་བ་ཅིན་ལོ་35་དང་ཨ་ནི་བཟུམ་གྱི་བརྗེ་བོ་གིས་སྦེ་ད་འབྲུགཔ་འདི་ཚུ་ལ་ལུ་མང་ཤོས་ར་མི་འགྱོ་ཡ་ལགས། ཨ་ནི་35་བརྒལ་མི་ཚུ། ཏེ་ནཱ་གི་ད་རྒྱལ་གཞུང་འཛིན་སྐྱོང་སློབ་སྡེ་བཟུམ་ཅིག་ནང་འབད་བ་ཅིན་ལོ་ཚད་ཀྱི་ཐད་ཁར་འདི་ཚུ་ག་དེ་སྦེ་ར་ཡོད་ལགས། ང་བཅས་ཀྱི་ལོ་ཚད་ཀྱི་ལམ་ལུགས་ལྟར་དུ་འབད་བ་ཅིན་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་མི་ངོམ་ལོ་45་མན་ཆད་45་ལས་བརྒལ་བ་ཅིན་མི་བཏུབ་ལགས། ཏེ་ལོ་ཚད་འདི་45་སྦེ་ཨིན་ཟེར་ཞུ་ནི་ཨིན། ད་ད་ལྟོ་བཟུམ་ཅིག་འབད་བ་ཅིན་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་ད་གཙུག་ལག་མཐོ་རིམ་གྱི་ཤེས་ཚད་མཱསི་ཊརསི་གི་ཤེས་ཚད་འདི་ད་Masters in Business Administration རྐྱངམ་ཅིག་ཨིན་པས་ལགས། ཏེ་དེ་བཟུམ་སྦེ་ར་ད་མ་འོངས་པ་ནང་ལུ་མཱསི་ཊརསི་ཨ་ནི་བཟུམ་གྱི་ཤེས་ཚད་ཀྱི་ལས་རིམ་ རྒྱ་སྐྱེད་བཏང་ནི་གི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ཟེར་ལགས། ལགས། ང་བཅས་ཕར་University of Canberra དང་གཅིག་ཁར་གནམ་མེད་ས་མེད་མཐུན་ལམ་འདི་ཚུ་ད་ལྟོ་ཚུན་ཚོད་ལེགས་ཤོམ་སྦེ་ར་ཡོད། ནཱ་ལས་ཕར་འབད་དེ་འབད་རུང་ང་བཅས་ཀྱིས་མཐུན་ལམ་ག་དེ་དྲག་དྲག་ཡར་དྲག་བཏང་སྟེ་གིས་སྦེ་ལས་རིམ་འདི་ཚུ་ག་དེ་དྲག་དྲག་ནཱ་ལུ་བཙུགས་ནི་གི་གནས་སྐབས་དང་ཐབས་ཤེས་སྟོན་དོ་ཟེར་ཞུ་ནི། ད་གནམ་ལོ་2026གི་དབྱིན་ཟླ་དང་པའི་ནང་ལུ་ང་བཅས་ཀྱིས་Masters in Professional Accounting ཟེར་མི་འདི་འགོ་བཙུགས་ནི་གི་འཆར་གཞི་བརྩམས་དོ་ཟེར་ཞུ་ནི། ད་གཅིག་འདི་ད་མི་འདི་ཚུ་གིས་དེ་སྦེ་མཱསི་ཊརསི་དཔེ་ཆ་ལྟ་ནི་གི་ནང་ལུ་སྤྲོ་བ་བསྐྱེད་དེ་སྦེ་འོང་མི་འདི་འཐུས་འདི་ཚུ་ནཱ་ལུ་རན་ཏོག་ཏོ་སྦེ་ཡོད་ནི་འདི་གིས་ཨིན་པས་ལགས། ཏེ་འཐུས་ཚུ་གི་ཐད་ཁར་ལུ་ག་དེ་སྦེ་ར་ཡོད་ཟེར་ལགས། འཐུས་ཀྱི་ཐད་ཁར་ཞུཝ་ད་ལུ་དང་པ་ར་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ཧེ་མ་གི་སྐབས་ལུ་འཐུས་འདི་ང་བཅས་ཀྱིས་ཕི་འདི་ཏེ་ག་དེམ་ཅིག་བཀལ་ནི་གི་འཆར་གཞི་བརྩམ་ད་ལུ་ཏེ་ཁེབ་ས་གི་བློ་ལུ་དེ་ལས་མ་དངུལ་གྱི་ཨ་ནི་བཟུམ་མ་དངུལ་མངམ་བཟོ་ནི་གི་ལོ་རྒྱུས་འདི་ཚུ་གནམ་མེད་ས་མེད་མིན་འདུག་ལགས། ག་ཅི་སྨོ་ཟེར་བ་ཅིན་འདི་ང་ག་ར་ཏེ་ང་བཅས་ར་གི་དམིགས་ཡུལ་སྒྲུབ་ཐབས་social mandate ཏེ་ང་བཅས་ཀྱི་སློབ་ཕྲུག་འདི་ཚུ་ལུ་འཕྲོ་མཐུད་ཤེས་ཡོན་བྱིན་ནི་གི་དམིགས་ཡུལ་འདི་གུ་གཞི་བཞག་སྟེ་གིས་རྐྱངམ་གཅིག་སྦེ་ཕི་འདི་བརྩམས་བརྩམསཔ་ཨིན་མས་ཟེར་ཞུ་ནི། ཏེ་ད་ལྟོ་འབད་བ་ཅིན་ད་ཕི་འདི་ནང་ལུ་278,000རྐྱངམ་གཅིག་ཨིན་ཟེར་ཞུ་ནི་ལགས། དེ་འབདཝ་ད་འདི་ནང་ལུ་ཏེ་ཕེཀ་ཊརསི་ལེ་ཤ་ཅིག་ར་ཀོསི་ཊིང་འདི་ཚུ་མ་འབད་བར་འདུག་ཟེར་ཞུ་ནི། ག་ཅི་སྨོ་ཟེར་ན་ཧེ་མ་ང་བཅས་ཀྱི་དམིགས་ཡུལ་འདི་སོ་སོ་སྦེ་སྡོད་མི་འབདཝ་ཨ་ནི་འབད་ནི་འདི། རྩོད་དཔོན་ཡོངས་ཁྱབ་ཡིག་ཚང་གིས་ན་ཧིང་བཀྲ་ཤིས་སྒང་སྨན་ཁང་ནང་དྲུང་འཚོ་ཅིག་གིས་སྐྱེས་ལོ་12ཡན་ཆད་འབད་མི་བུམོ་ཅིག་ལུ་དབང་རྩ་འདོད་སྤྱོད་འབད་ཡོད་པའི་ཉེས་འཛུགས་བཀལ་ནུག། ཏེ་གནད་དོན་འདི་བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་སར་ཐོ་བཀོད་འབད་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལཝ་ད་བུམོ་དེ་ལས་དྲུང་འཚོ་དེ་གིས་མོ་ལུ་དབང་རྩ་འདོད་སྤྱོད་ཚར་གཉིས་འབད་ཡོད་པའི་ང་རྒྱལ་དང་ཕམ་ལས་ལོན་ཡོད་པའི་ང་རྒྱལ་དང་འཁྲིལ་ཏེ་དྲུང་འཚོ་དེ་ལུ་ཉེས་འཛུགས་བཀལ་ཡོདཔ་ཨིན་མས། བྱ་ངན་དེ་ཡང་བུམོ་དེ་བཀྲ་ཤིས་སྒང་སྨན་ཁང་ནང་སྨན་བཅོས་འབད་བར་འགྱོ་བའི་སྐབས་བྱུང་ཡོདཔ་ཨིནམ་ད་དེ་གི་སྐོར་ལས་དེ་ཚེ་ཕྱི་རུ་ཁམས་ར་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ཏེ་འགག་སྡེ་གིས་ཞིབ་དཔྱད་འབད་བའི་སྐབས་སྨན་ཁང་གི་ས་གོ་ནང་ལས་ཕོ་མཚན་ཤུབས་ཅིག་ཐོབ་ཡོད་པའི་ཤུལ་བུམོ་དེ་དང་དོགས་པ་ཅན་གྱི་དཔེ་ཚིག་ཚུ་ལེན་ཏེ་དེ་གི་ནངས་པ་ར་ཌི་ཨེན་ཨེ་གི་ཚན་རིག་བརྟག་དཔྱད་འབད་བར་ཐིམ་ཕུག་ལུ་བཏང་ནུག། ཨིན་རུང་བརྟག་དཔྱད་ཀྱི་གྲུབ་འབྲས་དེ་མེནམ་སྦེ་ཐོན་ནུག། ཁྲིམས་སྲུང་འགག་སྡེ་གིས་གནད་དོན་དེ་ན་ཧིང་སྤྱི་ཟླ་11པའི་ནང་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་འབད་བ་ཅིན་བུམོ་དེ་གིས་དབང་རྩ་འདོད་སྤྱོད་འགོ་ཐོག་བྱུང་བའི་སྐབས་མོ་རའི་ཕམ་ལུ་མ་སླབ་པས་ཟེར་ཨིན་མས། དོགས་པ་ཅན་ཕོ་སྐྱེས་དེ་བདུན་ཕྲག་གཉིས་དོ་དམ་འོག་ལུ་བཞག་ཡོད་རུང་རྒྱབ་མི་བཙུགས་ཏེ་བཏང་ནུག། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་བྱ་ངན་དེ་དབྱེ་རིམ་གསུམ་པའི་གནས་ཚད་ནང་ཚུདཔ་ལས་བཙོན་ཁྲིམས་ལོ་5ལས་9གི་བར་ན་ཕོག་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཁྱིམ་དང་རྡོ་དེ་ལས་རྡོ་རུག་ཚུ་བཏོན་ནི་གི་སྒྲིག་གཞི་ལམ་ལུགས་གསརཔ་2024ཅན་མ་འདི་གིས་ཏེ་བགོ་བཀྲམ་གྱི་བྱ་རིམ་དང་ཐོབ་ཐང་དེ་ལས་ལྟ་རྟོག་འབད་ནི་ཚུ་སྟབས་བདེ་ཏོག་ཏོ་སྦེ་འགྱུར་བའི་རེ་བ་འདུག། ཏེ་ཁྱིམ་དང་རྡོ་དེ་ལས་རྡོ་རུག་བཏོན་ནི་གི་ལཱ་ཚུ་མང་ཤོས་ཅིག་ར་ལྷོ་ཕྱོགས་ཁ་ཐུག་ལུ་འབད་དོ་ཡོདཔ་ལས་ཏེ་ས་རིག་དང་ས་གཏེར་ལས་ཁུངས་ཀྱིས་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་སྦེ་ཏེ་སྒྲིག་གཞི་གསརཔ་འདི་གི་སྐོར་ལས་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། ཁྱིམ་དང་རྡོ་དེ་ལས་རྡོ་རུག་ཚུ་བཏོན་ནི་སྒྲིག་གཞི་ལམ་ལུགས་གསརཔ་2024ཅན་མ་འདི་གིས་ཐོན་སྐྱེད་འདི་ཚུ་བཏོན་པའི་སྐབས་ལམ་ལུགས་གསལ་ཏོག་ཏོ་སྦེ་ཧ་གོ་ནི་དང་འཛིན་སྐྱོང་ལེགས་ཤོམ་སྦེ་འཐབ་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། ད་རུང་ལམ་ལུགས་གསརཔ་འདི་གཏེར་ཁ་དང་ས་གཏེར་འཛིན་སྐྱོང་ཁྲིམས་ཡིག་1995ཅན་མ་དང་མཐུནམ་སྦེ་འོང་ནི་ཨིན་མས། ཏེ་ལམ་ལུགས་གསརཔ་འདི་ལས་བརྟེན་གྲོང་གསེབ་ཀྱི་ས་གོ་དང་ཚོང་འབྲེལ་གཉིས་ཆ་ར་གི་དོན་ལུ་བཟོ་སྐྲུན་གྱི་ཅ་ཆས་ཚུ་ཡུན་བརྟན་སྦེ་བཀྲམ་ནི་དང་དྭངས་གསལ་ཡོདཔ་སྦེ་བཟོ་ནི་ལུ་ཕན་ཐོགས་ཟེར་བཤད་ཅི། ལམ་ལུགས་འདི་ཆ་འཇོག་མ་འབད་བའི་ཧེ་མ་ཁྱིམ་དང་རྡོ་རུག་བཏོན་ནི་ལཱ་ཚུ་གི་དོན་ལུ་གནས་སྐབས་ཀྱི་ལམ་སྟོན་ཚུ་ལག་ལེན་འཐབ་སྡོད་ནུག། འགོ་དཔོན་ཚུ་དང་འཁྲིལཝ་ད་གནས་སྐབས་ཀྱི་ལམ་སྟོན་འདི་ཁ་གསལ་སྦེ་མིན་འདུག་ཟེར་བཤད་ཅི། ཏེ་ལམ་ལུགས་གསརཔ་འདི་ནང་གྲོང་གསེབ་ས་གོ་གི་ཁྱིམ་གུང་པ་གཅིག་གིས་རྡོ་སྣུམ་འཁོར་ཊཱག་20ཚུན་བཀོ་ཆོགཔ་སྦེ་ཡོདཔ་ད་ཧེ་མ་འབད་བ་ཅིན་ཊཱག་ལྔ་ལས་བརྒལ་བཀོ་མ་ཆོགཔ་སྦེ་ཨིན་མས། གྲོང་གསེབ་ཀྱི་ས་གོ་ནང་སྡོད་མི་ཚུ་གིས་རྡོ་དང་བྱེམ་ཚུ་ལེན་ནིའི་དོན་ལས་ཁོང་རའི་རྒེད་འོག་གི་རྒཔོ་ལས་ཡི་གུ་དང་བཟོ་སྐྲུན་གྱི་བཟོ་བཀོད་ཚུ་དགོཔ་ཨིན་མས། ཀོ་མར་ཤལ་གྱི་RBMགི་ཨོ་པ་རེ་ཊརསི་འདི་ལུ་ཡང་ཕན་ཐོགས། དེ་ལས་དེ་བ་མངམ་སྦེ་རུ་རལ་ནང་ལུ་རང་གི་དོན་ལས་ཏེ་ད་དཔེ་འབད་བ་ཅིན་ཁྱིམ་ཆུང་ཀུ་ཅིག་རྐྱབ་སྟེ་འབད་རུང་ཨ་ནི་ལུ་རྡོ་དང་བྱེམ་འདི་ཚུ་དགོ་འབད་བ་ཅིན་ཨ་ནི་འདི་ཚུ་ལུ་ཡང་ཕན་ཐོགས་འོང་ཟེར་ཞུ་ནི་ཨིན། ཏེ་ཕན་ཐོགས་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ཧིང་སངས་ས་སྦེ་ག་གིས་ཐོབ་ནི་ཨིན་ན་ག་ཅི་འབདཝ་ད་ཐོབ་ནི་ཨིན་ན་ཀ་རའི་ཊི་རི་ཡ་ག་ཅི་ཨིན་ན་ཧིང་སངས་ས་སྦེ་ཁྱད་དེ་ཡོད་ཟེར། ཏེ་ཨོག་ཤཱན་འབད་བ་ཅིན་ས་གོ་འབད་བ་ཅིན་སྦོམ་ཆུང་ག་དེ་སྦེ་འབད་ནི་ཨིན་ན་ཨ་ནི་ཚུ་ཧིང་སངས་ས་སྦེ་འབད་ནི་ཨིན། ཊེ་ནོར་དང་ཌུ་རེ་ཤཱན་གྱི་མནོ་བསམ་བཏང་པ་ཅིན་ཨ་ནི་ཡང་ཧིང་སངས་ས་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན། བྱེམ་དང་རྡོ་རུག་བཏོན་ནི་གི་ལཱ་འབད་མི་ཚུ་དང་འཁྲིལཝ་ད་ལམ་ལུགས་གསརཔ་འདི་གིས་ཁོང་ལུ་ཕན་ཐོགས་ནི་ཨིན་པས་བཤད་ཅི། སྤ་རོ་སྔོན་མ་ནགས་ཚལ་ལྷན་ཁག་གི་མངའ་འོག་ལུ་ཡོད་དེ་མ་པ་ནི་བཅའ་ཡིག་དང་སྒྲིག་གཞི་འདི་ཚུ་འདི་དེ་ཨིན་ལགས། བཅས་ཀྱི་ཨ་ནི་ཤེས་ཚད་བཟུམ་འབད་བ་ཅིན་ལགས། ད་འདི་འབདཝ་ད་ལུ་འདི་སྒང་ལུ་འདི་གནས་ཡུན་ཨ་ཙི་ཅིག་ཁྱད་པར་མ་གཏོགས་ཏེ་ད་ལྟོ་འབད་བ་ཅིན་རོགས་ནཱ་ད་ལྟོ་ཨ་ནི་ས་རིག་དང་ཏེ་ས་གཏེར་གྱི་ལས་ཁུངས་ཀྱི་ཏེ་ད་རིས་ཨ་ནི་ཚིག་དོན་རེ་རེ་གཉིས་གཉིས་ཏེ་ཨ་ནི་བཅའ་ཁྲིམས་འབད་རུང་འདྲ་ཏེ་བཅའ་ཡིག་འདི་སྒྲིག་འཛུགས་འབད་རུང་འདྲ་འདི་ནང་ལུ་ཁྱད་དུ་བཟུམ་ཅིག་འབད་བ་ཅིན་ཏེ་ཨ་ཙི་ཅིག་གུ་ཡངས་དྲགས་སྦེ་བཞག་ནུག་ཟེར་ཞུ་ནི་ལགས། འདི་གནམ་མེད་ས་མེད་ཁེ་ཕན་སྦོམ་ར་མཐོང་ཟེར་ང་རའི་ཁ་ཐུག་ལས་འདི་ར་འདི་སྦེ་བཀོད་དོ་ཟེར་ཞུ་ནི། དུས་ཚོད་འདི་ལུ་ཏེ་ཧེ་མ་ང་བཅས་ཀྱི་ཊའིམ་ནང་ད་ལྟོ་འདི་ང་བཅས་ཀྱི་འདི་ད་ལོ་གསུམ་གྱི་འབད་དོ་ལགས། ད་ལྟོ་འབད་བ་ཅིན་འདི་གསརཔ་ནང་འདི་ང་བཅས་ཀྱི་ནཱ་ནིའུ་རུལས་ཨེནཌ་རེ་གུ་ལེ་ཤཱན་ད་འདི་ད་ང་བཅས་ཁེ་ཕན་འོང་མི་ག་ཟེར་འདི་ཏེ་ལོ་ལྔ་གི་ད་ཐག་བཅད་པས་ལགས། ལོ་ལྔ་ལྔ་ལྔ་འབད་བས་ལགས། དེ་འབད་བ་ཅིན་འདི་ང་བཅས་ནཱ་ཨིན་བེསཊ་མེནཊ་ད་ལྟོ་ང་བཅས་ཀྱི་ད་མ་དངུལ་འདི་ཚུ་བཙུགས་ནི་ཏེ་ལོ་ལྔ་ནང་འདི་ང་བཅས་ཀྱིས་ཏེ་ནཱ་ཡང་ལེགས་ཤོམ་འབྱུང་ནི་གི་ཏེ་རེ་བ་ཅིག་བསྐྱེད་དོ་ཟེར་ཞུ་ནི་ལགས། ད་ནཱ་ལུ་སྟབས་བདེ་སུ་ཏོ་སྦེ་གཞན་ཅིག་ཏེ་ཚོར་ཡི་ཟེར་ཞུ་ནི། ཏེ་ད་ཨ་ནི་བཟུམ་གྱི་ལས་རིམ་འདི་ཏེ་ད་ནཱ་ཕར་ད་ལོ་གཅིག་ནང་ལུ་ཚར་གཉིས་ཏེ་འབད་ཚུགས་ཏེ་ཚར་གསུམ་དེ་སྦེ་ཏེ་ཨ་ནི་སྦེ་ཐེངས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 ་སྦེ་ར་ཏེ་གོ་བ་རེ་ཤེས། ཏེ་ང་བཅས་ཀྱིས་ཏེ་ད་ཁྲིམས་ཧ་མ་གོ་མི་འདི་ཚུ་ཏེ་ཐེངས་ཐེངས་ཨ་ནི་སྦེ་ཏེ་མི་ཊིང་ཨ་ནི་བཟུམ་ཅིག་ཏེ་འགོ་འདྲེན་འཐབ་སྟེ་འབད་དགོ་ཟེར་མི་འདི་ཏེ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་ནི་མས་ཟེར་ཞུ་ནི། ཁྲིམས་ལུགས་གསརཔ་འདི་གིས་འབྲུག་གི་ཁྲལ་དང་དུ་གླང་གི་ཆ་ཤས་གཞན་གྱི་བསྐྱར་བཟོའི་བཅའ་ཁྲིམས་2016ཅན་མ་འདི་གི་ཁེ་ཐིག་དང་གཏེར་རྫས་ཀྱི་གླ་ཁ་མཐུནམ་སྦེ་བཟོཝ་ཨིན་མས། ཁྲིམས་ལུགས་འདི་ལེགས་ཤོམ་སྦེ་ཧ་གོ་ནིའི་དོན་ལུ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དང་ལས་ཁུངས་ཁག་ལས་མི་50ལྷགཔ་ཅིག་གིས་ལས་རིམ་འདི་ནང་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཐིམ་ཕུག་མེ་ཇིཀ་ཟེར་མི་སྡེ་ཚན་གྱིས་ཏེ་ལྷོ་ཨེ་ཤི་ཡ་གི་བཱསི་ཀེཊ་བོལ་ཚོགས་པའི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་འགྲན་བསྡུར་འདི་ཡང་ཤུལ་མའི་ཟླཝ་གི་སྤྱི་ཚེས་2ལས་6ཚུན་ཚོད་རྒྱ་གར་གྱི་ཁྲོམ་ཚོགས་ཅེ་ནའི་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་ཏེ་དེ་ནང་རྒྱ་གར་དང་པ་ཀི་སི་ཏཱན་དེ་ལས་མཱལ་དིབས་དང་སི་རི་ལང་ཀ་དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་སྡེ་ཚན་དྲག་ཤོས་ཚུ་གིས་དོ་འགྲན་འབད་ནི་ཨིན་མས། ཏེ་འབྲུག་པའི་བཱསི་ཀེཊ་བོལ་སྡེ་ཚན་གྱིས་རྒྱལ་སྤྱིའི་འགྲན་བསྡུར་ནང་ལུ་དོ་འགྲན་འབད་ནི་འདི་ད་རེས་འགོ་དང་པ་འོང་ནི་ཨིན་མས། སྤྱི་ལོ་2006ལུ་གཞི་བཙུགས་འབད་མི་ཐིམ་ཕུག་མེ་ཇིཀསི་སྡེ་ཚན་གྱིས་ཨེ་ལིག་དང་གསེར་ཁྲི་མངའ་གསོལ་གྱི་འགྲན་བསྡུར་ཚུ་བརྩིས་ཏེ་རྒྱལ་ཡོངས་གནས་ཚད་ཀྱི་འགྲན་བསྡུར་ནང་ཚར་བརྒྱད་དེ་ཅིག་རྒྱལ་ཁ་ཐོབ་ནུག། ཏེ་སྡེ་ཚན་དེ་དང་འཁྲིལཝ་ད་ཧེ་མ་ལས་ར་རེ་བ་བསྐྱེད་མི་དང་བསྟུན་ད་རེས་རྒྱལ་སྤྱིའི་འགྲན་བསྡུར་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། ད་རུང་སྡེ་ཚན་འགོ་ཁྲིདཔ་གིས་སླབ་མི་ནང་གོ་སྐབས་དེ་ལས་བརྟེན་བཱསི་ཀེཊ་བོལ་ལུ་དགའ་མི་ཚུ་གིས་རྒྱལ་སྤྱིའི་འགྲན་བསྡུར་ཚུ་ནང་དོ་འགྲན་འབད་ཚུགས་ནི་ཨིནམ་མ་ཚད་རྒྱལ་ཁབ་ནང་བཱསི་ཀེཊ་བོལ་གྱི་གནས་ཚད་དེ་ཡང་ཡར་དྲག་བཏང་ནི་ལུ་ཕན་ཐོགས་འོང་ཟེར་ཨིན་མས། གསར་པ་ཀླབ་ཅེམ་པི་ཡོན་ཤིབ་འདི་ཨོར་ག་ནའིཛ་འབད་སྦེ་ཏེ་ང་བཅས་ཀྱི་ཨེ་ལིག་ཊིམ་འདི་ཚུ་ལུ་གོ་སྐབས་སྦོམ་སྦེ་ར་ཐོབ་པས་ཟེར་མནོཝ་མས། ད་ཧེ་མ་འབད་བ་ཅིན་འདི་ཨེ་བརྒྱད་འདི་འབད་རུང་ད་གཞན་མི་ག་ཅི་མེད་པར་ལུ་ཇསཊ་ཊོ་ཕི་འདི་རྐྱངམ་ཅིག་འབག་འགྱོ་ནི་སྦེ། ད་དིས་ཊའིམ་ལས་འབད་བ་ཅིན་ད་ཀླབ་འདི་ཚུ་གིས་ཨིན་ཊེ་རེསཊ་མངམ་བསྐྱེད་དེ་ཊོར་ན་མེནཊ་གི་ལེ་ཝེལ་འདི་ཨ་ཙི་ཧའི་འགྱོ་ནི་བཟུམ་ཅིག་འདུག་ལགས། དེ་བཟུམ་སྦེ་རྩེད་འགྲན་པ་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་སྡེ་ཚན་དང་རྒྱལ་སྤྱིའི་གནས་ཚད་ཁར་རྒྱལ་ཁབ་ཀྱི་ཧོངས་ལས་གྲལ་ཁར་གཏོགས་ནི་ཐོབ་མི་དེ་གོ་སྐབས་ལེགས་ཤོམ་ཅིག་མས་ཟེར་བཤད་ཅི། ད་རེས་ཨ་ནི་བཟུམ་རྒྱལ་སྤྱི་གི་འགྲན་བསྡུར་གོ་སྐབས་གནངམ་ད་ལུ་ང་བཅས་གནམ་མེད་ས་མེད་ངལ་རངས་དང་དཔའ་ཉམས་སྦོམ་སྦེ་བྱུང་ཡི་ཞུ་ནི་ཨིན་ལགས། ཏེ་ང་བཅས་ར་གི་དམིགས་ཡུལ་ངོ་མ་འདི་ཏེ་ད་རེས་ཀྱི་མར་རྒྱལ་ཁབ་ལྔ་དང་ཆ་འགྲན་བསྡུར་འབདཝ་ད་ལུ་ང་བཅས་ར་གི་དམིགས་ཡུལ་ངོ་མ་འདི་ཏེ་རྒྱལ་ཁ་ཐོབ་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ཨིན། ཕའིབ་ནེ་ཤཱན་ཅེམ་པི་ཡོན་ཤིབ་ཟེར་མི་བཱསི་ཀེཊ་བོལ་འགྲན་བསྡུར་ནང་འབྲུག་པའི་སྡེ་ཚན་གྱིས་བང་ལ་དེཤ་ལས་རྒྱལ་ཁ་ཐོབ་པའི་སྐབས་རབ་རྒྱས་ཡང་རྩེད་འགྲན་པ་ཅིག་སྦེ་གྲལ་ཁར་གཏོགས་ནུག། ཏེ་ཁོ་གིས་སླབ་མི་ནང་ད་རེས་ཀྱི་འགྲན་བསྡུར་ནང་ཡང་ཁོ་གི་སྡེ་ཚན་གྱིས་ཧེ་མའི་རྩེད་འགྲན་ཚུ་ནང་བཟུམ་སྦེ་རྩེད་ཚུགས་པའི་རེ་བ་ཡོད་ཟེར་བཤད་ཅི། མཱལ་དིབས་ནང་རྒྱལ་མི་གི་མེན་ང་བཅས་ཀྱིས་ཅིག་ག་ཅི་གཞི་བཞག་ཡི་ཟེར་བ་ཅིན་ད་ང་བཅས་ཀྱི་ཌི་ཕེན་སིབ་ཀྱི་ནང་ལུ་3-2ཌི་ཕེན་སིབ་ཅིག་ཡོད་ལགས། ད་ཨ་ནི་གིས་སྦེ་ང་བཅས་ཊིམ་ཀྲག་ཀྲ་རི་རི་སྦེ་རྒྱལ་འོང་མི་འདི་ཨ་ནི་གིས་ཅིག་ཨིན། ཏེ་ཨ་ནི་སྦེ་འབདཝ་ད་ལུ་ད་ང་དང་ངེའི་ཆ་རོགས་འདི་ཚུ་ཐིམ་ཕུག་མེ་ཇིཀསི་གཅིག་ཁར་ང་བཅས་ནཱ་འགོ་འདྲེན་འཐབ་སྟེ་རུང་ཀོཆ་གིས་མ་བཏུབ་བཏུབ་སྦེ་གནམ་མེད་ས་མེད་རུང་དེ་ལུ་སྦྱང་བ་འབདཝ་ད་ལུ་ཨ་ནི་3-2ཌི་ཕེན་སིབ་ང་བཅས་ཀྱིས་ལེགས་ཤོམ་སྦེ་འབད་ཚུགསཔ་འོང་མནོ་བའི་གི་རེ་བ་ཅིག་ཡོད་ལགས། སྡེ་ཚན་འདི་སློབ་སྟོན་པ་ཉི་མ་རྒྱལ་མཚན་གྱིས་འགོ་ཁྲིད་འབད་དེ་ཧེ་མའི་ཟླཝ་ཚུ་ནང་ཉིནམ་རིན་ཆད་མེད་པར་དྲོ་པ་དང་ཕྱི་རུ་དུས་ཡུན་ཆུ་ཚོད་ལས་བཅད་དེ་སྦྱོང་བརྡར་ཚུ་འབད་དེ་ར་ཡོདཔ་ཨིན་མས། མ་གཞི་ཁོང་ཆ་ཁྱབ་ལུ་སྦྱང་བ་འབད་ནི་གི་དུས་ཚོད་འདི་ཚད་གཅིག་ལས་བརྒལ་མ་ཐོབ་རུང་སློབ་སྟོན་པ་གིས་སླབ་མི་ནང་འགྲན་བསྡུར་དེ་ནང་ལས་རྒྱལ་ཁ་ཐོབ་པའི་རེ་བ་ཡོད་ཟེར་ཨིན་མས། སྦྱོང་བརྡར་འབད་ནི་གི་དུས་ཚོད་གམ་མ་ཐོབ་ལགས། དུས་ཚོད་འདི་འབད་བ་ཅིན་བདུན་ཕྲག་ག་ཅི་ལོ་ཟླཝ་གཉིས་དེ་ཅིག་ཙམ་ཅིག་ཨིན་པས་ལགས། ད་ལྟོ་ཟླཝ་གཅིག་དེ་ཅིག་ཙམ་ཅིག་ལྷག་སོ་ཡི་ཟེར་ཞུ་ནི་ཨིན་ལགས། ཊེ་ནིང་འབད་སྦེ། ཏེ་ང་རའི་ཧོངས་ལས་ད་ཊིམ་ལུ་ད་འབད་ཚུགསཔ་དང་མ་ཚུགསཔ་ཁྱད་པར་མེན་པར་འབད་མ་འབད་ཀྱི་ཁྱད་པར་ཅིག་འོང་ཟེར་མནོ་བསམ་དེ་སྦེ་བཏང་དོ་ལགས། ག་ཅི་སྨོ་ཟེར་བ་ཅིན་སྦྱོང་བརྡར་ལེགས་ཤོམ་ཅིག་ མ་ཐོབ་སྟེ་འབད་དེ་འབད་རུང་ཡང་ཧེ་མ་བཅའ་མར་གཏོགས་མི་ང་ར་གི་ཨེགསི་ནེ་ཤ་ནཱལ་ཊིམ་པླེ་ཡར་འདི་ཚུ་དག་པ་ཅིག་ར་ཡོད་པ་ལགས། ཏེ་ཁོང་ལུ་ཡང་བློ་གཏད་དེ་གིས་སྦེ་སྦྱང་བ་འདི་ཚུ་ཡང་མ་བཏུབ་བཏུབ་སྦེ་ར་འབད་དོ་ཟེར་ཞུ་ནི་ཨིན། འབྲུག་བཱསི་ཀེཊ་བོལ་ཚོགས་པ་དང་འཁྲིལཝ་ད་འགྲན་བསྡུར་འདི་ནང་ལྷོ་ཨེ་ཤི་ཡ་རྒྱལ་ཁབ་ནང་ལས་སྡེ་ཚན་དྲག་ཤོས་ཚུ་གི་གྲལ་ཁར་གཏོགས་དོ་ཡོདཔ་ལས་ཡོངས་གྲགས་ཅན་ཅིག་ཨིན་ཟེར་བཤད་ཅི། ད་རུང་སྡེ་ཚན་ཚུ་རྒྱལ་སྤྱིའི་གནས་ཚད་ཁར་གྲལ་ཁར་གཏོགས་ནི་གི་གོ་སྐབས་ཐོབ་སྟེ་ལུང་ཕྱོགས་ནང་རྩེད་རིགས་ཡར་དྲག་གཏང་ནི་ལུ་ཡང་ལྷན་ཐབས་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་ཞི་ཏོག་ཅིག་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་འཛིན་གྲྭ་དགུ་པ་ཚང་མི་དགེ་སློང་19ལུ་ལག་ཁྱེར་གནང་ནུག། རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་གཙུག་ལག་གོང་མའི་ཤེས་ཡོན་ལྷབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། འབྲུག་ལས་ཐིམ་ཕུག་མེ་ཇིཀ་ཟེར་མི་བཱསི་ཀེཊ་བོལ་སྡེ་ཚན་གྱིས་ལྷོ་ཨེ་ཤི་ཡ་གི་བཱསི་ཀེཊ་བོལ་འགྲན་བསྡུར་ནང་ལུ་དོ་འགྲན་འབད་ནི་གི་དོན་ལས་གྲ་སྒྲིག་འབད་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་14གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཆེན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་མནའམ་གཏོང་ལེན་འབད་ནི་ཀླུ་མཆོད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་15གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་ཀླུ་མཆོད་ནི་དེ་ལས་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ད་འབདན་ངེའི་གཉིད་ལམ་ནང་གི་ཕོ་བྲང་འདི་དངོས་སུ་སྦེ་ར་གྲུབ་ཚུགས་ནི་བཟུམ་ཅིག་འདུག་མས། ཝའི། གཉིད་ལམ་ནང་གི་ཕོ་བྲང་ཡ། ཁྱོད་ཁྱིམ་རྐྱབ་ནི་འབདཝ་འདྲས་མེན་ན། ཁྱོད་ཁྱིམ་རྐྱབ་ནི་གི་དོན་ལུ་ཏི་རུ་ག་ཏེ་ལས་འབག་ཡི། མེན་ཟེར། པི་ར་མིཌ་གི་འཆར་གཞི་ཟེར་འོང་འབབ་མགྱོགས་པ་སྦེ་བཟོ་ཚུགས་ནི་གི་རིམ་ལུགས་ཅིག་འདུག་ཟེར། ཏེ་ཁྱོད་འདི་ནང་མི་འཛུལ་ག། ཝའི་བཀྲ་ཤིས། ཁྱོད་ཀྱིས་འདི་གི་སྐོར་ལས་གོ་ར་མ་གོ་འདྲས་མེན་ན། དེ་འབདན་གཡོ་སྒྱུ་གི་ལཱ་ཅིག་ཨིན་མས། གཡོ་སྒྱུ་ཡ། ག་དེ་སྦེ། པི་ར་མིཌ་གཡོ་འཆར་ཟེར་ཚོང་དང་ཞབས་ཏོག་ཚུ་ངེས་གཏན་སྦེ་ག་ནི་ཡང་མེད་པའི་ཁར་ལུ་མི་ཚུ་གིས་ཚོང་ལཱ་འདི་ངོ་མ་ཨིནམ་སྦེ་བདེན་འཛིན་རེ་བཅོལ་ནི་གི་དོན་ལུ་རྐྱངམ་ཅིག་ཨིནམ་ད་ཚོང་ལཱ་འདི་ནང་འཐུས་མི་གཞོནམ་གསརཔ་བཙུགས་པ་ཅིན་ཁེ་ཕན་དང་ཡང་ན་གླ་འཐུས་ཚུ་བྱིན་ནི་ཟེར་ཁས་བླངས་འབད་བའི་གི་འཐུས་མི་གསར་བཙུགས་ཀྱི་གཡོ་སྒྱུའི་ཚོང་གི་རིམ་ལུགས་ཅིག་ཨིན། འདི་བཟུམ་མའི་གི་གཡོ་འཆར་གྱི་འོང་འབབ་གཙོ་བོ་ར་སྤྱིར་བཏང་ཚོང་དང་ཞབས་ཏོག་ལས་བརྟེན་ཏེ་མེན་པར་མ་རྩ་བཙུགས་མི་ཚུ་གི་འཐུས་མི་གསར་བཙུགས་ཀྱི་ཐོག་ལས་བྱུངམ་ཨིན། ཨོའི། ཚོང་དང་ཞབས་ཏོག་ཚུ་ངོ་མ་སྦེ་ག་ནི་ཡང་མེད་ཟེར་ཡ། ལཱ་ག་དེ་སྦེ་འབདཝ་ཨིན་ན་ཏེ། ལཱ་འབད་ཐངས་ཟེར་རུང་སྔོན་མ་ལས་ཡོད་པའི་འཐུས་མི་ཚུ་གིས་འཐུས་མི་གསརཔ་ཚུ་འདི་ནང་འཛུལ་ཞུགས་འབད་བཅུག་སྟེ་འཐུས་ཚུ་བཏབ་བཅུག། ཁོང་ར་འཐུས་མི་ཚུ་གི་ནང་འཁོད་ཚོང་ཆས་ཚུ་རིན་གོང་མཐོ་དྲགས་སྦེ་ཉོ་བཅུག་ནི་དང་ཁོང་འཐུས་མི་ཚུ་ལུ་འཐུས་བཏབ་སྟེ་འཛུལ་མི་གཞོནམ་བཙུགས་པ་ཅིན་གླ་འཐུས་དང་ཁེ་ཕན་ཚུ་བྱིན་ནི་ཟེར་ཁས་བླངས་འབད་ཐོག་ལས་ལཱ་འབདཝ་ཨིན། ཨིན་ན། དེ་ལས་མ་རྩ་བཙུགས་མི་གཞོནམ་བཙུགས་ཅི་བཙུགས་ཅི་འབདཝ་ད་ཚོང་གཞི་བཙུགས་འབད་མི་ཁོ་ར་ལྟག་ལས་འབད། འོག་ལས་འཐུས་མི་གཅིག་ལས་གཉིས། གཉིས་ལས་བཞི། བཞི་ལས་བརྒྱད། དེ་ལས་རིམ་པ་སྦེ་མ་རྩ་བཙུགས་མི་གྱངས་ཁ་འདི་པི་ར་མིཌ་གི་བཟོ་རྣམ་བཟུམ་སྦེ་ཁ་གྱེས་འགྱོ་ཞིནམ་མཇུག་ལས་གསརཔ་འཛུལ་མི་རེ་རེ་བཞིན་དུ་གིས་ལྟག་གི་འཐུས་མི་ཚུ་ལུ་འོང་འབབ་བཟོ་དོ་ཡོདཔ་ལས་པི་ར་མིཌ་གི་གཡོ་སྒྱུ་ཟེར་སླབ་མི་འདི་དེ་ལས་བརྟེན་ཏེ་ཨིན་མས། པའོ་ཝའི་ཚོང་འདི་འདི་ཨིན་ཟེར་སྟོན་ནི་མེད་རུང་འཆར་གཞི་འདི་འབདན་མ་བཏུབ་བཏུབ་སྦེ་བརྩམ་ནུག་སྨོ་ཤིག། འདི་གིས་མི་དོ། དེ་ལས་དེ་སྦེ་ཁ་གྱེས་འགྱོཝ་ད་ལྟག་གི་འཐུས་མི་ཚུ་གིས་གླ་འཐུས་ཡུན་བརྟན་ཐབས་ལུ་གསརཔ་འཛུལ་མི་གྱངས་ཁ་མ་ཆོདཔ་ཅིག་དགོཔ་ཨིན། མཐའ་མཇུག་ལུ་འཛུལ་ཞུགས་འབད་མི་རྫོགས་ར་རྫོགས་པའི་སྒང་ལས་ཚོང་གི་ལམ་ལུགས་འདི་རང་བཞིན་གྱིས་རམ་འགྱོཝ་ཨིནམ་ལས་ཡུན་བརྟན་གྱི་ཚོང་ལམ་ཅིག་མེན་སྨ་རེ། ཨའོ། སླབ་ཅི་སླབ་ཅི་འབདཝ་ད་ང་ཡང་མགུ་སྐོར་ནང་ཚུད་སོཔ་འདྲས་ཏེ། ཚོང་འདི་གི་མཐོང་སྣང་དང་རྣམ་པ་འབདན་མི་གསར་བཙུགས་ལུ་དམིགས་གཏད་བསྐྱེད་ནི། འཛུལ་ཐིག་བཏབ་ནི། ཚུལ་དང་མ་མཐུན་པའི་ཁེབ་ས་སྦོམ། དེ་འཕྲོ་ལས་ཐོབ་ཟེར་ཁས་བླངས་འབད་ནི། ཚོང་དང་ཞབས་ཏོག་ཟེར་ཏན་ཏན་ཅིག་མེད་པའི་གི་ཁར་ལུ་ཚོང་ལམ་འདི་རམ་འགྱོ་བའི་མཐའ་མ་གསརཔ་འཛུལ་མི་ཚུ་གིས་ཁེབ་ས་འདི་ཕར་བཞག་མ་རྩ་ཡང་ལོག་ཐོབ་མ་ཚུགས་དོ་ཡོདཔ་ཨིན། ཨའོ་ཨིན་ན། བློ་ཕམ་སི་སི་ཨིན་མས་མས། གོང་ལུ་སླབ་མི་གནད་དོན་རེ་ཐོན་པ་ཅིན་ཉེན་བརྡའི་བརྡ་མཚོན་ཨིནམ་ལས་གཟབ་གཟབ་འབད་དགོ། ལཱ་འདི་ལེགས་ཤོམ་ཅིག་མེནམ་འོང་ནི་མས་པ་ཏེ། ང་གིས་ལཱ་འདི་འབདན་འཛོལ་ར་འཛོལ་སོ་ནུག། འདི་གིས་ཡང་མི་དོ། ད་རུང་པོན་ཛི་ཟེར་མི་ཅིག་ཡང་ཡོད། ཏེ་པོན་ཛི་ཟེར་མི་འདི་ག་ཅི་ཨིན་ན། པོན་ཛི་ཟེར་མི་འདི་ཉེན་ཁ་ག་ནི་ཡང་མེད་པར་འོང་འབབ་སྦོམ་བཟོ་ཚུགས་ཟེར་ཁས་བླངས་འབད་དེ་གཙོ་བོ་ར་ཤུལ་མམ་གྱི་མ་རྩ་བཙུགས་མི་ཚུ་ལས་མ་དངུལ་བསྡུ་ལེན་འབད་མི་འདི་ཧེ་མམ་གྱི་མ་རྩ་བཙུགས་མི་ཚུ་ལུ་བཏབ་སྟེ་མཐོང་སྣང་ནང་ལུ་མི་ཆ་མཉམ་གྱིས་འོང་འབབ་བཟོ་དོ་བཟུམ་གྱི་འཆར་སྣང་ཤར་བཅུགཔ་ཨིན། ཤུལ་ལས་མ་རྩ་བཙུགས་མི་མ་ཐོན་པའི་སྒང་ལས་རང་བཞིན་གྱིས་རམ་འགྱོ་ཞིན་ན་ཁ་དང་ལགཔ་དང་མ་མཐུན་པའི་ཁས་བླངས་ལས་ཉམས་པའི་གཡོ་འཆར་ཅིག་ཨིན། པོན་ཛི་གི་ཐད་ཁར་ལྷོདཔ་ད་པི་ར་མིཌ་བཟུམ་སྦེ་འཐུས་མི་གཅིག་གི་འོག་ལས་གཉིས་གཉིས་ཀྱི་འོག་ལས་བཞི་མེན་པར་མ་དངུལ་བསྡུ་ལེན་འབད་ནི་ལུ་གཙོ་བོ་སྟོན་མི་ཅིག་ཨིན་མས་པ་ཏེ་སྨོ། ཨིན་ཝེ། དེ་ལས་པོན་ཛི་གཡོ་འཆར་གྱི་མཐོང་སྣང་དང་རྣམ་པ་འབདན་ཉེན་ཁ་མེད་པར་འོང་འབབ་ཆེ་བའི་ཁས་བླངས་འབད་ནི་དང་གཞི་བཙུགས་འབད་མི་ལུ་ཚོང་གི་ཆོག་ཐམ་ཚད་ལྡན་སྦེ་མི་འོང་ནི། ཚོང་ལམ་གྱི་གནས་སྟངས་ལུ་མ་བརྟེན་པར་འོང་འབབ་རྒྱུན་སྐྱོང་དོ་བཟུམ་སྟོན་ནི། ཚོང་ལཱ་འདི་གི་སྐོར་ལས་དྭངས་གསལ་དང་ཁ་གསལ་ལྡན་སྦེ་མི་འོང་ནི། འཐུས་མི་ཚུ་ལུ་ཁོང་རའི་དངུལ་སྤྲོད་ཀྱི་ཐོ་ཡིག་ཚུ་སྤྲོད་ནི་མེདཔ་དང་ཐོབ་ལམ་མ་དངུལ་བཏོན་ནི་དཀའ་ངལ་རེ་ཐོན་པ་ཅིན་པོན་ཛི་གི་གཡོ་འཆར་ཨིནམ་ཤེས་ཚུགས། ཛའི་ག་ར་ཤོབ་ཨིན་པས་ཏེ་སྨོ། འབད་ནི་འདི་ག་ནི་ཡང་མེད་པར་རོགས་གཞན་གྱི་མ་དངུལ་དང་གཅིག་ཁར་རྩེདམོ་རྩེ་དོ་བཟུམ་ཅིག་ཨིན་པས་ཏེ། གོང་ལུ་སླབ་མི་གནད་དོན་ག་བཟུམ་ཐོན་སྲིད་རུང་འདི་པོན་ཛི་གཡོ་འཆར་གྱི་ཉེན་བརྡའི་བརྡ་མཚོན་ཨིནམ་ཤེས་དགོ་ནི་དང་མཇུག་ར་ཁག་ཆེ་ཤོས་འདི་གཡོ་འཆར་འདི་གཉིས་ཆ་ར་ང་བཅས་རའི་འབྲུག་རྒྱལ་ཁབ་ནང་ཁྲིམས་དང་འགལ་བའི་ཚོང་ལཱ་ཅིག་ཨིན་ཟེར་ཤེས་དགོ་སྨ་རེ། འདི་བཟུམ་གྱི་གཡོ་སྒྱུ་ནང་ཚུད་དེ་ཡོད་པའི་གི་སྐོར་ལས་ཤེས་པ་ཅིན་སྟབས་མ་བདེཝ་ཚུ་ག་དེ་སྦེ་སེལཝ་དྲག་ག། དང་པ་ར་ཁྱོད་ར་འདི་བཟུམ་གྱི་གཡོ་འཆར་ནང་ཚུདཔ་ཨིནམ་ཤེས་པ་ཅིན་དེ་འཕྲོ་ལས་འདི་ནང་བཅའ་མར་མ་གཏོགས་པར་སྡོད་ནི་དང་ཚོང་ལཱ་འདི་ཁྲིམས་མཐུན་ཨིན་ན་མེན་ན་བལྟ་ནི། མི་གཞན་ཚུ་འདི་ནང་བཙུགས་ནི་ལས་འཛེམ་ནི་དང་དེ་འཕྲོ་ལས་དོ་དོན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་དགོ། ཁོང་གིས་ཉོ་སྤྱོད་པའི་ཉེན་སྲུང་འཛིན་སྐྱོང་ཐབས་འདི་ག་ཅི་འབད་དགོཔ་ཨིན་ན་ཤེས་ཚུགས། ཧ་གོ་ཡི། ད་འབདན་གཏམ་ཧན་པ་དགའ་མི་དགོ་པས། ནང་འཐེན་སྦེ་དུས་ཨ་རྟག་ར་བརྟག་ཞིབ་དཔྱད་ནི་འདི་གལ་ཆེ་བས། ཐད་རི་བ་རི་དེ་ལས་དོ་དོན་དང་ཉོ་སྤྱོད་དབང་འཛིན་ལུ་སྤྱོད་འཕྲུལ་དགོངས་ཡངས་ཨང་1214ནང་འབྲེལ་བ་འཐབ་ཚུགསཔ་མ་ཚད་ཉོ་བཤལ་བཀོད་ནི་གི་དོན་ལུ་ཁོང་གི་ཡོངས་འབྲེལ་འཆར་སྒོ་www.ccaa.gov.vt དང་གློག་འཕྲིན་ཁ་བྱང་consumerservice@moice.gov.vt ནང་ལུ་སྙན་ཞུ་ཕུལ་རུང་བཏུབ། འདི་ཚུ་ག་ར་འགྲེལ་བཤད་རྐྱབ་གནང་མི་འདི་ལུ་བཀའ་དྲིན་ཆེ། ཁྱད་མེད་ཝེ། ག་དེ་སྦེ་ཨིན་རུང་ཨིན་བདེན་བདེན་ར་འདྲ་བའི་གི་ལོ་རྒྱུས་ཚུ་ལུ་དྲནམ་ཐེབས་བསྟུན་ཉེན་སྲུང་དང་ལྡན་པའི་སྡོད་དགོཔ་འདི་ཁག་ཆེ་ནི་ཨིནམ་མ་ཚད་ཆ་རོགས་ཚུ་ལུ་འདི་གི་སྐོར་ལས་གོ་བ་བརྡ་སྤྲོད་འབད་ནི་འདི་ཡང་གནམ་མེད་ས་མེད་ཁག་ཆེ། ཡ་ཡ་བཏུབ་ཝེ། ང་གིས་ཆ་རོགས་ཚུ་ལུ་ཡང་གོ་བ་བརྡ་སྤྲོད་ཚུ་འབད་དེ་ང་ཡང་དོ་དོན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་ཅིག་འབད་དགོ་པས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་ཁྲིམས་འགལ་དང་འབྲེལ་བའི་གི་གནད་དོན་ཅིག་སྦུག་ན་བཙུགས་པའི་ཤུལ་དྲི་ལན་གྱི་རིམ་པ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ང་ར་གི་སྐུ་མགྲོན་འདི་དམག་སྤྱི་པ་སངས་རྡོ་རྗེ་འཕྲོ་མཐུད་དེ་གི་སྦེ་བཞུགས་གནང་ཡི། བཀའ་དྲིན་ཆེ་ལགས། ད་ཅི་ད་རེས་འཛམ་གླིང་གནམ་ལངས་རྒྱལ་ཁབ་ཡར་རྒྱས་འགྱོཝ་ད་འཕྲུལ་རིག་དང་འབྲེལ་བའི་གི་སྟབས་བདེཝ་མ་བདེཝ་ལེ་ཤ་ཐོནམ་ཨིན་པས། དེ་དང་བསྟུན་ཏེ་སྦེ་གི་གོ་སྐབས་ལེ་ཤ་ཐོནམ་ད་ལུ་དེ་དང་འབྲེལ་བའི་གི་ཉེན་ཁ་ཡང་ལེ་ཤ་ཐོནམ་ཨིན་པས་ཟེར། ད་ཉེན་ཁ་ཟེརཝ་ད་ལུ་གཅིག་འདི་གློག་ཐོག་དང་འབྲེལ་བའི་གི་ཁྲིམས་འགལ་གྱི་ལཱ་ཚུ་མི་སྡེ་བརྡ་བརྒྱུད་ནང་ལས་ཕར་སྟབས་བདེཝ་མ་བདེཝ་ལེ་ཤ་ཐོནམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་སྤྱིར་བཏང་ཅིག་སྦེ་གློག་ཐོག་དང་འབྲེལ་བའི་ཁྲིམས་འགལ་གྱི་ལཱ་ཚུ་སྟབས་བདེཝ་མ་བདེཝ་ག་ཅི་བཟུམ་ར་ཐོན་དོ་ག་ཟེར་མི་ཅིག་ཨ་ནི་ཅིག་ལས་སྦེ་གསན་གནང་ཟེར། ལགས་བཀའ་དྲིན་ཆེ། ད་འདི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ཏེ་འདི་ང་བཅས་ཀྱིས་ལེགས་ཤོམ་སྦེ་ར་གོ་བ་ལེན་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ད་ང་ར་གི་མི་སྡེ་བརྡ་བརྒྱུད་ནང་ལས་ཕར་སྟབས་བདེཝ་མ་བདེཝ་ཐོན་མི་འདི་ཚུ་གི་སྐོར་ལས་ལོ་རྒྱུས་ལེ་ཤ་ཅིག་ར་ང་གིས་མཇལ་ཡི། ནཱ་བི་བི་ཨེསི་ནང་ལུ་རོགས་མཁས་རིག་མཁས་མཆོག་འདི་ཚུ་ཡང་འབོ་སྟེ་གིས་སྦེ་ཏེ་དེ་ལས་ཁོང་གིས་གསལ་ཞིབ་འབད་བ་ལེ་ཤ་ར་མཇལ་ཡི། ཏེ་ད་མི་སྡེ་བརྡ་བརྒྱུད་ཀྱི་སྟབས་བདེཝ་མ་བདེཝ་འདི་ཚུ་འདི་ངེའི་ཁ་ཐུག་ལས་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཞུ་དགོཔ་ག་ཡང་མིན་འདུག། ཏེ་ད་ལྟོ་ང་བཅས་ཁྲིམས་སྲུང་གི་གདོང་ལེན་འབད་མི་ཚུ་མི་སེར་ལུ་དཀའ་ངལ་བྱུང་མི་འདི་ཚུ་གི་སྐོར་ལས་ང་གསལ་ཏེ་གིས་སྦེ་ཞུ་གེ་ཟེར་ཞུ་ནི་སྦེ་ཨིན། ད་ལྟོ་ཨ་ནཱ་ལུ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ད་ལྟོ་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་ཀྲིཔ་ཊོ་བིཊ་ཀོའིན་ཀ་རེན་སི་ཨེགསི་ཅེནཇ་སི་ཀེམ་ཟེར་མི་འདི་ལེ་ཤ་ཐོན་དོ། ད་ང་དཔེ་སྦེ་ཞུ་འོང་། དེ་ལས་ཌབལ་རི་ཊརན་ཟེར་སླབ། ད་མི་གིས་ང་ཏི་རུ་སྟོང་ཕྲག་20བཙུགས་པ་ཅིན་40བཟོ་བྱིན་གེ་ལོ། 40བཙུགས་པ་ཅིན་80བཟོ་བྱིན་གེ་ལོ་ཟེར་སླབ་སྟེ་གིས་སྦེ་ཌབལ་རི་ཊརན་གྱི་ཏེ་པོརོ་མི་སེསི་མི་གིས་མགུ་སྐོར་རྐྱབ་མི་ཚུ་གིས་སི་ཀེ་མར་འདི་ཚུ་གིས་ཧེ་ཀར་འདི་ཚུ་གིས་ཏེ་མི་ལུ་ཨ་ནེ་སྦེ་ཏེ་ཁོང་གིས་དེམ་འབདཝ་མས། ད་མི་ལུ་ཏི་རུ་བཙུགས་བཅུག་ནི་གི་དོན་ལས་མི་མགུ་ཕུག་ནི་གི་དོན་ལས་མགུ་སྐོར་རྐྱབ་ནི་གི་དོན་ལས། ཏེ་དེ་ལས་ང་བཅས་ཁྱིམ་གྱི་ཧའུསི་རེནཊ་གི་ཁྱིམ་གྱི་ཀི་ར་གི་སྦྱིན་བདག་རྫུན་མ་བཟོ་སྟེ་གིས་སྦེ་མགུ་སྐོར་རྐྱབ་མི། ཏེ་དང་ཅ་ལས་ཆ་ར་གོ་བ་ལེ་ཤ་ཅིག་ར་ཤེས་ཅི་ཧ་གོ་ར་གོ། དེ་ལས་ཨོན་ལའིན་ཤོ་པིང་གི་ཁ་ཐུག་ལས་ཨོན་ལའིན་ཤོ་པིང་གི་ཁ་ཐུག་ལས་འབད་རུང་ར་མི་འདི་ཚུ་ལུ་དེ་ལས་ཅ་ལ་ཨ་ནེ་སྦེ་ཡོད་ཨ་ནེ་སྦེ་ཡོད་ཅ་ལ་ཨ་ནེ་སྦེ་ཉོ་ཨེཌ་ཝཱནསི་ཨ་ནེ་སྦེ་སྤྲོད་དགོ་ཏི་རུ་ཨ་ནེ་སྦེ་སྤྲོད་དགོ་ཟེར་སླབ་སྟེ་གིས་སྦེ་མི་ལུ་ཏི་རུ་དེ་སྦེ་བཙུགས་བཅུག། ད་རུང་འདི་མགུ་སྐོར་རྐྱབ། ད་དཔེ་ཅིག་སྦེ་ཞུ་བ་ཅིན་ང་འདི་ནང་ལུ་པུ་ར་ཐུག་ཡོད་ཟེར་ཞུ་ནི་སྦེ་ཨིན། Crypto and Bitcoin scam, currency exchange scam ཟེར་མི་འདི་ཕར་ཨོསི་ཊེ་ལི་ཡ་ལས་ཕར་ཕྱི་གི་རྒྱལ་ཁབ་ལས་ཕར་སྡོད་མི་འབྲུགཔ་འདི་ཚུ་ལུ་སྟབས་མ་བདེཝ་བྱུང་དོ་ཟེར་ཞུ་ནི་སྦེ་ཨིན། ལེགས་ཤོམ་སྦེ་གོ་བ་ལེན་གནང་། ང་དཔེ་ཅིག་སྦེ་ཞུ་གེ་ལགས། ད་སི་ཀེམ་འདི་ག་དེ་སྦེ་བྱུང་དོ་ཟེར་བ་ཅིན་ད་ང་བཅས་ཨེ་བི་སི་སྦེ་བཞག་ད་ལགས། ཀ་ཁ་ང་། ཀ་འདི་ཀྲིཔ་ཊོ་དང་བིཊ་ཀོའིན་གྱི་བིཛ་ནེསི་རྐྱབ་མི། ཏེ་དེ་ལས་ཡང་ཨ་ནི་བིཛ་ནེསི་རྐྱབ་མི་མི་སྦེ་བཞག་ད། བི་འདི་ཧེ་ཀར་སི་ཀེ་མར་སྦེ་བཞག་ད། སི་འདི་ཨེ་ཀའུནཊ་ཧོལ་ཌར་སྦེ་བཞག་ད། ད་ཨ་ནི་བི་འདི་གིས་སི་འདི་ལུ་སླབ་མས། ཁྱོད་ལོ་ཊ་རི་ཐོབ་ཆི་ནུག། ལོ་ཊ་རི་ཐོབ་ཆི་ནུག། ཁྱོད་ཏི་རུ་ཐོབ་པས། ཁྱོད་ཨེ་ཀའུནཊ་ནམ་བར་གནང་ཟེར། ཁྱོད་ལུ་ད་ཏི་རུ་ཐོབ་པས། ཏི་རུ་འབུམ་ཨ་ནེ་སྦེ་ཐོབ་པས། ཨ་ནེ་སྦེ་ཐོབ་ཆི་ནུག། ཁྱོད་ཀྱི་ཨེ་ཀའུནཊ་ནམ་བར་གནང་ཟེར། དེ་ལས་སི་ཨའི་ཌི་ནམ་བར་གནང་ཟེར། དེ་ལས་ཁོང་གིས་ཨ་ནི་བཟུམ་སྦེ་མགུ་སྐོར་རྐྱབ་སྟེ་གིས་ཨོ་ཊི་པི་ཇེ་ནེ་རེཊ་འབད་བཅུག། ད་ཨོ་ཊི་པི་འདི་ཇེ་ནེ་རེཊ་ཁྱོད་ཨེ་ཀའུནཊ་ནང་ངེའི་ཨེ་ཀའུནཊ་ནང་འབདཝ་ཅིག་ད་ང་ཨོ་ཊི་པི་འདི་ང་ལུ་བཏང་ཟེརཝ་ཅིག། ད་ཁྱོད་སི་ཀེ་མར་དང་ཧེ་ཀར་འདི་གིས་ང་གི་སི་ཨའི་ཌི་ཨེ་ཀའུནཊ་ནམ་བར་ཨོ་ཊི་པི་འདི་ཁྱོད་ལུ་བྱིན་ད་ཞིནམ་ལས་ང་གིས་འདི་ད་ཁྱོད་ལས་ཏི་རུ་ཐོབ་ནི་ཨིན་མས་ཟེར་མནོ་སྟེ་གིས་སྦེ་ཨིན་མས། རེ་བ་བསྐྱེད་དེ་གིས་སྦེ། ད་བྱིན་ར་བྱིན་ནི་ཨིན་མས། ཐོབ་ར་ཐོབ་ནི་ཨིན་མས་མནོ་སྟེ་གིས་སྦེ། ད་ཁྱོད་ཀྱིས་ཨ་ནི་འདི་ལེན་ཚརཝ་ཅིག་ཁྱོད་ཀྱིས་ཧེཀ་འབད་སི་ཀེམ་འབད་སྦེ་ངེ་གི་ཨེ་ཀའུནཊ་ནང་ན་འཛུལ་ཚུགས་པས། ནང་ན་འཛུལ་ཚུགས་པས་ད་ང་། ཁྱོད་ཀྱིས་ངེའི་ཨེ་ཀའུནཊ་ནང་འཛུལ་ཨེ་བི་སི་ཐུགས་ཁར་བསྣམ་དགོ་མས་ལགས། ངེའི་ཨེ་ཀའུནཊ་ནང་ན་འཛུལ་ཚུགས་པས། ད་ཡ་ཀྲིཔ་ཊོ་ཀ་རེན་སི་ཀྲིཔ་ཊོ་གི་སི་ཀེམ་འབད་མི་འདི་དང་ཀ་རེན་སི་སི་ཀེམ་འབད་མི་འདི་ག་ཅི་འབད་འོང་། ཁོ་གིས་ཀྲིཔ་ཊོ་འདི་ཁྱོད་ལུ་བཙོང་། ཀྲིཔ་ཊོ་ཀ་རེན་སི་ཀྲིཔ་ཊོ་འདི་བིཊ་ཀོའིན་འདི་ཚུ་ཁྱོད་ལུ་བཙོང་། ཁྱོད་ལུ་བཙོངམ་ད་ལུ་ནཱ་ཁྱོད་ཁོ་ལུ་འདི་ཁྱོད་ཀྱིས་ཌོ་ལར་ནང་སྦེ་བྱིན་དགོ། ད་ཌོ་ལར་ཀྲིཔ་ཊོ་ཀ་རེན་སི་གི་ཌོ་ལར་འབུམ་ལྔ་འབད་བ་ཅིན་འབུམ་ལྔ་ཨིན་མས། ད་ཁྱོད་འབུམ་ལྔ་ཏི་རུ་བཏང་ཟེརཝ་ཅིག་ཁྱོད་ཀྱིས་ངེ་གི་ནང་ངེའི་སི་གི་ཨེ་ཀའུནཊ་ནང་ན་འཛུལ་སྦེ་ང་གིས་ཧེཀ་འབད་དེ་གིས་སྦེ་ངེ་གི་ཏི་རུ་འདི་ཁོ་ལུ་ཊཱནསི་ཕར་འབད་འགྱོ། ལགས། ཨ་ནི་འབྲུག་པའི་མི་འདི་ལུ། འབྲུག་པའི་མི་འདི་གིས་ཌོ་ལར་ལུ་བསྒྱུར་ཏེ་གིས་སྦེ་ཧེ་ཀར་འདི་ལུ། དེ་ལས་ཨ་ནི་མི་འདི་གིས་ཌོ་ལར་ལུ་བསྒྱུར་ཏེ་གིས་སྦེ་ཕར་རོགས་ཧེ་ཀར་འདི་ལུ་བྱིན། ཧ་གོ་ཡི་ག་ལགས། ལགས། སི་ཀེམ་ད་སི་ཀེམ་འབད་ཐངས་འདི་ཨ་ནི་སྦེ་ཨིན་མས་ཟེར་ཞུ་ནི་སྦེ། དེ་ལས་ནཱ་ཕར་བིཛ་ནེསི་རྐྱབ་མི་འདི་མི་འདི་བིཛ་ནེསི་འབད་མི་འདི་ཨིན་མས། ཀྲིཔ་ཊོ་དང་ཀ་རེན་སི་ཨེགསི་ཅེནཇ་གི་ ཧེ་ཀར་འདི་ཁྱོད་ཨིན་མས། ད་ངེ་གི་ཏི་རུ་འདི་ཨརཝ་རྐུ་འབག་ཡར་སོ་ཡི། ད་བིག་ཊིམ་འདི་ང་སྦེ་ཡར་སོ་ཡི། ད་ང་འགྱོཝ་ད་ལུ་ང་གིས་ནཱ་ལུ་ཀམ་པི་ལེན་འབདཝ་མས་ལགས། པོ་ལིསི་ལུ། པོ་ལིསི་ལུ་ཀམ་པི་ལེན་འབད་དེ་གིས་འབད་བའི་སྒང་ལས་ད་ག་ཏེ་ལས་འཚོལ་ནི་ག་དེ་སྦེ་འཚོལ་ནི་སྟབས་མ་བདེཝ་སྦོམ་འདུག་ཟེར་ཞུ་ནི་སྦེ་ཨིན། ད་ཧེ་མ་2024ལུ་ར་156དེ་ཅིག་ཀེསི་བྱུང་ནུག་ལགས་སི་ཀེམ་གྱི། ལགས། དེ་ནང་ལས་ཀ་རོར་གཉིས་དང་འབུམ་45དེ་ཅིག་ཏི་རུ་སི་ཀེམ་འབད་ད་ནུག་ལགས། ལགས། དེ་ནང་ལས་ང་བཅས་ཀྱིས་འབུམ་95དེ་ཅིག་ཐོབ་སྟེ་གིས་སྦེ་བྱིན་ཡི་ལགས་མི་སེར་ལུ། ད་རེས་2025ལུ་འབདཝ་ད་ལུ་ཡོདཔ་ཅིག་རྩོད་གཞི་སི་ཀེམ་གྱི་17ཐོན་ནུག་ལགས། 17ནང་ལས་ཏི་རུ་འབུམ་12དང་སྟོང་ཕྲག་70ལྷགཔ་ཅིག་མས། དེ་ནང་ལས་ང་བཅས་ཀྱིས་འབུམ་དགུ་དང་སྟོང་ཕྲག་99དེ་ཅིག་ལོག་སྟེ་གིས་སྦེ་ཐོབ་སྟེ་གིས་སྦེ་བྱིན་ཡི་ཟེར་ཞུ་ནི་སྦེ། ད་འདི་ཚུ་ང་བཅས་ཀྱི་ཀེསི་རྩོད་གཞི་འདི་ང་བཅས་འོངམ་འོང་ས་ཡོད། འོངམ་འོང་ས་ཡོདཔ་ད་ལུ་ང་བཅས་ཀྱིས་འབད་ཚུགས་མི་འདི་ཚུ་ད་འབདཝ་འབད་ས་ཡོད། རྒྱབ་སྐྱོར་འབད་དེ་གིས་སྦེ་ཞབས་ཏོག་ཕུལཝ་ཕུལ་ས་ཡོད། ད་མི་སེར་གྱིས་འབད་བ་ཅིན་ད་རྩོད་གཞི་འདི་དེ་སྦེ་ཐོནམ་མས། པོ་ལིསི་འདི་ཚུ་གིས་ད་ལཱ་ག་དེ་སྦེ་འབད་དོ་ཡོདཔ་ཨིན་ན་ག་དེ་སྦེ་འབད་དོ་ཡོདཔ་ཨིན་ན་ཐོབ་དོ་ག་མ་ཐོབ་དོ་ག་ཐུགས་ཞིབ་གནང་སྟེ་འོང་། ཏེ་འདི་དཔེ་ཅིག་སྦེ་ཞུ་ད་སྦེ་ཨིན། ང་བཅས་ཀྱིས་འབད་ཚུགསཔ་འདི་ང་བཅས་ཀྱིས་འབད་དེ་གིས་སྦེ་ཕྱག་ཞུ་དོ། ཏེ་འབད་མ་ཚུགས་མི་ལེ་ཤ་འདུག། ཨོན་ལའིན་སི་ཀེམ་འབད་བའི་སྒང་ལས་མི་ག་ཨིན་ན་གུ་ཨིན་ན་མི་ཤེས་པས། ང་བཅས་ནང་གི་མི་ཡང་འདུག། ཕྱི་གི་མི་ཡང་འདུག། སྦོམ་འབད་མི་ཕྱི་གི་མི་ཨིན་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་སྦོམ་འདུག། དཀའ་ངལ་སྦོམ་ཡོདཔ་ད་ལུ་ད་ང་བཅས་མི་སེར་རེ་རེ་བཞིན་དུ་གིས་ཐུགས་བསམ་ལེགས་ཤོམ་སྦེ་བཞེས་ཏེ་གིས་སྦེ་རང་གིས་རང་འགན་ཁུར་འབག་སྟེ་གིས་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཞུ་ནི། ད་དཔེ་ཅིག་ཏི་རུ་མ་དགོ་མི་ག་ཡོད། ཏི་རུ་སྟོང་པ་སྦེ་བྱིན་མི་ག་ཡོད་ཟེར་མི་འདི་དྲི་བ་འདི་རང་གིས་རང་ལུ་འདྲི་དགོ་པས་ལགས། ད་ང་ལུ་ཁྱོད་ཀྱིས་སྟོང་ཕྲག་འབུམ་ལྔ་བཙུགས་ད་ང་འབུམ་10བཟོ་བྱིན་གེ་ཟེར། ཁྱོད་ཀྱིས་འདི་ང་མནོ་བསམ་བཏང་དགོ་པས་ལགས། ཝེ་ཁོ་ག་ཨིན་ན། ཁོ་གིས་ག་དེ་སྦེ་བཟོ་བྱིན་ནི་ཨིན་ན། ག་དེ་སྦེ་བཟོ་བྱིན་ཚུགས་ག། ཏི་རུ་དེ་མི་བཟོ་སྟེ་བྱིན་ཚུགས་མི་ཡོདཔ་ཨིན་ན། ཐད་རི་བ་རི་བྱིན་ཚུགས་ག། ཏི་རུ་སྟོང་པ་སྦེ་བྱིན་མི་ག་ཡོདཔ་ལགས། དགོ་པ་བྱིན་མི་ཡོད་ན་ག་ཡང་དགོ་མི་ཙང་ཙང་ཨིན། བྱིན་མི་ག་ཡོད། དྲི་བ་འདི་རང་གིས་རང་ལུ་འདྲི་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན། ད་མི་མགུ་མེད་མི་མཇུག་མེད་མི་མགོ་མ་ཤེས་མི་འདྲི་མ་ཤེས་མི་མི་འདི་གིས་ད་ང་ཁྱོད་ལུ་ཨ་ནི་སྦེ་བཟོ་བྱིན་གེ་ཨ་ནི་སྦེ་བཟོ་བྱིན་གེ་ཟེར་མགུ་སྐོར་རྐྱབ་ཅི་རྐྱབ་ཅི་འབད་བའི་སྒང་ལས་ཏེ་འདི་གིས་མགུ་བྱིན་ནི་ཚུད་པའི་སྒང་ལས་འདི་ག་ལུ་སླབ་ནི་ལགས། ག་གི་འགན་ཁུར་འདུག་ཟེར་སླབ་ནི། སི་ཀེ་མར་འདི་ལུ་སླབ་ནི་ཨིན་ན། སི་ཀེ་མར་འདི་གིས་མགུ་སྐོར་རྐྱབ་སྟེ་གིས་སྦེ་མགུ་སྐོར་ནང་ཚུད་མི་མི་འདི་ལུ་སླབ་ནི་ཨིན་ན། ག་ལུ་སླབ་ནི་ཨིན་ན། ཏེ་ཨ་ནི་ཐུགས་ཞིབ་གནང་དགོ་པས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ད་ཨོན་ལའིན་སི་ཀེམ་འདི་ནང་ལུ་རྩ་དང་སྤུ་ལས་མི་ལུ་ཆ་བཞག་མ་ད་བདེན་འཛིན་རིག་མ་ད། མི་ཐ་དུ་སི་སི་མི་འདྲཝ་མ་འདྲཝ་ལེ་ཤ་འདུག། ཐ་དུ་སི་སི་མི་འདྲཝ་མ་འདྲཝ་ལེ་ཤ་ཡོདཔ་ད་ལུ་ག་ར་ད་གནས་སྟངས་དང་འཁྲིལ་ཏེ་གིས་སྦེ་ཏི་རུ་ཕྱམ་ཕྱིམ་ཅིག་བཟོ་ཟ་ད་གེ་འབད་ད་གེ་བཞུགས་ཆེ་གེ་ཟེར་མི་ཙང་ཙང་མ་གཏོགས་ཅིག་ཏེ་སྟོང་པ་སྦེ་ཐོབ་མི་དང་སྟོང་པ་སྦེ་བྱིན་མི་ག་ཡང་མིན་འདུག། ཏེ་འདི་ཐུགས་ཁར་བསྣམས་ཏེ་གིས་སྦེ་རང་གི་འགན་ཁུར་འདི་ཧྲིལ་བུམ་སྦེ་རང་གིས་འབག་སྟེ་གིས་སྦེ་འདི་བཟུམ་གྱི་གནས་སྟངས་ནང་འཛུལ་མ་སོང་ཚུད་མ་སོང་ཟེར་ང་རའི་གི་ཁ་ཐུག་ལས་སྙན་ཞུ་འབད་ཡི་མི་སེར་ལུ་ལགས། ལགས་སོ། བཀའ་དྲིན་ཆེ་ལགས། མགུ་འབག་ཐབས་འཚོལ་བ་མ་འགྱོ་ཟེར་གྱི་ལམ་སྟོན་བསླབ་བྱ་ཕུལ་ཚུགས་པའི་གནངམ་ཨིན་པས། བཀའ་དྲིན་ཆེ་ཟེར། ད་ཅི་འདི་ཚུ་མ་པ་དེང་སང་ང་བཅས་ར་འཕྲུལ་རིག་དང་འབྲེལ་བའི་གི་ཁྲིམས་འགལ་གྱི་ལཱ་ཚུ་འབདཝ་ད་ལུ་ཉེན་སྲུང་གི་ཐབས་ལམ་སྔོན་འགོག་གི་ཐབས་ཤེས་ཚུ་ཡང་མ་བཏུབ་བཏུབ་སྦེ་བཏོན་ཏེ་གིས་སྦེ་ཕྱག་ལཱ་གནང་དོ། ལ་ལུ་ཅིག་ཏེ་འདི་ཏེ་སྔོན་འགོག་གི་ཕྱག་ལཱ་གནང་ཐབས་ཤེས་གནས་སྐབས་བཏོན་མི་ཚུ་གིས་དགའ་མ་ཚུགས་པར་ལཱ་ཁག་བཏང་དོ་ཟེར་ཏེ་བཅུད་བསྡུ་སྟེ་གིས་སྦེ་གསུངམ་ཨིན་པས་ཟེར། གཅིག་འདི་ང་བཅས་མི་གིས་ར་ཧ་གོ་དགོ་མི་འདི་གུ་ར་འཕྲོ་ནེམ་སྟེ་གིས་སྦེ་ཞུ་དགོ་ནི་མས་ཟེར། གློག་ཐོག་དང་འབྲེལ་བའི་ཁྲིམས་འགལ་གྱི་ལཱ་ཚུ་ང་བཅས་མི་སེར་གྱིས་ག་ཅི་ཧ་གོ་དགོཔ་འདུག་ག་ཟེར་མི་ཅིག་མ་པ་ད་ཅི་མཇུག་བསྡུ་ཁམས་ཅིག་ཁར་ལུ་དུམ་གྲ་ཅིག་གསུངས་ཏེ་འདི་གི་འཕྲོ་ནེམ་སྟེ་གིས་སྦེ་ར་བཀའ་དྲིན་བསྐྱང་གནང་ཟེར། ད་མི་སྡེ་བརྡ་བརྒྱུད་འདི་ང་བཅས་མི་སེར་གྱི་རང་དབང་དབང་ཚད་ཨིན་མས་ལགས། མི་སེར་གྱི་དབང་ཚད་ཨིན་མས། ཧིའུ་མཱན་རའིཊ་ཨིན་མས། Freedom of speech ལོ། དེ་ལས་freedom of use ལོ། Freedom of use ཟེར། ད་ག་གིས་ར་དེ་སྦེ་ཧ་གོཝ་མས། འདི་ཏན་ཏན་ཨིན། It's the right of everybody. ག་གིས་ར་འབད་རུང་ལག་ལེན་འཐབ་ཆོག། འབད་ཆོག་བཅའ་ཆོག། ང་བཅས་འདི་ལག་ལེན་འཐབ་དོ་ཟེར། དེ་འབདཝ་ད་ང་བཅས་ཀྱི་དབང་ཆ་ཨིན་ཟེར་མི་འདི་རྐྱངམ་ཅིག་ར་མི་སེར་གྱིས་དེ་སྦེ་མང་ཤོས་ཅིག་གིས་ར་དེ་སྦེ་ཐུགས་བཞེད་གནངམ་མས། དབང་ཆ་འདི་དང་གཅིག་ཁར་ལུ་འགན་ཁུར་ཅིག་ཡོད་ཟེར་ཞུ་ནི་སྦེ་ཨིན། འགན་ཁུར་འདི་དབང་ཆ་འདི་ལག་ལེན་འཐབ་དགོ། འགན་ཁུར་འདི་ཡང་ཧྲིལ་བུམ་སྦེ་ ལག་ལེན་འཐབ་དགོ་ཟེར་ཞུ་ནི། འགན་ཁུར་འདི་རང་གིས་འབག་དགོ། ད་ང་བཅས་ནང་ལུ་མི་སྡེ་བརྡ་བརྒྱུད་ནང་ལུ་ད་ང་བཅས་ཀྱི་ཁ་ཐུག་ལས་ཁྲིམས་སྲུང་གི་ཁ་ཐུག་ལས་བལྟ་མི་འདི་ཁྲིམས་འགལ་གྱི་ལཱ་འདི་འབད་མ་ད་ཟེར་ཞུ་ནི་སྦེ། སྨྱོ་རྫས་ཀྱི་བྱ་བ་ངན་པ་གི་ལཱ་འདི་འབད་མ་ད་ཟེར་ཞུ་ནི་སྦེ། ང་བཅས་རའི་གི་མི་གཅིག་གིས་གཅིག་ལུ་ལོ་རྒྱུས་འདྲཝ་མ་འདྲཝ་སླབ་མ་ད་ཟེར་ཞུ་ནི། This is cyber bullying ཟེར་མས། ང་བཅས་རའི་གི་རྒྱལ་ཁབ་ང་བཅས་རའི་གི་ལས་ཁུངས་ལས་སྡེ་ལུ་ཕུ་ཡར་ཡི་ལོ་དོ་ཨ་ནི་ཚུ་ལུ་སླབ་མ་ད། རྩ་བ་གསུམ་གྱི་སྐོར་ལས་གསུང་མ་ད། རྩ་བ་གསུམ་གྱི་ལོ་རྒྱུས་འགྱོ་བའི་སྒང་ལས་ང་བཅས་རའི་གི་ནེ་ཤ་ནཱལ་སི་ཀུ་རི་ཊི་གུ་འགྱོ་ཡི་ལགས། ང་བཅས་རའི་གི་ཁྲིམས་ཡོད། ང་བཅས་རའི་གི་ལམ་ལུགས་ཡོད། ཏེ་ཁྲིམས་ལུགས་དང་ལམ་ལུགས་དང་འཁྲིལ་ཏེ་གིས་འབད་ནི་གི་ང་བཅས་འགན་ཁུར་མས། ང་བཅས་འབད་ར་འབད་འོང་། མ་འབད་བ་འདི་ང་བཅས་ཀྱི་ཞག་པ་འདི་ཏེ་ཞག་སུ་ས་གོ་ཡང་མིན་འདུག། ཏེ་འདི་བཟུམ་སྦེ་སྟབས་བདེཝ་མ་བདེཝ་བཟོ་མི་ཡོདཔ་འདྲཝ་ཅིག་འབད་བ་ཅིན་སེལ་ནི་འདི་ང་བཅས་འགན་ཁུར་མས། ང་བཅས་སེལ་ར་སེལ་འོང་ཟེར་ཞུ་ནི་སྦེ། ཏེ་ཨ་ནི་བཟུམ་སྦེ་ལཱ་བྱ་བ་ངན་པ་འབད་མི་འདི་ཚུ་གིས་ཏེ་འདི་ཨ་ཙི་མནོ་བསམ་ཐེབས་ཅིག་བཏང་སྟེ་གིས་སྦེ་འགན་ཁུར་འབག་སྟེ་གིས་སྦེ་ལཱ་འབད་དགོ་པས་ཟེར་ཞུ་ནི། ང་གི་དབང་ཆ་ཨིན་ཟེརཝ་ད་ལུ་ཏེ་དབང་ཆ་འདི་ག་ཐོབ་གུ་ཐོབ་སྦེ་ལག་ལེན་འཐབ་ནི་ཨིན་ན་ལགས། དབང་ཆ་འདི་ཏེ་དོན་དག་ཡོདཔ་དང་འཁྲིལ་ཏེ་གིས་སྦེ་ལག་ལེན་འཐབ། འགན་ཁུར་འདི་ཡང་འབག་སྟེ་གིས་སྦེ་ཏེ་མནོ་བསམ་བཏང་ཡི་བཏང་ཡི་ལག་ལེན་འཐབ་འབད་བ་ཅིན་དྲག་ནི། ཏེ་འདི་མེན་པར་སྦེ་མི་ལ་ལུ་ཅིག་གིས་ཁྱོད་དང་ང་འབདཝ་འདྲཝ་ཅིག་ང་ཁྱོད་ཀྱི་སྐོར་ལས་སླབ། ཁྱོད་ང་གི་སྐོར་ལས་སླབ། ཁྱོད་ངེའི་སྐོར་ལས་ཁ་བཏང་། ང་ཁྱོད་སྐོར་ལས་ཁ་བཏང་། ཁྱོད་ཁྱོད་ར་གི་ལས་ཁུངས་ཀྱི་སྐོར་ལས་ཁ་བཏང་། ང་ང་ར་གི་ལས་ཁུངས་ཀྱི་སྐོར་ལས་ཁ་བཏང་། བསྡུས་བསྡུས་སྦེ་དེ་ལས་ང་བཅས་ར་རྒྱལ་ཁབ་ཀྱི་སྐོར་ལས་ཁ་བཏང་། རྩ་བ་གསུམ་གྱི་སྐོར་ལས་ཁ་བཏང་། ཏེ་དེ་སྦེ་འབད་ནི་ཨིན་ན། ཏེ་མི་ངོ་མ་ཐོན་ཏེ་གིས་སྦེ་སླབ་ནི་ཡོད་པ་ཅིན་ར་ང་བཅས་ར་གི་ད་སོ་ཤལ་མི་ཌི་ཡ་ནང་ལུ་ཊིཀ་ཊོ་ཀརསི་ཨིན་ཕུ་ཨེན་སརསི་ཏེ་གནམ་མེད་ས་མེད་རུང་ཨ་ནི་བཟུམ་ལེ་ཤ་འདུག། ཏེ་རེ་རེ་གཉིས་གཉིས་འདུག་རུང་ཕོ་མོ་ངོ་མ་སྦེ་ཐོན་ཏེ་གིས་སྦེ་སླབ་མི་ནི་རང་སྦེ་ཟེར་ཞུ་ནི་འདི་ཚུ་ལུ། ལ་ལུ་རྫུན་མ་སྦེ་ཐོན་ཏེ་གིས་སྦེ་ཨེ་ནོ་ནི་མཱས་ཟེར་སླབ་མས། རྫུན་མ་ཐོན་ཏེ་གིས་སྦེ་ག་ཨིན་ན་གོ་མ་ཤེས་པར་ཐོན་ཏེ་གིས་སྦེ་སླབ་མི་འདུག། རྒྱལ་ཁབ་ལུ་ཕན་པའི་གི་ལོ་རྒྱུས་འབདཝ་འདྲཝ་ཅིག་འབད་བ་ཅིན་ཡིབ་སྟེ་གིས་སྦེ་སླབ་དགོཔ་ག་ཅི་ཡོདཔ་སྨོ། གདོང་ཁར་ཐོན་ཏེ་གིས་སྦེ་སླབ། རྒྱལ་ཁབ་ལུ་ཕན་པའི་གི་བློ་འབད་བ་ཅིན་རྒྱལ་ཁབ་ལྕོགས་གྲུབ་བཟོ་ནི་གི་བློ་འབད་བ་ཅིན་གདོང་ཁར་ཐོན་ཏེ་གིས་སྦེ་སླབ། ལྕོགས་གྲུབ་བཟོ་ནི་གི་རྩིས་རྐྱབ། ཡིབ་སྟེ་གིས་སྦེ་ཁ་བཏང་དགོཔ་ག་ཅི་ཡོདཔ་སྨོ། འདི་ལུ་དོགས་པ་ཅིག་འདུག་མེན་ན་ལགས། ཏེ་དེ་སྦེ་འདི་ཟེར་ནི་མི་འོང་ཟེར་ཞུ་དེ་སྦེ། འདི་གིས་འདི་ང་བཅས་ར་མི་སྡེ་ནང་ལུ་འཁྲུག་པ་སློང་ནི་མ་གཏོགས་ཅིག་ཕན་པ་ག་ལུ་འདུག། ཕན་པ་ག་ལུ་ཡང་མིན་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་རང་གི་དབང་ཆ་ཟེར་མི་འདི་ལེན་ཟེར་ཞུ་ནི་སྦེ། འདི་འབདཝ་ད་རང་གི་འགན་ཁུར་ཅིག་ཡོད། འགན་ཁུར་འདི་ཡང་ཧྲིལ་བུམ་སྦེ་འབག་སྟེ་གིས་སྦེ་འཁྲུག་པ་སློང་མ་ད་ཟེར་ཞུ་ནི། ཏེ་ཨ་ནི་ང་བཅས་ཀྱིས་ཐུགས་ཁར་བསྣམས་ཏེ་གིས་སྦེ་རེ་རེ་བཞིན་དུ་གིས་ལེགས་ཤོམ་སྦེ་ར་ཐུགས་ཁར་བསྣམས་ཏེ་གིས་སྦེ་གཟིགས་ཏེ་གིས་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ང་བཅས་འདི་བཟུམ་སྟབས་མ་བདེཝ་འདི་ཐོན་དགོཔ་ར་མིན་འདུག་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། མ་བཏུབ་བཏུབ་སྦེ་ར་སི་ཁོང་སེ་རྐྱབ་སྟེ་གིས་སྦེ་ར་བཀའ་དྲིན་བསྐྱངས་ཡི་ཟེར། གཅིག་འདི་རྒྱལ་གཞུང་འབྲུག་གི་འགག་སྡེ་གིས་འགན་ཁུར་བསྣམས་ཏེ་གིས་ཕྱག་ལཱ་མཛད་མཛདཔ་མས་ལགས། ད་ཨ་ནི་བཟུམ་མའི་གི་གནས་སྟངས་ག་བཟུམ་ཅིག་ཤར་ཏེ་འབད་རུང་ཁྲིམས་འགལ་དང་འབྲེལ་བའི་གི་སྟབས་མ་བདེཝ་ག་ཅི་བཟུམ་ར་ཐོན་ཏེ་གིས་སྦེ་འབད་རུང་འགན་ཁུར་ཁ་བ་རི་བ་འབག་རྩ་བ་གསུམ་ལུ་ཕྱག་ཕྱི་ཞབས་ཏོག་འགྱོ་མི་འདི་རྒྱལ་གཞུང་འབྲུག་གི་འགག་སྡེ་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་ནང་ལུ་སྔོན་འགོག་གི་ཐབས་ཤེས་གནས་སྐབས་དེ་ལས་བཀག་དམ་གྱི་གནས་སྐབས་ཚུ་བཏོན་འབདཝ་ད་ལུ་བཏོན་ཚུགསཔ་ག་དེ་སྦེ་འདུག་ག། བཏོན་མ་ཚུགས་པར་རྒྱལ་གཞུང་འབྲུག་གི་འགག་སྡེ་གིས་འབད་མ་ཚུགས་པའི་གི་གདོང་ལེན་ཚུ་ཡང་ག་ཅི་ར་ཤར་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ད་ང་བཅས་ལུ་ད་ལྟོ་གདོང་ལེན་ཟེར་རུང་ར་ད་ང་བཅས་ཀྱིས་འདི་ང་བཅས་རའི་གི་འགན་ཁུར་དང་འཁྲིལ་ཏེ་གིས་སྦེ་ང་བཅས་རའི་གི་འགན་ཁུར་འབག་སྟེ་གིས་སྦེ་ང་བཅས་རའི་གི་རོགས་ལས་ཁུངས་དང་ལས་སྡེ་འགན་ཁག་ཅན་གྱི་ལས་ཁུངས་དང་ལས་སྡེ་འདི་ཚུ་དང་མཉམ་འབྲེལ་གྱི་ཐོག་ལས་མཐུན་ལམ་གྱི་ཐོག་ལས་སྦེ་ང་བཅས་རའི་གི་ཨིན་མི་འདི་ཚུ་ང་བཅས་ར་གིས་ར་འབག། ང་བཅས་ར་གི་མེན་མི་འདི་ཚུ་བསྟུན་གྲོས་ཀྱི་ཐོག་ལས་བསྟུན་གྲོས་རྐྱབ་སྟེ་གིས་སྦེ་རབ་རུབ་བཏང་སྟེ་གིས་སྦེ་འབད་ནི་གི་རྩིས་ར་རྐྱབ་དོ་ཟེར་ཞུ་ནི། དེ་འབདཝ་ད་ད་ལྟོ་ང་བཅས་ཀྱི་གདོང་ལེན་ཟེར་རུང་ར་ད་ང་བཅས་ཀྱི་སི་ཀེམ་གྱི་སྐོར་ལས་ཨོན་ལའིན་སི་ཀེམ་གྱི་སྐོར་ལས་ད་རི་པོརཊ་འདི་ཚུ་ལྷོད་པའི་སྒང་ལས་རི་པོརཊ་འདི་ཚུ་ལྷོདཔ་ད་ལུ་ད་མི་སེར་གྱིས་དོགས་པ་ཟཝ་མས། ད་ཁྲིམས་སྲུང་གིས་འབད་མི་བཏུབ་པས། ཁྲིམས་སྲུང་གིས་རྒྱབ་སྐྱོར་མེད་པས། ཆ་རོགས་མེད་པས་ཟེར་བའི་གི་འདི་བཟུམ་སྦེ་ཐུགས་འཆར་གནམ་མེད་ས་མེད་སྐྱེ་འོང་མས། སྐྱེ་འོང་ལགས། མི་དཀའ་ངལ་ཐོན་པའི་སྒང་ལས་དཀའ་ངལ་སེལ་ས་འདི་ཁྲིམས་འགལ་དང་སྨྱོ་རྫས་ཀྱིས་འབད་བའི་སྒང་ལས་ང་བཅས་ར་ཨིན། ང་བཅས་ཀྱིས་སེལ་མ་བྱིན་ག་གིས་སེལ་བྱིན་ནི། ཏེ་འདི་ཐུགས་འཆར་དེ་སྦེ་སྐྱེ་འོང་མས། འདི་ཐུགས་འཆར་སྐྱེ་བ་དང་གཅིག་ཁར་ལུ་ཐུགས་བཞེད་ལེགས་ཤོམ་སྦེ་གནང་དགོ་པས་ཟེར་ཞུ་ནི། འདི་འབད་ཚུགས་པའི་ལཱ་ཅིག་ཨིན་མས་ག། འབད་མ་ཚུགས་པའི་ལཱ་ཅིག་ཨིན་མས་ག། འབད་ཚུགས་ནི་འདི་ང་བཅས་སེམས་དགའ་ཡི། བསམ་པ་རྫོགས་པའི་ཀམ་པི་ལེན་ཏེ་མི་སེར་སྙན་ཞུ་འབད་མི་ཡང་སེམས་དགའ་སྟེ་འོང་། ང་བཅས་སེམས་དགའ། མ་འབད་བར་རྒྱབ་ཁར་བཅུག་བཞགཔ་རྩ་དང་སྤུ་ལས་མེད། ཨོན་ལའིན་ནང་འབད་བའི་སྒང་ལས་མི་ག་ཨིན་ན་གུ་ཨིན་ན་མི་ཤེས་པས། མི་མི་མཐོང་པས། ཏེ་དེ་ལས་ད་ལྟོ་མགུ་སྐོར་རྐྱབ་སྦེ་ད་ལྟོ་ར་ དགའ་སོ་མགུ་སོ་མེདཔ་ཡར་སོཔ་མས། ག་ཏེ་ལས་འཚོལ་ནི་སྨོ། གུ་ཏེ་ལས་འཚོལ་ནི་སྨོ། ར་འདི་ལེགས་ཤོམ་སྦེ་ཐུགས་བཞེད་གནང་དགོ་པས་ཟེར་མི་འདི་ཨ་ནི། ར་འདི་ཐུགས་བཞེད་གནང་ཚུགསཔ་འདྲཝ་ཅིག་འབད་བ་ཅིན་འདི་བཟུམ་སྦེ་བྱ་སྟབས་འདི་བདེཝ་སྟབས་མ་བདེཝ་འདི་ཐོན་དགོཔ་མིན་འདུག་ཟེར་ཞུ་ནི། ད་འདི་ང་རའི་གི་བསམ་འཆར་ཨིན། ཏེ་ང་བཅས་ཁྲིམས་སྲུང་གི་ཁ་ཐུག་ལས་ཀྱི་ང་བཅས་སྙན་ཞུ་ཨིན། ང་བཅས་མི་སེར་ལུ་ལེགས་ཤོམ་སྦེ་ཐུགས་བཞེད་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ། རང་གིས་ར་ཕྱི་གསལ་ནང་གསལ་རྐྱབ་སྟེ་བཏུབ་མ་བཏུབ་རུང་མ་རུང་ག་ཅི་ཨིན་ན་རང་གིས་ར་དྲན་པ་བཟུང་སྟེ་གིས་སྦེ་ཕྱག་ལཱ་གནང་དགོ་ཟེར་དྲན་གསོ་གནངམ་ཨིན་པས། བཀའ་དྲིན་ཆེ་ལགས། ཅིག་ད་གློག་ཐོག་གི་འདི་ཨེམ་ཅིག་སྦེ་བཞག་སྦེ་ཞུ། སྣུམ་འཁོར་འཐུ་མཁན་གྱི་འདི་ཅིག་ཞུ་དགོ་ནི་མས་ཟེར། ད་སྣུམ་འཁོར་འཐུ་མཁན་ལས་བརྟེན་ཏེ་འཕྲལ་ཁམས་ཅིག་ཁར་ལུ་ཏེ་མི་གི་ཚེ་སྲོག་ལུ་ཡང་ཉེན་ཁ་ལེ་ཤ་བྱུང་ཡི་ཟེར། ད་སྤྱིར་བཏང་སྦེ་བཞག་སྦེ་སྣུམ་འཁོར་འཐུ་མཁན་ནད་སོན་ཟེར་ར་ག་ཅི་ལས་བརྟེན་ཏེ་གིས་སྦེ་བྱུངམ་ཨིན་ན་ཟེར། ལ་ལུ་གིས་ཚ་ཁ་ཚུདཔ་ད་མ་ཚུདཔ་གི་ལོ་རྒྱུས་སླབ་དགོཔ་མིན་འདུག་ལགས། འཐུ་མཁན་བྱུང་དགོ་མི་གི་གནད་དོན་ཅིག། ད་ཅི་ང་ད་འཐུ་མཁན་གུ་མ་འགྱོ་བའི་ཧེ་མ་ལས་ངེའི་ཁ་ཐུག་ལས་སྦེ་ད་ཊིཀ་ཊོག་གི་ཁ་ཐུག་ལས་སྦེ་དུམ་གྲ་ཅིག་ད་རུང་དུམ་གྲ་ཅིག་ཞུ་གེ་ལགས། དུམ་གྲ་ཅིག་ཞུ་གེ། ད་ང་བཅས་མི་སྡེ་བརྡ་བརྒྱུད་ནང་ལུ་ཊིཀ་ཊོག་གི་ཊིཀ་ཊོག་ནང་ལུ་ལོ་རྒྱུས་འདྲཝ་མ་འདྲཝ་ལེ་ཤ་ཐོནམ་མས། ང་བཅས་རའི་གི་ནཱ་རྒྱལ་ཁབ་ནང་ཡང་ཐོནམ་མས། ཕྱི་གི་རྒྱལ་ཁབ་ལས་ཡང་ཐོནམ་མས། ཕྱི་གི་མི་ཨིནམ་མེནམ་འདི་ཚུ་གིས་ཡང་སླབ་མས། ང་བཅས་རའི་གི་མི་འདི་ཚུ་གིས་ཨིནམ་ཡང་སླབ་མས་མེནམ་ཡང་སླབ་མས། ད་འདི་ད་ཅི་ང་ཞུ་དོ་བཟུམ་སྦེ་ཨིན། རང་དབང་དབང་ཆ་ཨིན། Freedom of expression ཨིན། ཏེ་འདི་ལུ་ང་བཅས་ག་ཡང་ཞུ་ནི་མེད་ཟེར་སླབ་ཨིན། འདི་འབདཝ་ད་ང་བཅས་འབྲུག་པའི་གི་མི་ང་བཅས་ར་འབྲུག་པའི་གི་མི་ཏེ་ཕྱི་གི་རྒྱལ་ཁབ་ཀྱི་མི་གིས་སྟབས་བདེཝ་མ་བདེཝ་ལེ་ཤ་སླབ་མས། ཏེ་འདི་དང་གཅིག་ཁར་ལུ་ང་བཅས་རའི་རྒྱལ་ཁབ་ཀྱི་སྐོར་ལས་སླབ་པའི་སྒང་ལས་ང་བཅས་རའི་གི་མི་སེར་ལེ་ཤ་ཅིག་ར་འདུག། མ་དགའཝ་སྐྱེས་ཏེ་གིས་སྦེ་འདི་དང་འཁྲིལ་ཏེ་གིས་སྦེ་གདོང་ལེན་འབད་མི། ཏེ་འདི་གི་འཐུས་ཏེ་ག་ལྷོདཔ་ད་འདི་ང་རའི་ཁ་ཐུག་ལས་འདི་ད་འདི་གནམ་མེད་ས་མེད་གདོང་ལེན་ཅིག་འབད་དགོཔ་མིན་འདུག་ཟེར་མནོཝ་མས། ཏེ་རོགས་སླབ་མི་གིས་སླབ་སྟེ་ཉན་མི་གིས་ཉན་ཏེ་ང་བཅས་རའི་གི་འབྲུག་པའི་ཁ་ཐུག་ལས་ང་བཅས་ཏེ་སོ་ཤལ་མི་ཌི་ཡ་ལག་ལེན་འཐབ་ད་ལུ་ཏེ་མི་སྡེ་བརྡ་བརྒྱུད་ནང་ལས་ཕར་བལྟཝ་ད་ལུ་མཇལཝ་མས། ག་ཅི་ཡང་མཇལཝ་མས། ག་ཡང་ར་མཇལཝ་མས། ང་བཅས་མཇལཝ་མཇལ་ས་ར་ང་བཅས་ད་འདི་ག་དེ་སྦེ་འབད་དོ་ག་དེ་སྦེ་འབད་དོ་ཏེ་གནས་སྟངས་འདི་ཚུ་ཧ་གོ་དགོཔ་འདི་ཁག་ཆེ། ལངས་རྒྱུ་ལུ་འགན་ཁུར་འདི་ང་བཅས་གུ་ཕོག་དོ་བ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་རའི་རྒྱལ་ཁབ་ནང་ན་གི་མི་གིས་ཏེ་ཨིནམ་མེན་མི་གི་ལོ་རྒྱུས་སླབ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་གིས་ཞིབ་དཔྱད་རྐྱབ་སྟེ་འོང་སྨོ་ལགས། འདི་དང་འཁྲིལ་ཏེ་གིས་ལོ་རྒྱུས་ཐོན་ཏེ་འོང་། ད་ཕྱི་གི་རྒྱལ་ཁབ་ཀྱི་མི་གིས་སླབ་འདྲཝ་ཅིག་འབད་བ་ཅིན་ཁོང་ར་ག་ཅི་སླབ་རུང་སླབ་གུ་ཅི་སླབ་རུང་སླབ་གཙང་བཏང་བཞག། ཁོང་གིས་དེ་སྦེ་སླབ་སྟེ་གིས་སྦེ་ང་བཅས་ལུ་གནོད་པ་ག་ཅི་བྱུང་དགོཔ་སྨོ། འདི་གིས་ང་བཅས་འདི་གནམ་མེད་ས་མེད་སྣང་དག་ལང་དགོཔ་མིན་འདུག་ཟེར་སླབ་ནི་སྦེ་གཙང་བཏང་བཞག། ཁུ་སིམ་སི་སྦེ། ཏེ་ག་ཅི་ང་བཅས་ཀྱིས་ཁོང་དང་ནམ་འདྲ་འདྲ་སྦེ་སླབ་ཡར་སོཔ་འདྲཝ་ཅིག་འབད་བ་ཅིན་དེ་ལས་ཁོང་འདི་ཚུད་ར་འདི་ཚུདཔ་མས། ཏེ་འདི་ཚུད་མི་འདི་ཁོང་གི་སྲིད་བྱུས་འདི་མ་འདྲཝ་ཅིག་མས། ཁོང་གི་སྲིད་བྱུས་འདི་ང་བཅས་ཚུད་ནི་ཨིན་ན། ཁོང་གི་སྲིད་བྱུས་འདི་ཕར་གཙང་བཏང་བཞག་སྦེ་ང་བཅས་ར་སྲིད་བྱུས་འདི་ང་བཅས་ར་གི་སྲིད་བྱུས་འཁྲིལ་ཏེ་གིས་སྦེ་ལཱ་འབད་ད་པ་ཅིན་འདི་གཙང་བཏང་བཞག་ད་ཟེར་སླབ་ནི་མས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འདི་ལུ་ཏེ་གནམ་མེད་ས་མེད་ཅིག་གདོང་ལེན་མ་འབད་བར་སྦེ་ཏེ་བཞག་དགོཔ་འདི་ཁག་ཆེ། ད་མནོ་བསམ་ང་བཅས་ར་འབྲུག་པའི་མི་རེ་རེ་བཞིན་དུ་གིས་མནོ་བསམ་བཏང་དགོཔ་འདི་ད་ཁྱོད་དང་ང་གིས་འབག་ནི་གི་ལོ་རྒྱུས་ཨིན་མས། ཁྱོད་དང་ང་གིས་འབག་ནི་གི་ལོ་རྒྱུས་འབདཝ་ད་ལུ་འདི་འབདཝ་ད་ད་ཐརཌ་པར་སོན་གྱི་ཁ་ཐུག་ལས་ཀྱི་སྟབས་བདེཝ་མ་བདེཝ་རེ་ཐོན་པ་ཅིན་འདི་གི་གདོང་ལེན་འདི་ག་དེ་སྦེ་འབད་ནི་ཨིན་ན་འདི་མནོ་བསམ་བཏང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ད་སྣུམ་འཁོར་འཐུ་མཁན་གྱི་སྐོར་ལས་སྦེ་ཞུ་འདྲཝ་ཅིག་འབད་བ་ཅིན་སྣུམ་འཁོར་འཐུ་མཁན་འདི་ཡང་ང་རའི་ཁ་ཐུག་ལས་འདི་ཞུཝ་ད་དེ་སྦེ་ར་ཨིན་ལགས། ཞུ་ནི་ཟེར་རུང་ར་ད་སྣུམ་འཁོར་འཐུ་མཁན་འདི་ག་ཅི་ལས་བརྟེན་ཏེ་འཐུཝ་སྨོ། ཧེ་མ་ར་ལམ་གྱི་གནས་སྟངས་ལས་བརྟེན་ཏེ་གིས་སྦེ་མས། གནམ་གཤིས་གནས་སྟངས་ལས་བརྟེན་ཏེ་གིས་སྦེ་མས། མེ་ཀེ་ནི་ཀལ་ཌི་ཕེཀཊ་ལས་བརྟེན་ཏེ་གིས་སྦེ་མས། ག་རི་གི་འཕྲུལ་ཆས་ཀྱི་ཌི་ཕེཀཊ་ལས་བརྟེན་ཏེ་གིས་སྦེ། ཏེ་ལངས་རྒྱུ་འདི་ར་ཧིའུ་མེན་ཨེ་རར་ཟེར་སླབ་ཨིན། མི་གི་འཛོལ་བ་ལས་བརྟེན་ཏེ་གིས་སྦེ། ད་ལམ་གྱི་གནས་སྟངས་ལས་བརྟེན་ཏེ་འབད་རུང་འདྲ། གནམ་གཤིས་གནས་སྟངས་ཀྱི་གནས་སྟངས་ལས་བརྟེན་ཏེ་འབད་རུང་འདྲ། འཕྲུལ་ཆས་ཀྱི་གནས་སྟངས་ལས་བརྟེན་ཏེ་འབད་རུང་འདྲ། འདི་ཚུ་ག་ར་ག་གིས་སླབ་སྨོ། ག་གིས་སླབ་པ་ཡོདཔ་སྨོ། མི་འདི་གིས་སླབ་པ་ཡོདཔ་ཨིན་ལགས། དེད་གཡོགཔ་འདི་གིས་སླབ་པ། དེད་གཡོགཔ་འདི་གིས་ར་ང་ཨིན་པས་སྒྲིང་སྒྲིང་སྦེ་མནོ་བསམ་བཏང་སྟེ་གིས་སྦེ་འབད་དཔ་འདྲཝ་ཅིག་འབད་བ་ཅིན་འཐུ་མཁན་ཐོན་དགོཔ་མེད་ཟེར་སླབ་ནི་སྦེ་ཨིན་ལགས། ལམ་གྱི་གནས་སྟངས་ཨིན་འདི་དང་འཁྲིལ་ཏེ་གིས་སྦེ་ག་རི་བཏང་ནི། གནམ་གཤིས་གནས་སྟངས་ཡོད་པ་ཅིན་འདི་དང་འཁྲིལ་ཏེ་གིས་སྦེ་ག་རི་བཏང་ནི། ག་རི་ཤུགས་ཚད་ལས་བརྒལ་བཏང་། དུག་ཚད་ལས་བརྒལ་འབག། མི་ཚད་ལས་བརྒལ་ཏེ་གིས་སྦེ་འབགཔ་ད་ར་འཐུ་མཁན་འདི་ལས་བརྟེན་ཏེ་ཐོནམ་མས། ད་དེད་གཡོགཔ་ང་མ་སྒྲིང་པ་ཅིན་ང་གིས་ང་དང་གཅིག་ཁར་འགྱོ་མི་མི་འདི་ཚུ་གི་སྲོག་ལུ་ཉེན་ཁ་བསྐྱལ་དོ། འདི་བསྐྱལ་ནི་ཨིན་ན་ང་གིས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ཚུ་མནོ་བསམ་བཏང་སྟེ་གིས་སྦེ་དེད་གཡོགཔ་འདི་ཁག་ཆེ་ཤོས་འདི་ར་དེད་གཡོགཔ་འདི་མས། དེད་གཡོགཔ་འདི་ཨ་ཙི་སེམས་དྲན་དགོ་པས། ཏེ་དེ་ལས་དེད་གཡོགཔ་འདི་ག་དེ་སྦེ་དེད་གཡོགཔ་བྱུང་ཡི་ག། འདི་གི་ར་ཁུངས་འདི་ཧ་གོ་དགོ་པས། ཏེ་ང་བཅས་ཀྱི་དེད་གཡོགཔ་གི་ལག་ཁྱེར་གནང་མི་འདི་ཚུ་ཐུགས་བསམ་ལེགས་ཤོམ་སྦེ་བཞེས་དགོ་པས། དེད་གཡོགཔ་གི་ལག་ཁྱེར་འདི་དེད་གཡོགཔ་འདི་དྲིན་འདི་ང་ཨིན། མ་བཏུབ་བཏུབ་སྦེ་འགྱོཝ་ད་ལུ་ལག་ཁྱེར་འདི་གནང་དགོཔ་འདི་ཁག་ཆེ། ཏེ་ཨ་ནི་ཐུགས་ཁར་བསྣམས་ཏེ་གིས་སྦེ་ང་བཅས་ཀྱིས་གཟིགས་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ཡར་ཁ་ལས་ཕར་རྩལ་རྐྱབ་སྡོད་ནི་མེན་པར་ནང་ན་འགྱོ་སྟེ་གིས་སྦེ་བལྟ་དགོཔ་འདི་ཁག་ཆེ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ང་དྲི་བ་ཁག་གཉིས་གཅིག་ཁར་སྦེ་ཞུ་དགོ་ནི་མས་ཟེར། མ་གཞི་རྒྱ་གཞུང་འབྲུག་གི་འགག་སྡེ་གིས་ཁྲིམས་འགལ་གྱི་ལཱ་ཚུ་ནང་གདོང་ལེན་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གིས་སྦེ་གྲུབ་འབྲས་མ་བཏུབ་བཏུབ་སྦེ་ཐོན་ཏེ་འདུག། ད་ལས་ཕར་ཡང་དེ་སྦེ་ར་གནང་དགོ་པས་ཟེར། དེ་སྦེ་གནང་དགོ་པ་ཅིན་འབྲེལ་བ་ཡོད་པའི་གཙུག་སྡེ་ཁག་གི་མཉམ་འབྲེལ་དང་མི་སྡེ་གི་རྒྱབ་སྐྱོར་ཅིག་ག་ཅི་དགོཔ་སྦེ་གཟིགསཔ་མས་ག་ཟེར། དེ་གུ་འཕྲོ་ནེམ་འདི་གིས་སྦེ་ར་མཇུག་ར་ང་ར་གི་དྲི་བ་ནང་མ་ཚུད་པའི་གི་བསླབ་བྱ་དང་ལམ་སྟོན་ག་ཅི་ར་གནང་རུང་ཨ་ནི་ཁག་གཉིས་ནང་སྦེ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ་ལགས། ད་ང་ད་ཅི་འགོ་དང་འགོ་ལས་ཞུ་དོ་བཟུམ་སྦེ་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་འདི་གཙོ་བོ་བཏོན་དོ་ཟེར། གོ་བ་བརྡ་སྤྲོད་ཀྱི་ལས་རིམ་འདི་གཙོ་བོ་བཏོན་མི་འདི་ང་བཅས་ཀྱི་ཨིས་ཀུལ་གྱི་སློབ་ཕྲུག་ཨ་ལུ་འདི་ཚུ་མཐོ་རིམ་སློབ་གྲྭ་གི་ན་གཞོན་འདི་ཚུ་དེ་ལས་མི་སེར་འདི་ཚུ་ཕམ་འདི་ཚུ་ག་ར་ད་ང་བཅས་ཀྱིས་མ་པ་ག་ཡང་ཤེས་མི་མཐོང་མི་ཙང་ཙང་ཨིན། ང་བཅས་ར་ཞབས་ཀྱིས་གསུངས་དོ་བཟུམ་སྦེ་ང་བཅས་ཀྱི་འབྲུག་པའི་མི་འདི་མཁས་ར་མཁས། གནམ་མེད་ས་མེད་ང་ཡོད་དྲིན་འདི་ཡོད། དེ་འབདཝ་ད་ག་དེམ་ཅིག་སྦེ་ཧ་མ་གོ་ཡི་ན་ང་ར་ཧ་མ་གོ་ཡི། ཏེ་ཧ་མ་གོ་ཡི་མནོ་སྟེ་གིས་སྦེ་ང་བཅས་གོ་བ་བརྡ་སྤྲོད་སྤྲོད་དོ། ཏེ་ཧ་གོ་མི་མ་གོ་མི་འདི་ཡོད་ར་མེད། ཏེ་གོ་བ་བརྡ་སྤྲོད་སྤྲོད་མི་འདི་ང་བཅས་ཀྱིས་སྤྲོདཔ་ད་ལུ་གོ་བ་བརྡ་སྤྲོད་འདི་ལེན་ཏེ་མི་སེར་གྱིས་ཧ་གོ་ཡི། ཨ་ལུ་བུ་ཚུ་འདི་ཚུ་གིས་ཧ་གོ་ཡི། གོ་བ་བརྡ་སྤྲོད་ལེན་ཏེ་ལེནམ་ད་ལུ་ད་འདི་གི་འབྲས་བུ་ཡང་ཐོན་ཏེ་འདི་གི་འབྲས་བུ་ཐོན་མི་འདི་ང་བཅས་ཀྱི་ཁྲིམས་འགལ་དང་སྨྱོ་རྫས་ཀྱི་འདི་ཚུ་ག་ར་མར་བབས་འགྱོ་དོ། འགྱོཝ་ད་ལུ་འདི་གོ་བ་བརྡ་སྤྲོད་ལེན་ཏེ་གིས་སྦེ་གོ་བ་བརྡ་སྤྲོད་འདི་གིས་ཏེ་ཕན་མི་གི་ལཱ་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་མི་སེར་གྱིས་ཨ་ནི་ཅོག་ར་འཐདཔ་སྦེ་ང་བཅས་ལུ་རོགས་རམ་འབད་ཆ་རོགས་འབད་དེ་རྒྱབ་སྐྱོར་འབད་གནང་པ་ཅིན་ཏེ་ཅོག་ར་འཐདཔ་སྦེ་ང་བཅས་ཀྱིས་དེ་ལས་ལྷག་སྟེ་གིས་སྦེ་ང་བཅས་བཅུད་བཏོན་ཚུགས་ནི་མ་གཏོགས་ཅིག་ཏེ་འདི་གིས་འདི་སྟབས་མ་བདེཝ་ཐོན་དགོཔ་ར་མེད་ཟེར་ཞུ་ནི། ཏེ་ཨ་ནི་འབདཝ་ལས་ཨ་ནི་དང་གཅིག་ཁར་ལུ་ད་ང་རའི་གི་ཁ་ཐུག་ལས་ད་མི་སེར་ལུ་ཏེ་བསླབ་བྱ་ཟེར་རུང་ད་ང་བཅས་ན་གཞོན་བུ་ཚུ་བུམོ་འདི་ཚུ་གིས་ད་ལྟོ་ང་ར་གོ་བ་བརྡ་སྤྲོད་ལས་རིམ་ལེ་ཤ་ར་སྤེལ་ཡི། ན་གཞོན་བུ་ཚུ་བུམོ་ད་དེ་སྦེ་གཟིགས་བཞུགས་མི་འབད་རུང་མི་སེར་གཟིགས་བཞུགས་མི་འབད་རུང་ཁོང་གིས་མཁྱེན་ར་མཁྱེན། ད་ཁྱེད་ཀྱིས་རྒྱབ་སྐྱོར་ལེ་ཤ་སྦེ་ར་གནང་ཡི། གནམ་མེད་ས་མེད་ང་བཅས་ར་སེམས་དགའ་ཡི། ང་བཅས་ར་མི་སེར་ཅིག་འབདཝ་ལས་བརྟེན་ཏེ་གིས་སྦེ་ཁྲིམས་སྲུང་ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་སེམས་དགའ་ཡི། ཏེ་འཕྲོ་མཐུད་དེ་གིས་སྦེ་ར་ང་བཅས་ལུ་རྒྱབ་སྐྱོར་འབད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ད་ང་བཅས་རྒྱལ་ཁབ་འདི་གཞི་འགྱམ་འདི་འབྲུག་རྒྱལ་བཞི་པ་གི་གཞི་འགྱམ་འདི་མ་བཏུབ་བཏུབ་སྦེ་བཙུགས་བཞག་ནུག། འདི་དང་འཕྲོ་མཐུད་དེ་གིས་སྦེ་ད་ལྟོ་ཞབས་ཁོ་ར་གིས་གནམ་མེད་ས་མེད་ཕྱག་ལཱ་གནང་སྟེ་ཕྱག་ལཱ་ག་ཅི་ར་གནང་རུང་ང་བཅས་ར་རྒྱལ་ཁབ་དང་མི་སེར་རྒྱལ་ཁབ་དང་མི་སེར་གྱི་དོན་ལས་མས། ཏེ་འདི་གནང་མི་འདི་ཏེ་ང་བཅས་ག་ར་འགན་ཁག་འབག་སྟེ་གིས་སྦེ་ལཱ་འབད་མི་ཨིན་མས། གཞུང་ཕྱག་ཞུ་མི་ཨིན་མས། ཏེ་ང་བཅས་རའི་འགན་ཁུར་འདི་ང་བཅས་ར་གི་འགན་ཁག་འཐུས་ཤོར་མེད་པར་རྩ་འགེངས་ཏེ་གིས་སྦེ་འབད་དགོཔ་འདི་ཁག་ཆེ། ཏེ་མནོ་བསམ་ང་བཅས་ར་རེ་རེ་བཞིན་དུ་སྦེ་བཏང་དགོ་པས། བཏང་སྟེ་གིས་སྦེ་ཏེ་ང་བཅས་ཀྱིས་ཞབས་ཏོག་ཞུ་དགོ་པས། ཏེ་ཞབས་ཏོག་ཞུ་གེ་ཟེར་ཞུ་ནི། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གིས་རེ་རེ་བཞིན་དུ་སྦེ་གནམ་མེད་ས་མེད་གོ་སྐབས་རྒྱས་ཤིང་རྒྱས་པ་སྦེ་ཕུལ་མ་ཚུགས་ལགས། ཨིན་དེ་གིས་འབད་རུང་ང་ར་གི་དྲི་བ་དང་འཁྲིལ་འཁྲིལ་བའི་གི་ལན་འདི་ཚུ་མ་བཏུབ་བཏུབ་སྦེ་གསུང་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར། ང་ར་གི་ཁ་ཐུག་ལས་ལོགས་སུ་ཞུ་དགོཔ་ག་ནི་ཡང་མེད་ལགས། ནཱ་དམག་སྤྱི་པ་སངས་རྡོ་རྗེ་གིས་ཞུ་མི་འདི་རྒྱལ་གཞུང་འབྲུག་གི་འགག་སྡེ་གི་ངོ་ཚབ་སྦེ་ནཱ་བྱོན་ཏེ་གིས་སྦེ་གསོལ་འདེབས་ལམ་སྟོན་བསླབ་བྱ་ཚུ་ལེ་ཤ་ཞུཝ་ཨིན་པས། སྟབས་བདེཝ་མ་བདེཝ་ག་ཅི་ཡོད་ག། སྟབས་མ་བདེཝ་འདི་སེལ་ནི་འདི་རང་གི་ལག་པར་ར་ཡོདཔ་སྦེ་བཅུད་དེ་འདི་གསུང་གནང་དེས་ཟེར། དེ་བཟུམ་མའི་གི་གོ་སྐབས་བཟོ་གནང་ནཱ་བྱོན་གནང་མ་བཏུབ་བཏུབ་སྦེ་གསུང་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ། མཛད་འཕྲིན་དར་ཞིང་རྒྱས། འབངས་འཁོར་རྣམས་དགའ་བདེའི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རྒྱལ་བ་བྱམས་པའི་གདན་ས་བུམ་ཐང་བྱམས་པ་ལྷ་ཁང་ནང་རང་ཟླ་དང་པའི་22ལས་26ཚུན་ཉིན་གྲངས་ལྔའི་རིང་རྡོ་རྗེ་རྩེ་དགོན་པའི་སྤྲུལ་སྐུ་ངག་དབང་འཇིགས་མེད་རྣམ་རྒྱལ་དབུ་བཞུགས་ཐོག་22ལུ་མངོན་རྟོགས་ཚོགས་འཁོར་དང་23ལས་25ཚུན་འཕོ་བའི་ལུང་གནང་ནི་དང་26ལུ་གཏང་རག་གི་ཚོགས་འཁོར་གནང་ནི་ཨིནམ་ལས་དད་ལྡན་ཡོངས་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་དྷརྨ་མདོ་ཆོས་ཚོགས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780935ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་ 2010 དང་སྒྲིག་གཞི་2016 དང་འཁྲིལ་ཏེ་ཉེས་བྱ་དངུལ་ཀྲམ་500 རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10 རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36 གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་དག་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19ལས་29ཚུན་འབྲུག་འབངས་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་བརྡ་དོན་འཕྲུལ་རིག་འགོ་དཔོན་ཡང་ན་བརྡ་དོན་འཕྲུལ་རིག་འགོ་དཔོན་གོངམ་བརྡ་དོན་འཕྲུལ་རིག་འགོ་དཔོན་གཙོ་འཛིན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་བཀོད་དེ་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་http://ims.rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rub.edu.bt དང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་འབྲུག་ལོ་རང་ཟླ་དང་པའི་གི་ཚེས་15སྤྱི་ཟླ་གསུམ་པའི་གི་སྤྱི་ཚེས་14ལས་ཉིན་གྲངས་བཞི་གི་རིང་ཁྲི་ནང་པའི་བསམ་གཏན་ཆོས་གླིང་ལྷ་ཁང་ནང་སྦེ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་བདེ་ཆེན་ཞིང་སྒྲུབ་གསུམ་པ་གནང་ནི་དང་འབྲེལ་ཁྲི་ནང་པའི་མི་སེར་ཡོངས་དང་དད་ལྡན་སྦྱིན་བདག་ཚུ་གིས་རྒྱབ་སྐྱོར་མཛད་ཐོག་གསོལ་ཁོངས་གྲུབ་ཡོད་མི་འདི་ཞིང་སྒྲུབ་འགོ་ཚུགས་ཀྱི་ཉིནམ་ཚེས་15ལུ་རྟེན་འབྲེལ་བརྩི་ནི་ཨིནམ་ལས་ཐུགས་སྨོན་གནང་ནི་དང་ཆོས་ཞུ་མ་ཎི་བགྱང་ནི་གི་དོན་ལུ་དད་ལྡན་ཡོངས་ཀྱིས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཚོགས་ཆུང་གིས་ཞུ་བ་འབདཝ་ཨིན་མས། རང་ཟླ་དང་པའི་གི་ཚེས་15ལས་21སྤྱི་ཟླ་གསུམ་པའི་གི་སྤྱི་ཚེས་14ལས་20ཚུན་ཉིན་གྲངས་བདུན་གྱི་རིང་ས་གནས་བ་འཇོ་ཁྲོམ་གྱི་ལྟག་ལུ་ཡོད་པའི་གི་སྨོན་ལམ་མཆོད་མེ་གི་ཚོགས་ཁང་ནང་སྦེ་དབང་རབ་བླམ་གནས་བརྟན་དབུ་བཞུགས་ཐོག་བླ་སློབ་ཞལ་གྲངས་160ལྷག་ཙམ་གྱིས་རྒྱལ་ཁབ་དང་བསྟན་པའི་གི་སྐུ་རིམ་རྗེ་བཙུན་སྒྲོལ་མའི་བསྟོད་པ་འབུམ་ཚོགས་འདི་བསགས་གནང་ནི་ཨིནམ་མ་ཚད་དེའི་སྐབས་མདོས་ཆོག་དང་གནམ་ལོ་ཐུན་གསུམ་གྱི་སྐུ་གླུད་ཚུ་ཡང་གནང་ནི་ཨིནམ་ལས་འབྲུག་མི་བསོད་ནམས་ཅན་ཚུ་བསོད་ནམས་བསགས་ནི་དང་རྐྱེན་ངན་བར་ཆད་སེལ་ནི་གི་དོན་ལུ་འབྲུ་སྣ་ཚུ་བསྣམས་ཏེ་ཕྱག་དང་སྨོན་ལམ་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་773913་7གྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བསམ་རྩེ་རྫོང་ཁག་ལས་སྐྱེས་ལོ་34ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་འཇིགས་མེད་རྡོ་རྗེ་འབྲུག་པ་དེ་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17829475དང་17662691ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་བི་བི་ཨེསི་ཨོན་ལའིན་པི་ལེཊ་ཕོམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་ གྲོས་འཆར་གྱི་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་8་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo and welcome to the BBS News. I am Ishi Gyaltsen. In our top stories, His Holiness the Je Khenpo awards certificates to 19 monks graduating with master's degree in philosophy. RIM records highest intake of MBA students this year amid growing preference for higher studies within Bhutan. And Thimphu Magics gear up for SABA Club Championship. Now the details. His Holiness the Je Khenpo awarded completion certificates to 19 monks who recently graduated with master's degrees in philosophy and Buddhist studies. The certificates were conferred today during the ongoing Chenrezig Drupchen at Autsho Namdroling Gwenzin Trasa in Lhuentse. The graduates are monks from Druk Namgyal Choling Gwenzin Trasa in Phuentsholing and Dorling Gwenzin Trasa in Wangdue Phodrang. This marks the completion of the third batch of the Masters in Philosophy program from the country's 20 Gwenzin Trasas. The 6-day annual Punakha Dromche and Tshechu attracted over 3,300 tourists this year, generating more than 1.6 million ngultrum in tourist fees for the district. This marks a threefold increase compared to last year, when around 1,100 tourists contributed over 540,000 ngultrum in revenue. Held annually in the courtyard of Punakha Dzong, the Punakha Tshechu and Dromche are vibrant cultural celebrations that draw not only Bhutanese but also foreign visitors eager to witness age-old traditions in action. The 3-day Dromche features a dramatic reenactment of the Pazhaps, the traditional warriors, and their victory against Tibetan invaders. As part of the cultural performances, they perform traditional dances and other historical rituals, showcasing the festival's deep-rooted significance. The Dromche is followed by the 3-day Tshechu, which celebrates the arrival of Zhabdrung Ngawang Namgyal and his spiritual contributions to Bhutan. Traditional mask dances captivate audiences, with many foreign visitors braving the crowded courtyard to witness the spectacle. The festival is not just a major cultural attraction, but also a significant source of revenue. In addition to adult tourists, 42 children attended the week-long event. Adult visitors pay an entry fee of 500 ngultrum per day, while children are charged half the amount. We've heard all about it and read about it, and that was one of the reasons that we wanted to come to Bhutan. It's a country that I've known about for some years, and I've wanted to come. So we're really excited to see in this wonderful dzong behind us, which looks absolutely fantastic and beautiful. It's incredible. My friend wanted all this festival. It was her birthday present. And so I came here. I enjoyed the festival very much. The country is very nice here, and the people are very friendly, and yes, so I will come back. I'm very, very happy that we can join a festival as a tourist, because it's not something usual, I think. It's a unique festival. In my country, we don't do things like that. We don't have the habit to feast every year, and we don't have monks, so it's a very new experience to me. Inspired me the most in the beginning were all the colors. It's just enlightening, and the colors are so bright and festive. Many tourists expressed that their visit to Bhutan was not only a chance to experience its rich traditions, but also an opportunity to take back cherished memories of the country's breathtaking landscapes, warm hospitality, and deep spiritual heritage. The message I would take is that Bhutan is a beautiful country. I think the thing that strikes my son and I, 'cause we're traveling together, is how quiet and calm and peaceful it is, and how much The Bhutanese respect their environment and the country itself, and I think that's something that certainly we could take back to the United Kingdom. The people are so colorful and beautiful. They're just, like, radiating, I think. And what I do like about the people also is they're so kind. And the real meaning of kindness. They do want to see you, like, real see you, and they want to help you. They always ask if I'm okay, if this is okay, if that is okay. So they're really kind, not just a little kind. The week-long festival concluded yesterday with the mask dance of Guru Senge and blessings for the spectators. The rise in the number of tourists has not only brought international attention to Bhutan, but has also created an effect in the local economy, with hotels, restaurants, and crafts business in Punakha seeing a boost in business during the festival. For Changa Dorji in Punakha, Deki Lhazom for BBS News. In recent years, a growing number of Bhutanese have been leaving for higher studies abroad, especially in Australia. But the Royal Institute of Management has also seen a steady rise in the Master of Business Administration enrollments for three consecutive years. This year recorded the highest intake, reflecting a growing preference for upgrading their education within the country. The Royal Institute of Management saw over 45 students in 2023 and about 90 last year pursuing the master's degree. The number nearly doubled this year. The Master of Business Administration, or MBA degree, was launched in 2014 in collaboration with Australia's University of Canberra to provide higher education opportunities for Bhutanese students. Meanwhile, some students said that the program's standard, which is on par with the University of Canberra, along with its affordable fees and convenient location, are some of the key factors for their rising enrollment. If you have to look into the course fees that is there at the University of Canberra in Australia, it's much more better here in terms of the price as well. So, but of course, after coming into RIM and being in this course for quite some time now, I felt it's quite diverse when you look into how the transformation has taken place and how you can actually apply those knowledges when you are actually at your field. So it gives you an insight of human capital management. It gives you an insight of the decision making. ཏི་གི་ཐད་ཁར་ལྷོདཔ་ད་ཨེམ་བི་ཨེ་ནང་ལུ། In terms of fees, pursuing an MBA at RIM is more affordable compared to other countries. Moreover, we have the opportunity to work and study at the same time, which is very convenient for us. མར་འགྱོ་དགོ་པ་ཅིན་རང་གི་ཨ་ལུ་དང་། Firstly, if we go overseas, we will have to leave our children and relatives behind. Secondly, we do not feel comfortable leaving our jobs in the country and traveling abroad. Therefore, I am pursuing my master's here. ཨ་ནི་མནོ་བསམ་བཏང་སྟེ་ར་སྡོད་ཟེར་ཞུ་ནི་ལགས། ཨར་ཨའི་ཨེམ་ནང་ལུ་ཨ་ནི་བཟུམ་གྱི་མཱསི་ཊར་པོ་རོ་གརམ་ཅིག་འདུག་ཟེར་ཧ་གོ་ཡི་པ་ལགས། ཏེ་ཨ་ནི་ལས་འབདཝ་ད་ལུ་ཏེ་ང་ར་གིས། After hearing about the master's program available at RIM, I called the institute to inquire about the course and fees. I then found that it would be more beneficial to study here and enhance my career path. འབད་བ་ཅིན་ཏེ་ང་ར་གི་ལཱ་སྨོ་ལགས་ལཱ་ནང་ལུ་ཡང་ཅིག་ཕན་ཐོགས་ནི་མས་ཟེར་མནོ་སྦེ། Currently, students pay 280,000 ngultrum for the 1.5-year course. However, the fee is expected to increase soon. Additionally, the RIM plans to launch the Master of Professional Accounting program in January next year to further enhance master's level education in the country. And with Australia tightening its visa rules, more might join the institute since students above 35 years of age will no longer get the work visa in Australia. For Kuenzang Lhadon, this is Samten Dolkar, BBS News. To discuss more on the story, our reporter Kuenzang Lhadon spoke with Tshering Yangden, the director of the Royal Institute of Management. The Royal Institute of Management has been seeing an increase in the number of students coming forward for the master's program. What does the institution attribute this increase in enrollment to, la? Some of the key factors which could have contributed to the increase in enrollment of the students in Masters of Business Administration, maybe, firstly, it is their individual choice, but their choices, we assume that it could be determined by several factors. For instance, the first one is the cost factor. So compared to the tuition fees which are being charged abroad, outside the country, it is way higher than what we have here. Just the tuition fee itself, our price is competitive because it's lower compared to the international ones regarding the tuition fee. Number two could be the convenience of the location of the institute, being located in the capital with all the required infrastructure and faculty members. I think that could be one reason. And one of the key factors would be our international affiliation with the University of Canberra. Because our MBA course, the master's course, is being affiliated to the University of Canberra, with their support and in collaboration with the UC, we are offering this program. And the other reason could also be because of some family, domestic constraints. Some of the students are not able to go outside, though they have enough financial stability to go out. Even though they have the stability or financial stability to go out, some of them might be having some domestic constraints, family obligations. So I thought that they could be finding it so convenient to study here, at the same time manage their own domestic problems. Then the other one could be that for those who are, as I mentioned earlier, some of the participants, maybe because of the age factor also, because here it's as per the BCSR, it's 45, below 45, so convenience of the location, all this flexibility and all, maybe because of that. And some, they just want to upgrade their knowledge and qualification as a way of certification, because though they have the knowledge, experience and the skills and have been doing very well in their business and other positions, maybe they are looking for an award of a certificate. So these we assume are some of the reasons. Yes. And you have mentioned about how fees here are affordable compared to pursuing masters abroad. Could you outline fee structure here in RIM? So to be specific about the fee structure, at this point of time, it is 2,78,000 only. And if it is for international students per module, it is 1,250 Australian dollars. So it's way lower than that in the international market. So are there any plans to increase the fees la? When we talk about fees, again, there are so many factors coming into play. Firstly, it's the University of Canberra, who is our main partner. So it depends on their expectation and how we negotiate with them also. Then the other one is the change in policy directives and the change in the situation of the country at large and also in our institute itself. And in November 2024, we have received directive from our governing board, so to work on a sustainability plan and for RIM to move towards a sustainability model so that we wean ourselves away from receiving government fund. So accordingly, we'll have to align our financial strategies in achieving our mission. And for now, the courses that the RIM offer in master's education is a master's in business administration la. So are there any future plans to enhance master level education in the country la? Yes la. In this regard, we are really grateful to the University of Canberra for offering their collaboration with us and in providing us the required support. We are planning to launch the Masters in Professional Accounting by Jan 2026 la. The Office of the Attorney General has charged a doctor with the rape of a child above 12 years of age. The case was registered with the Trashigang District Court last month and is currently under trial. The alleged incident occurred in September last year at Trashigang Hospital, where the health professional reportedly raped a teenage girl. According to the OAG, the doctor has been charged based on the girl's consistent statements, alleging that the doctor had raped her twice. He is also charged based on the statements from the girl's parents. The incident allegedly took place at Trashigang Hospital when the girl visited the hospital for a treatment. The incident reportedly occurred in the afternoon and was reported to the police in the evening the same day. Upon investigation by the police, a condom was found at the hospital's compound. DNA samples of the girl and the suspect were sent for analysis to the forensic lab in Thimphu the following day. However, the DNA results came negative. The police forwarded the case to the OAG in November last year. According to the OAG, the girl stated that she had been raped twice by the suspect. However, she did not inform her parents about the first incident. The suspect was held in police custody for 2 weeks but was then released on bail. Under the Penal Code of Bhutan, the offence is a third-degree felony punishable by a prison term of 5 to 9 years. With additional information from Sonam Dargay, Tashi Dekar, BBS News. The new Surface Collection Rules and Regulations 2024 is expected to streamline allocation procedures, eligibility and regulatory requirements of surface collection and dredging activities. As surface collection and dredging activities are mainly concentrated in the south, the Department of Geology and Mines conducted an advocacy program on the new regulations in Phuentsholing recently. The Surface Collection Rules and Regulations 2024 aims to streamline and bring more clarity in the regulation and management of surface collection and dredging activities. It is also to bring these activities under the purview of the Mines and Minerals Management Act 1995. Moreover, it is to facilitate sustainable sourcing of construction materials for both rural and commercial purposes and to streamline procedures for enhanced efficiency and transparency. Prior to adoption of these rules and regulations, the surface collection and dredging activities were managed and regulated through the guidelines, such as the Interim Guidelines for Surface Collection and Dredging of Riverbed Materials for Export 2019 and Guideline for Open Auction of Sites for Surface Collection and Riverbed Material Dredging for Export 2021. Officials said these guidelines lacked clarity on types of activities and its allocation modality, procedures, and requirements. For instance, in the new rules and regulations, a rural household is now allowed to collect up to 20 truckloads of stones and boulders. In the past, the quantity was five truckloads. Moreover, a maximum of seven truckloads of sand per household is allowed annually. However, the rural residents have to obtain a recommendation letter from their gup along with approval letters and construction drawings where applicable. ཀོ་མར་ཤལ་གྱི་RBM གྱི་ཨོ་པ་རེ་ཊརསི་དེ་ལུ་ཕན་ཐོགས། The new rules and regulations will benefit commercial RBM or riverbed material operators. More importantly, they will help rural residents, especially those constructing houses and in need of sand and stones. This is because the new regulations provide clear criteria and greater clarity regarding area and tenure. ཊེ་ནུར་དང་ཌུ་རེ་ཤཱན་གྱི་མནོ་བསམ་བཏང་པ་ཅིན་ཨ་ནི་ཡང་ཧིང་སངས་ས་སྦེ་བཟོ་སྟེ་ཡོད་ཟེར་ཞུ་ནི། Individuals working in surface collection and dredging activities welcomed the new rules and regulations. Now, with amendments introduced by the Department of Geology and Mines, the scope has broadened. I believe these changes will be beneficial for the people. The new rules and regulations have brought changes to tenure and area allocations. Previously, the tenure was 3 years, but now it has been extended to 5 years. This will benefit us as the extension aligns better with our investments. If such awareness programs are held twice or thrice in a year, it will help us better understand the norms. It will be convenient. The new rules and regulations also formalize the royalty and mineral rent under the revised Taxes and Levies Act of Bhutan 2016 and the Mines and Minerals Management Regulations 2022. More than 50 participants, including officials from the department and the Ministry of Energy and Natural Resources, attended the advocacy program, which is expected to help stakeholders better understand the new regulations. For Kilidem in Phuentsholing, this is Sonam Yuden for BBS News. In sports, the country's A-League basketball reigning champions Thimphu Magics are preparing to compete in the upcoming South Asian Basketball Association or SABA Club Championship. The tournament, which will be held in Chennai, India, from the 2nd of next month till the 6th, will feature top club champions from five South Asian nations, including India, Pakistan, the Maldives, Sri Lanka and Bhutan. This will be the first time that a basketball club from Bhutan will be competing in an international club tournament. The Thimphu Magics, founded in 2006, has won around eight national level trophies, including A-League titles and the Coronation Championship. The team says it is a dream come true to get the chance to compete in the upcoming tournament. Team captain Sherab Gyatso shared that this opportunity will not only give Bhutanese basketball enthusiasts a chance to compete on an international stage, but also help elevate the standard of the A-League, the country's top basketball tournament. སར་བ་ཀླབ་ཅེམ་པི་ཡོན་ཤིབ་འདི་ཨོར་ག་ནའིཛ་འབད་བའི་ཏེ་ང་བཅས་ཀྱི་ཨེ་ལིག། The Saba Club Championship is a great opportunity for A-League players. Previously, winning the league brought nothing beyond the trophy. But this time, players will be more motivated and the club's level will improve. Victory would mean earning a place in the Saba Championship, adding even more significance to the competition. ཀླབ་ཅེམ་པི་ཡོན་ཤིབ་འདི་འགྱོ་ཐོབ་པ་ལུ་གོ་སྐབས་ཅིག་ཨ་ནི་འདུག་ཟེར་མནོཝ་མས་ལགས། The players stated that this is a great opportunity for them to represent both their club and country on the international stage. ད་རེས་ཨ་ནི་བཟུམ་རྒྱལ་སྤྱིའི་གི་འགྲན་བསྡུར་གོ་སྐབས་གནངམ་ད་ལུ། We are proud and delighted that our team has the opportunity to compete in an international tournament. Facing teams from five nations, we are hopeful for a victorious outcome. ད་ཆ་འགྲན་བསྡུར་འབདཝ་ད་ལུ་ང་བཅས་ར་གི་དམིགས་ཡུལ་ངོ་མ་འདི་ཏེ་རྒྱལ་ཁ་ཐོབ་ནི་གི། Rabgye was a part of the Bhutanese national team that achieved victory at the Five Nation Championship and secured the country's first international trophy in basketball. He said that the team hopes to implement a similar strategy in this tournament as well. We are well trained in this, the most strategic defensive 3-2, which was taught us by our national coach, Coach Kim. I think that will be something to look forward and to inculcate and anticipate this particular strategy in the team. Led by head coach Nima Gyaltsen, the team has been training for hours daily over the past month, with sessions in the morning and evening. Despite the limited preparation time, the coach remains optimistic about winning the title. སྦྱོང་བརྡར་འབད་ནི་གི་དུས་ཚོད་གམ་མ་ཐོབ་ལགས། དུས་ཚོད་འདི། We did not get enough time for preparation. We have only been training for the past month, leaving us with just one more month. For me, it is not about whether we can do it or not, but whether we will do it or not. Even though the team hasn't had sufficient preparation time, I am hopeful that with some national team members, we can compete well in the tournament. སྦྱོང་བརྡར་ལེགས་ཤོམ་ཅིག་མ་ཐོབ་སྟེ་འབད་དེ་འབད་རུང་ཡང་། According to the Bhutan Basketball Federation, the Saba Club Championship is a prestigious tournament that brings together top club teams from South Asian nations. It offers a platform for clubs to compete at the international level, contributing to the growth and elevation of basketball standards in the region. For Namgay Wangdi, this is Samten Dolkar, BBS News. A reminder of the headlines. His Holiness the Je Khenpo awards certificates to 19 monks graduating with master's degree in philosophy. RIM records highest intake of MBA students this year amid growing preference for higher studies within Bhutan. And Thimphu Magics gear up for Saba Club Championship. In the weather forecast from the NCHM, mostly cloudy to cloudy weather with light rain is expected over the country, with light rain or snowfall over high altitude areas and passes during the next 3 days. Gusty winds are likely over isolated places of the country during the same period. Well, that's all from the newsroom. You can catch all our stories on our website and social media platforms. Thank you for joining us. Take care. The Royal University of Bhutan announces vacancies for one assistant ICT officer or ICT officer or senior ICT officer or deputy chief ICT officer. Details on eligibility criteria, position and position level and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. Mr. Jigme Dorji Drukpa, blood group A positive, 34, from Samtse Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complications, and age factor. As a result, their family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group A positive or O positive are requested to call 17829475 or 17662691 for kidney donation. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer, 322600, during office hours. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 PM. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 PM. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 PM. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 PM. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 PM. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stinging bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of this stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before R&R research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཏེ་རོགས་ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སིབ་ལྗང་གསོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. दुई तिन महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। तपाईँले भन्नुभयो। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Royal University of Bhutan announces vacancies for one Assistant ICT Officer or ICT Officer or Senior ICT Officer or Deputy Chief ICT Officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. Mr. Jigme Dorji Drukpa, blood group A positive, 34, from Samtse Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complications, and age factor. As a result, their family is left with no other alternative than to look for compassionate kidney donors. Therefore, Potential and compassionate donors aged between 18 to 60 years with blood group A positive or O positive are requested to call 17829475 or 1766269 for kidney donation. The Bhutan Broadcasting Service is pleased to invite sealed quotations for the request for proposal for developing, testing and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer, 322600, during office hours. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 PM. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 PM. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 PM. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 PM. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 PM. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and welcome to the BBS News. I am Yeshe Gyaltshen. In our top stories, His Holiness the Je Khenpo awards certificates to 19 monks graduating with master's degree in philosophy. RIM records highest intake of MBA students this year amid growing preference for higher studies within Bhutan. And Thimphu Magics gear up for Saba Club Championship. Now the details. His Holiness the Je Khenpo awarded completion certificates to 19 monks who recently graduated with master's degrees in philosophy and Buddhist studies. The certificates were conferred today during the ongoing Chenrezig Drupchen at Autsho Namdroling Ling Gyonzin Trasa in Lhuentse. The graduates are monks from Druk Namgye Choling Gyonzin Trasa in Phuentsholing and Dorling Gyonzin Trasa in Wangdue Phodrang. This marks the completion of the third batch of the Masters in Philosophy program from the country's 20 Gyonzin Trasas. The 6-day annual Punakha Dromche and Tshechu attracted over 3,300 tourists this year, generating more than 1.6 million ngultrum in tourist fees for the district. This marks a threefold increase compared to last year, when around 1,100 tourists contributed over 540,000 ngultrum in revenue. Held annually in the courtyard of Punakha Dzong, the Punakha Tshechu and Dromche are vibrant cultural celebrations that draw not only Bhutanese but also foreign visitors eager to witness age-old traditions in action. The 3-day Dromche features a dramatic reenactment of the Pazhaps, the traditional warriors, and their victory against Tibetan invaders. As part of the cultural performances, they perform traditional dances and other historical rituals, showcasing the festival's deep-rooted significance. The Dromche is followed by the 3-day Tshechu, which celebrates the arrival of Zhabdrung Ngawang Namgyal and his spiritual contributions to Bhutan. Traditional mask dances captivate audiences, with many foreign visitors braving the crowded courtyard to witness the spectacle. The festival is not just a major cultural attraction, but also a significant source of revenue. In addition to adult tourists, 42 children attended the week-long event. Adult visitors pay an entry fee of 500 ngultrum per day, while children are charged half the amount. We've heard all about it and read about it, and that was one of the reasons that we wanted to come to Bhutan. It's a country that I've known about for some years, and I've wanted to come. So we're really excited to see in this wonderful dzong behind us, which looks absolutely fantastic and beautiful. It's incredible. My friend wanted all this festival. It was her birthday present. And so I came here. I enjoyed the festival very much. The country is very nice here, and the people are very friendly, and yes, so I will come back. I'm very, very happy that we can join a festival as a tourist, because it's not something usual, I think. It's a unique festival. In my country, we don't do things like that. We don't have the habit to feast every year, and we don't have monks, so it's a very new experience to me. Inspired me the most in the beginning were all the colors. It's just enlightening, and the colors are so bright and festive. Many tourists expressed that their visit to Bhutan was not only a chance to experience its rich traditions, but also an opportunity to take back cherished memories of the country's breathtaking landscapes, warm hospitality, and deep spiritual heritage. The message I would take is that Bhutan is a beautiful country. I think the thing that strikes my son and I, 'cause we're traveling together, is how quiet and calm and peaceful it is, and how much the Bhutanese respect their environment and the country itself. And I think that's something that certainly we could take back to the United Kingdom. The people are so colorful and beautiful. They're just, like, radiating, I think. And what I do like about the people also is they're so kind, and the real meaning of kindness. They do want to see you, like, real see you, and they want to help you. They always ask if I'm okay, if this is okay, if that is okay. So they're really kind, not just a little kind. The week-long festival concluded yesterday with the mask dance of Guru Sengge and blessings for the spectators. The rise in the number of tourists has not only brought international attention to Bhutan, but has also created an effect in the local economy, with hotels, restaurants, and crafts business in Punakha seeing a boost in business during the festival. For Changa Dorji in Punakha, Deki Lhazom for BBS News. In recent years, a growing number of Bhutanese have been leaving for higher studies abroad, especially in Australia. But the Royal Institute of Management has also seen a steady rise in the Master of Business Administration enrollments for three consecutive years. This year recorded the highest intake, reflecting a growing preference for upgrading their education within the country. The Royal Institute of Management saw over 45 students in 2023 and about 90 last year pursuing the master's degree. The number nearly doubled this year. The Master of Business Administration or MBA degree was launched in 2014 in collaboration with Australia's University of Canberra to provide higher education opportunities for Bhutanese students. Meanwhile, some students said that the program's standard, which is on par with the University of Canberra, along with its affordable fees and convenient location, are some of the key factors for their rising enrollment. If you have to look into the course fees that is there at the University of Canberra in Australia, it's much more better here in terms of the price as well. So, but of course, after coming into RIM and being in this course for quite some time now, I felt it's quite diverse when you look into how the transformation has taken place and how you can actually apply those knowledges when you are actually at your field. So it gives you an insight of human capital management. It gives you an insight of the decision making. In terms of fees, pursuing an MBA at RIM is more affordable compared to other countries. Moreover, we have the opportunity to work and study at the same time, which is very convenient for us. Firstly, if we go overseas, we will have to leave our children and relatives behind. Secondly, we do not feel comfortable leaving our jobs in the country and traveling abroad. Therefore, I am pursuing my master's here. ཨ་ནི་མནོ་བསམ་བཏང་སྟེ་ར་སྡོད་ཡི་ཟེར་ཞུ་ནི་ལགས། ཨར་ཨའི་ཨེམ་ནང་ལུ་ཨ་ནི་བཟུམ་གྱི་མཱསི་ཊར་པོ་རོ་གརམ་ཅིག་འདུག་ཟེར་ཧ་གོ་ཡི་པ་ལགས། ཏེ་ཨ་ནི་ལས་འབདཝ་ད་ལུ་ཏེ་ང་ར་གིས། After hearing about the master's program available at RIM, I called the institute to inquire about the course and fees. I then found that it would be more beneficial to study here and enhance my career path. འབད་བ་ཅིན་ཏེ་ང་ར་གི་ལཱ་སྨོ་ལགས་ལཱ་ནང་ལུ་ཡང་ཅིག་ཕན་ཐོགས་ནི་མས་ཟེར་མནོ་སྦེ། Currently, students pay 280,000 ngultrum for the 1.5-year course. However, the fee is expected to increase soon. Additionally, the RIM plans to launch the Master of Professional Accounting program in January next year to further enhance master's level education in the country. And with Australia tightening its visa rules, more might join the institute since students above 35 years of age will no longer get the work visa in Australia. For Kuensel Lhaden, this is Samten Dolker, BBS News. To discuss more on the story, our reporter Kuensel Lhaden spoke with Tshering Yangden, the director of the Royal Institute of Management. The Royal Institute of Management has been seeing an increase in the number of students coming forward for the master's program. What does the institution attribute this increase in enrollment to, la? Some of the key factors which could have contributed to the increase in enrollment of the students in Masters of Business Administration, maybe, firstly, it is their individual choice, but their choices, we assume that it could be determined by several factors. For instance, the first one is the cost factor. So compared to the tuition fees which are being charged abroad, outside the country, it is way higher than what we have here. Just the tuition fee itself, our price is competitive because it's lower compared to the international ones regarding the tuition fee. Number two could be the convenience of the location of the institute, being located in the capital with all the required infrastructure and faculty members. I think that could be one reason. And one of the key factors would be our international affiliation with the University of Canberra. Because our MBA course, the master's course, is being affiliated to the University of Canberra, with their support and in collaboration with the UC, we are offering this program. And the other reason could also be because of some family domestic constraints. Some of the students are not able to go outside, though they have enough financial stability to go out. Even though they have the stability or financial stability to go out, some of them might be having some domestic constraints, family obligations. So I thought that they could be finding it so convenient to study here, at the same time manage their own domestic problems. Then the other one could be that for those who are, as I mentioned earlier, Some of the participants, maybe because of the age factor also, because here it's as per the DCSR, it's 45, below 45, so convenience of the location, all this flexibility and all, maybe because of that. And some, they just want to upgrade their knowledge and qualification as a way of certification, because though they have the knowledge, experience, and the skills and have been doing very well in their business and other positions, maybe they are looking for an award of a certificate. So these we assume are some of the reasons. Yes. And you have mentioned about how fees here are affordable compared to pursuing masters abroad. Could you outline fee structure here in RIM? So to be specific about the fee structure, at this point of time, it is 2,78,000 only. And if it is for international students per module, it is 1,250 Australian dollars. So it's way lower than that in the international market. So are there any plans to increase the fees, la? When we talk about fees, again, there are so many factors coming into play. Firstly, it's the University of Canberra, who is our main partner. So it depends on their expectation and how we negotiate with them also. Then the other one is the change in policy directives and the change in the situation of the country at large and also in our institute itself. And in November 2024, we have received directive from our governing board, so to work on a sustainability plan and for RIM to move towards a sustainability model so that we wean ourselves away from receiving government fund. So accordingly, we'll have to align our financial strategies in achieving our mission. And for now, the courses that the RIM offer in master's education is a master's in business administration, la. So are there any future plans to enhance master level education in the country, la? Yes, la. In this regard, we are really grateful to the University of Canberra for offering their collaboration with us and in providing us the required support. We are planning to launch the Masters in Professional Accounting by Jan 2026, la. The Office of the Attorney General has charged a doctor with the rape of a child above 12 years of age. The case was registered with the Trashigang District Court last month and is currently under trial. The alleged incident occurred in September last year at Trashigang Hospital, where the health professional reportedly raped a teenage girl. According to the OAG, the doctor has been charged based on the girl's consistent statements alleging that the doctor had raped her twice. He is also charged based on the statements from the girl's parents. The incident allegedly took place at Trashigang Hospital when the girl visited the hospital for a treatment. The incident reportedly occurred in the afternoon and was reported to the police in the evening the same day. Upon investigation by the police, a condom was found at the hospital's compound. DNA samples of the girl and the suspect were sent for analysis to the forensic lab in Thimphu the following day. However, the DNA results came negative. The police forwarded the case to the OAG in November last year. According to the OAG, the girl stated that she had been raped twice by the suspect. However, she did not inform her parents about the first incident. The suspect was held in police custody for 2 weeks but was then released on bail. Under the Penal Code of Bhutan, the offence is a third-degree felony punishable by a prison term of 5 to 9 years. With additional information from Sonam Dargay, Tashi Dekar, BBS News. The new Surface Collection Rules and Regulations 2024 is expected to streamline allocation procedures, eligibility and regulatory requirements of surface collection and dredging activities. As surface collection and dredging activities are mainly concentrated in the south, the Department of Geology and Mines conducted an advocacy program on the new regulations in Phuentsholing recently. The Surface Collection Rules and Regulations 2024 aims to streamline and bring more clarity in the regulation and management of surface collection and dredging activities. It is also to bring these activities under the purview of the Mines and Minerals Management Act 1995. Moreover, it is to facilitate sustainable sourcing of construction materials for both rural and commercial purposes and to streamline procedures for enhanced efficiency and transparency. Prior to adoption of these rules and regulations, the surface collection and dredging activities were managed and regulated through the guidelines, such as the Interim Guidelines for Surface Collection and Dredging of Riverbed Materials for Export 2019 and Guideline for Open Auction of Sites for Surface Collection and Riverbed Material Dredging for Export 2021. Officials said these guidelines lacked clarity on types of activities and its allocation modality, procedures, and requirements. For instance, in the new rules and regulations, a rural household is now allowed to collect up to 20 truckloads of stones and boulders. In the past, the quantity was five truckloads. Moreover, a maximum of seven truckloads of sand per household is allowed annually. However, the rural residents have to obtain a recommendation letter from their Gup along with approval letters and construction drawings where applicable. Commercial གི་ RBM གི་ཨོ་པ་རེ་ཊརསི་དེ་ལུ་ཕན་ཐོགས། The new rules and regulations will benefit commercial RBM or riverbed material operators. More importantly, they will help rural residents, especially those constructing houses and in need of sand and stones. This is because the new regulations provide clear criteria and greater clarity regarding area and tenure. ཊེ་ནུར་དང་ཌུ་རེ་ཤཱན་གྱི་མནོ་བསམ་བཏང་པ་ཅིན་ཨ་ནི་ཡང་ཧིང་སངས་ས་སྦེ་བཟོ་སྟེ་ཡོད་ཟེར་ཞུ་ནི། Individuals working in surface collection and dredging activities welcomed the new rules and regulations. Now, with amendments introduced by the Department of Geology and Mines, the scope has broadened. I believe these changes will be beneficial for the people. The new rules and regulations have brought changes to tenure and area allocations. Previously, the tenure was 3 years, but now it has been extended to 5 years. This will benefit us as the extension aligns better with our investments. If such awareness programs are held twice or thrice in a year, it will help us better understand the norms. It will be convenient. The new rules and regulations also formalize the royalty and mineral rent under the revised Taxes and Levies Act of Bhutan 2016 and the Mines and Minerals Management Regulations 2022. More than 50 participants, including officials from the department and the Ministry of Energy and Natural Resources, attended the advocacy program, which is expected to help stakeholders better understand the new regulations. For Kinley Dem in Phuentsholing, this is Sonam Yuden for BBS News. In sports, the country's A-League basketball reigning champions Thimphu Magics are preparing to compete in the upcoming South Asian Basketball Association or SABA Club Championship. The tournament, which will be held in Chennai, India, from the 2nd of next month till the 6th, will feature top club champions from five South Asian nations, including India, Pakistan, the Maldives, Sri Lanka and Bhutan. This will be the first time that a basketball club from Bhutan will be competing in an international club tournament. The Thimphu Magics, founded in 2006, has won around eight national level trophies, including A-League titles and the Coronation Championship. The team says it is a dream come true to get the chance to compete in the upcoming tournament. Team captain Sherab Jatsho shared that this opportunity will not only give Bhutanese basketball enthusiasts a chance to compete on an international stage, but also help elevate the standard of the A-League, the country's top basketball tournament. སཱབ་ཀླབ་ཅེམ་པིཡོན་ཤིབ་འདི་ཨོར་ག་ནའིཛ་འབད་བའི་ཏེ་ང་བཅས་ཀྱི་ཨེ་ལིག། The SABA Club Championship is a great opportunity for A-League players. Previously, winning the league brought nothing beyond the trophy. But this time, players will be more motivated and the club's level will improve. Victory would mean earning a place in the SABA Championship, adding even more significance to the competition. ཀླབ་ཅེམ་པིཡོན་ཤིབ་འདི་འབྱོན་ཐོབ་པ་ལུ་གོ་སྐབས་ཅིག་ཨ་ནི་འདུག་ཟེར་མནོཝ་མས། The players stated that this is a great opportunity for them to represent both their club and country on the international stage. ད་རེས་ཨ་ནི་བཟུམ་རྒྱལ་སྤྱིའི་གི་འགྲན་བསྡུར་གོ་སྐབས་གནངམ་ད་ལུ། We are proud and delighted that our team has the opportunity to compete in an international tournament. Facing teams from five nations, we are hopeful for a victorious outcome. ད་ཆ་འགྲན་བསྡུར་འབདཝ་ད་ལུ་ང་བཅས་ར་གི་དམིགས་ཡུལ་ངོ་མ་འདི་ཏེ་རྒྱལ་ཁ་ཐོབ་ནི་གི། Rabgye was a part of the Bhutanese national team that achieved victory at the Five Nation Championship and secured the country's first international trophy in basketball. He said that the team hopes to implement a similar strategy in this tournament as well. We are well trained in this, the most strategic defensive 3-2, which was taught us by our national coach, Coach Kim. I think that will be something to look forward and to inculcate and anticipate this particular strategy in the team. Led by head coach Nima Gyeltshen, the team has been training for hours daily over the past month, with sessions in the morning and evening. Despite the limited preparation time, the coach remains optimistic about winning the title. སྦྱོང་བརྡར་འབད་ནི་གི་དུས་ཚོད་གང་མ་ཐོབ་ལགས། དུས་ཚོད་འདི། We did not get enough time for preparation. We have only been training for the past month, leaving us with just one more month. For me, it is not about whether we can do it or not, but whether we will do it or not. Even though the team hasn't had sufficient preparation time, I am hopeful that with some national team members, we can compete well in the tournament. སྦྱོང་བརྡར་ལེགས་ཤོམ་ཅིག་མ་ཐོབ་སྟེ་འབད་དེ་འབད་རུང་ཡང་། According to the Bhutan Basketball Federation, the SABA Club Championship is a prestigious tournament that brings together top club teams from South Asian nations. It offers a platform for clubs to compete at the international level, contributing to the growth and elevation of basketball standards in the region. For Namgay Wangdi, this is Samten Dolkar, BBS News. A reminder of the headlines. His Holiness the Je Khenpo awards certificates to 19 monks graduating with master's degree in philosophy. RIM records highest intake of MBA students this year amid growing preference for higher studies within Bhutan. And Thimphu Magics gear up for SABA Club Championship. In the weather forecast from the NCHM, mostly cloudy to cloudy weather with light rain is expected over the country, with light rain or snowfall over high altitude areas and passes during the next 3 days. Gusty winds are likely over isolated places of the country during the same period. Well, that's all from the newsroom. You can catch all our stories on our website and social media platforms. Thank you for joining us. Take care. The Royal University of Bhutan announces vacancies for one Assistant ICT Officer or ICT Officer or Senior ICT Officer or Deputy Chief ICT Officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. Mr. Jigme Dorji Drukpa, blood group A positive, 34, from Samtse Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complications, and age factor. As a result, their family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group A positive or O positive are requested to call 17829475 or 1766269 for kidney donation. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 PM. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 PM. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 PM. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 PM. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 PM. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving agriculture pursuits for better harvest, even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Gem Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Gem Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Gem Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནི་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཚུ་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ་ The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁ་ཐུག་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो, You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको sir. Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तरी चिन्छ त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी छ, रानी छ? रानी पाउँछ सर, रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Royal University of Bhutan announces vacancies for one Assistant ICT Officer or ICT Officer or Senior ICT Officer or Deputy Chief ICT Officer. Details on eligibility criteria, position and position level and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. Mr. Jigme Dorji Drukpa, blood group A positive, 34, from Samtse Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complications, and age factor. As a result, their family is left with no other alternative than to look for compassionate kidney donors. Therefore, Potential and compassionate donors aged between 18 to 60 years with blood group A positive or O positive are requested to call 17829475 or 1766269 for kidney donation. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 PM. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 PM. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 PM. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 PM. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 PM. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at དྲིན་ཅན་གྱི་ཕ་མ་གཉིས་ཀྱི་སྒོ་ཁར་སྡོད་པའི་གི་སྐབས་སུ་ལུ་རྣམ་ཅོ་ཁར་ཉན་ས་ཅིག་ཧན་ཏོང་ཏོ་ཁ་འཇམ་ཏོང་ཏོ་ཟས་འབད་རུང་ཞིམ་ཏོང་ཏོ་སྦེ་ཨ་ནི་རང་སྐྱིད་པའི་གི་ཕ་ཡུལ་ལུ་ཏེ་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ཏེ་སྡོད་སའི་གི་ཁྱིམ་འབད་ས་ཅིག་རུང་ར་དེ་ལས་ཏེ་དགའ་ཏོག་ཏོ་སྦེ་ཏེ་ཨ་ནི་སྦེ་དེ་ལས་ཏེ་སྐྱིད་ཏོང་ཏོ་སྦེ་སྐྱིད་སྐྱོང་སྡོད་ཅི་ཟེར་མས། ཨ་ནི་འདི་ཚུ་ཧེ་མ་གི་ལོ་རྒྱུས་ཨིན་པས་ཟེར་མས། ང་ཕ་མ་དགའ་ཏོག་ཏོ་སྦེ་ཡོད་པའི་སྐབས་ཀྱི་ལོ་རྒྱུས་ཨིན་ཟེར་ཨིན་པས་ལགས། ད་ད་རིས་ནངས་པ་སྤྱང་འཁྱམས་ཏེ་གི་སྦེ་ ད་ལྟོ་གསན་ཚར་མི་གླིང་གེ་སར་རྒྱལ་པོའི་གི་གཏམ་རྒྱུད་ནང་ལུ་སྒོམ་ཆེན་ཉམ་ཆུང་འདི་ཕོ་རྒས་འཇའ་རིསམོ་ཅིག་ལུ་སྤྲུལ་ཏེ་སྦེ་གླུ་བཏང་ཞིནམ་ལས་ཏེ་ཁོ་གིས་གེ་སར་རྒྱལཔོ་ཨིན་པའི་གི་ཁུངས་དང་འགྲོ་བ་སེམས་ཅན་གྱི་དོན་ལུ་གོང་མ་ལྷ་ཡི་ལུང་བསྟན་ལས་བརྟེན་ཏེ་སྦེ་འཇིག་རྟེན་ནང་ལུ་བདུད་དང་འདྲེ་སྲིན་གདུག་པ་ཅན་སོགས་དམ་ལ་བཏགས་ནི་གི་དོན་ལས་བྱིན་ཅན་ཅིག་འབདཝ་ལས་མེ་བཟའ་འབུམ་སྐྱིད་ལུ་ཏེ་རྒྱབ་སྐྱོར་འབད་དགོ་པའི་གི་ལོ་རྒྱུས་དང་དེ་ལས་མེ་བཟའ་འབུམ་སྐྱིད་ཀྱིས་འབད་རུང་མོ་ར་ཧེ་མ་ལས་བྱ་ཐབས་མེད་པར་བདུད་ཀྱི་བང་བཙོང་སྟེ་སྦེ་དེ་ནང་ལྷོད་པའི་གི་མི་ཅིག་འབདཝ་ལས་གླིང་གེ་སར་ལུ་ཏེ་དད་པ་དང་